ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་སྟེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འཕྲལ་ཁམས་ཅིག་ཁར་མི་མང་སྐྱེལ་འདྲེན་བཱསི་དང་གླ་འཁོར་གྱི་གླ་ཆ་ཚུ་ཡར་སེང་འབད་ནུག། ཏེ་གླ་ཆ་ཚུ་རྒྱ་ཆེཝ་སྦེ་ཡར་སེང་འབད་དེ་མེད་རུང་ན་ཧིང་སྤྱི་ཟླ་8པ་ལས་འགོ་བཙུགས་ཏེ་གླ་ཆ་ཡར་སེང་འབད་མི་འདི་ད་རེས་འགོ་དང་པ་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་ཏེ་གླ་ཆ་ཚུ་ཟླཝ་6་གི་རྒྱབ་ལས་ཚར་རེ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཨིན་རུང་མི་མང་ཤོས་ཅིག་གིས་ར་དབང་འཛིན་གྱིས་གླ་ཆ་བསྐྱར་ཞིབ་འབད་མི་དེ་གི་སྐོར་ལས་མ་ཤེས་དོ་ཡོད་པའི་ནང་ལས་ཏེ་གླ་འཁོར་གྱི་འཐུས་ཚུ་མ་ཤེས་པར་ལུསཔ་མས་ཟེར་བཤད་ཅི། ཁྲོམ་སྡེ་ནང་འཁོད་ལུ་མི་ལྔ་ལས་དྲུག་འབག་མི་གླ་འཁོར་ཚུ་གི་གླ་འདི་ཀི་ལོ་མི་ཊར་རེ་ལུ་དངུལ་ཀྲམ་26མ་ལངམ་ཅིག་གི་རྩིས་ཡར་སེང་འབད་ནུག། ག་དེམ་ཅིག་སྦེ་གླ་ཆ་འདི་བགོ་བཤའ་རྐྱབ་དགོ་པ་ཅིན་འགྲུལ་པ་ཚུ་གི་བར་ན་རྐྱབ་དགོ་ནི་ཨིན་པས། རྫོང་ཁག་ཚུ་གི་བར་ན་མི་ལྔ་ལས་དྲུག་འབག་མི་གླ་འཁོར་ཚུ་གི་གླ་འདི་ཀི་ལོ་མི་ཊར་རེ་ལུ་དངུལ་ཀྲམ་23ལྷགཔ་ཅིག་ལུ་ཡར་སེང་འབད་ནུག། གླ་འཁོར་གྱི་གླ་ཆ་ཚུ་གི་གྲས་ལས་སྡོད་ཁྲི་མངམ་སྦེ་ཡོད་མི་གླ་འཁོར་ཚུ་གི་གླ་ཆ་འདི་དུམ་གྲ་ཅིག་མཐོ་སུ་ཡོདཔ་ཨིན་པས། འདི་དང་གཅིག་ཁར་གཞུང་འབྲེལ་གྱི་གླ་འཁོར་གྱི་གླ་ཆ་འདི་གསལ་བསྒྲགས་འབད་དེ་ཡོད་རུང་འབྲུག་རྒྱང་བསྒྲགས་ཀྱིས་མི་སྡེ་བརྡ་བརྒྱུད་ནང་ལས་སྦེ་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་མི་མང་ཤོས་ཅིག་གིས་ར་གླ་ཆ་ཡར་སེང་འབད་ཡོད་པའི་སྐོར་ལས་ཧ་ར་མ་གོ་ཟེར་ཨིན་པས། ད་རུང་མི་ཚུ་གིས་སླབ་མི་ནང་གླ་བགོ་བཤའ་འདི་ཧ་ལམ་གཞུང་འབྲེལ་གྱི་གླ་ཆ་དང་འདྲ་སུ་ཅིག་སྦེ་ཡོད་རུང་གླ་གི་ཁྱད་པར་འདི་གླ་འཁོར་ནང་འགྲུལ་པ་གཅིག་སྦེ་འགྱོ་དགོཔ་ཐོན་པའི་སྐབས་ཐོནམ་མས་ཟེར་བཤད་ཅི། ང་མང་ཤོས་ར་ལྕང་མང་ར་སྡོད་འོང་པ་ལགས། ཏེ་ལྕང་མང་ར་སྡོདཔ་ད་ནཱ་ལས་མང་ཤོས་ར་ལོ་ཀལ་ནང་འགྱོ་འོང་ལགས། ཏེ་ལོ་ཀལ་ནང་འགྱོཝ་ད་ལ་ལུ་གིས་200ལེན་མས། དེ་ལས་ལ་ལུ་གིས་འདི་150ལེན་མས་ལགས། ཏེ་ད་ལྟོ་ཚུན་ཚོད་འདི་རེཊ་ཨ་ནི་བཟུམ་ཡོད་ཟེར་ཤེས་མ་ཤེས་ལགས། གདན་འདི་མར་སྡེ་པ་ལགས་ང་ཡོན་ཏན་ཕུག་ལགས། ཏེ་མར་ལས་ནཱ་ཊའུན་ཚུན་ཚོད་འབདཝ་ད་ལ་ལུ་གིས་འདི་80ལེན་མས་ལགས། ཏེ་ལ་ལུ་གིས་འདི་100ལེན་མས་པ་ལགས། ཏེ་ང་གིས་ཁོང་ཚུ་ནང་འདྲི་ནི་མས་ལགས། ཀོ་ཤཱན་ཨ་ནེམ་ཅིག་པུཊ་ཨཔ་འབད་ནི་མས་ལགས། 80ཨིན་མས་100ཨིན་མས་ཟེར། གླ་ཆ་ཡར་སེང་གི་སྐོར་ལས་གསལ་བསྒྲགས་འབད་བའི་ཤུལ་མི་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལུ་དཔེ་ཆ་མ་བལྟ་མི་ཚུ་གི་དོན་ལུ་གླ་ཆ་གསརཔ་གི་སྐོར་ལས་བརྡ་སྤྲོད་འབད་དགོ་པའི་བསམ་འཆར་ཚུ་བཀོད་ནུག། དེ་ལུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གླ་ཆ་བསྐྱར་ཞིབ་ཀྱི་སྐོར་ལས་བཱསི་བཏང་མི་དང་གླ་འཁོར་ཚོགས་པ་ལུ་གོ་བརྡ་སྤྲོད་དོ་ཡོདཔ་ལས་སྡོད་ཡུལཔ་ཚུ་གིས་གླ་ཚུ་གི་སྐོར་ལས་ལེགས་ཤོམ་སྦེ་ར་ཤེས་ཟེར་ཨིན་པས། ད་རུང་དབང་འཛིན་གྱིས་གཞུང་ལམ་བདའ་སྟེ་ཧ་མཐོངམ་ཞིབ་དཔྱད་ཚུ་འབད་དོ་ཡོད་རུང་ཡིག་ཚང་ནང་ལཱ་འབད་མི་ཚད་ཅིག་ལས་བརྒལ་མེདཔ་ལས་སྒྲིག་གཞི་ལམ་ལུགས་ཚུ་ལྟ་རྟོག་འབད་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་པས། འདི་དང་གཅིག་ཁར་འབྲུག་གླ་འཁོར་ཚོགས་པ་གིས་སླབ་མི་ནང་དབང་འཛིན་གྱིས་གླ་ཆ་བསྐྱར་ཞིབ་མ་འབད་བའི་ཧེ་མ་ཁོང་དང་གཅིག་ཁར་བསྟུན་གྲོས་རྐྱབ་ཚུགས་པ་ཅིན་ཁོང་གི་ཁ་ཐུག་ལས་གླ་ཆའི་ཚད་གཞི་གི་ཐད་ཁར་བསམ་འཆར་བཀོད་ཚུགས་ནི་མས་ཟེར་བཤད་ཅི། ཁོང་གི་ལམ་ལུགས་འདི་ནང་འབད་བ་ཅིན་ད་ང་བཅས་ད་དཔེར་ན་འབད་བ་ཅིན་ང་བཅས་ཀྱིས་མར་བར་པའི་ས་ལས་མི་གཅིག་བཙུགས་འབད་བ་ཅིན་ཏེ་ནཱ་ཐིམ་ཕུག་བསྐྱལ་ད་པ་ཅིན་ད་ཨ་ནཱ་ལུ་ཀི་ལོ་མི་ཊར་གྱི་ཧིང་སབ་སྦེ་ལས་ཏེ་པར་ཀི་ལོ་མི་ཊར་ལུ་25ཨིན་ཟེར་བ་ཅིན་25 into 9 འདི་ཏེ་ཁོང་གཅིག་གིས་སྤྲོད་དགོ་པས་པ་ལགས། ད་ད་ལྟོ་བཟུམ་ཅིག་ད་ལྟོ་གི་ཐད་ནང་འབད་བ་ཅིན་ང་བཅས་ཀྱིས་བར་པའི་ས་ལས་མི་གཅིག་འབག་སྟེ་སྦེ་ང་བཅས་ཀྱིས་ནཱ་ཐིམ་ཕུག་བསྐྱལཝ་ད་ལུ་ང་བཅས་ཀྱིས་ཁོ་ལས་ཏི་རུ་50ཙམ་ཅིག་ལེན་ཏེ་ཡོད་པས་ལགས། ཨ་ནི་འབདཝ་ད་ལུ་ད་25 into 9 མི་གཅིག་ལུ་བསྐྱལཝ་ད་ལུ་ཁོང་གིས་ཏེ་སྤྲོད་ནི་གི་དམ་ཅིག་ལུ་འོས་འབབ་ག་དེ་སྦེ་ག། དབང་འཛིན་དང་འཁྲིལ་བ་ཅིན་གླ་ཆ་བསྐྱར་ཞིབ་འབད་བའི་སྐབས་སྡོད་ཡུལཔ་གི་དངུལ་ཕོགས་དང་འགྲོ་སོང་ས་སྣུམ་དང་གཞན་མི་ཟད་འགྲོ་ཚུ་བལྟ་སྟེ་བཟོ་དོ་ཟེར་ཨིན་པས། ག་དེམ་ཅིག་སྦེ་གླ་འཁོར་བཏང་མི་ཚུ་གིས་གླ་ཆ་གསལ་བསྒྲགས་འབད་མི་ལས་ལྷག་སྟེ་ལེན་པ་ཅིན་སྡོད་ཡུལཔ་འདི་ལུ་ཉེས་བྱ་དངུལ་ཀྲམ་1000བཀལ་ནི་དང་འགྲུལ་པ་ལས་གླ་ཐེབས་ལེན་མི་ཚུ་ལོག་སྤྲོད་དགོ་ཟེར་བཤད་ཅི། དེ་གིས་སྦེ་དབང་འཛིན་གྱི་ཁ་ཐུག་ལས་གླ་ཆ་དང་འབྲེལ་བའི་ལམ་ལུགས་ལུ་མ་གནས་མི་ཐོན་པ་ཅིན་འགྲུལ་པ་ཚུ་གི་ཉེ་འདབས་ལུ་ཡོད་མི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་དང་ཡང་ཅིན་ཁྲིམས་སྲུང་སྣུམ་འཁོར་བརྡ་དོན་ཡིག་ཚང་ནང་སྙན་ཞུ་འབད་དགོ་པའི་ཞུ་བ་འབདཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། སློབ་གྲྭ་འགོ་བཙུགས་ཞིནམ་ལས་ཚུར་སློབ་ཕྲུག་ཚུ་ཆོས་དང་འབྲེལ་བའི་ལས་རིམ་ཚུ་ནང་བཅའ་མར་གཏོགས་ནི་གི་གོ་སྐབས་དེ་ཅིག་ར་མི་ཐོབ་དོ་ཡོདཔ་ཨིན། ཏེ་དེ་གིས་སྦེ་པདྨ་དགའ་ཚལ་རབ་སྡེའི་བླམ་གནས་བརྟན་གྱིས་སློབ་ཕྲུག་ཚུ་ལུ་དབང་གནང་ནི་དང་ནང་པའི་ཆོས་ཀྱི་སྐོར་ལས་གོ་བརྡ་སྤྲོད་ནི་གི་དོན་ལུ་ཟླཝ་གཅིག་གི་རིང་རྫོང་ཁག་ནང་འཁོད་ཀྱི་སློབ་གྲྭ་ཚུ་ནང་ཆོས་བཤད་གནང་པར་བྱོན་ནུག། ཏེ་ཆོས་བཤད་ཀྱི་ལས་རིམ་སྐབས་བཛྲ་གུ་རུ་དང་མ་ཎི་དེ་ལས་འཇམ་དཔལ་དབྱངས་ཀྱི་ལུང་ཚུ་གནང་དོ་ཡོདཔ་མ་ཚད་ནང་པའི་ཆོས་དང་འབྲེལ་བའི་བཀའ་བསྒོ་དང་ཏེ་ཆོས་བཤད་ཚུ་ཡང་གནང་ཡོདཔ་ཨིན་མས། ཏེ་སློབ་གྲྭའི་བདག་སྐྱོང་ཚུ་གིས་འབད་རུང་ཡང་ཏེ་སློབ་གྲྭ་ཚུ་ནང་ཆོས་ཕྱོགས་ཀྱི་ལས་རིམ་གནང་མི་དེ་གིས་སློབ་ཕྲུག་ཚུ་ལུ་ཕན་ཐོགས་དོ་ཡོདཔ་ལས་ཆོས་བཤད་འདི་ལོ་ལྟར་གྱི་ལས་རིམ་ཅིག་སྦེ་བཟོ་དགོ་པའི་ཞུ་བ་འབདཝ་ཨིན་མས། ཟླཝ་གཅིག་གི་ཆོས་བཤད་ཀྱི་ལས་རིམ་གྱི་སྐབས་རབ་སྡེ་གི་བླམ་གནས་བརྟན་གྱིས་སློབ་གྲྭ་20ལྷགཔ་ཅིག་ནང་ཆོས་བཤད་ཚུ་གནང་ཡོདཔ་ཨིན་པས། བླམ་གནས་བརྟན་གྱི་ཆོས་བཤད་ཀྱི་ལས་རིམ་འདི་ནང་ལུང་དང་བཀའ་བསྒོ་དེ་ལས་ཆོས་བཤད་ཚུ་གནང་དོ་ཟེར་བཤད་ཅི། སློབ་གྲྭ་ནང་སྡོདཔ་ད་ཁོང་ར་ཨ་ལུ་ཆ་ཁྱབ་ཁག་ཆེ་ཤོས་འདི་ར་ཏེ་ད་དཔེ་ཆ་ལྟ་བའི་སྐབས་ཏེ་རྗེ་བཙུན་འཇམ་པའི་དབྱངས་ལུ་གསོལཝ་བཏབ་དགོ་པས། ཨ་ནི་འབད་ནི་འདི་གིས་བློ་ཤེས་རབ་ཀྱི་རིག་པ་འདི་ཡར་འཕེལ་དགོ་པས། ཨ་ནི་གི་དོན་ལུ་ཏེ་ད་འཇམ་པའི་དབྱངས་ཀྱི་ཏེ་དབང་ཅིག་དང་འཇམ་པའི་དབྱངས་ཀྱི་ལུང་ཅིག་ཨ་ནི་ཏེ་ཨ་ལུ་ཆ་ཁྱབ་ལུ་ཁེ་ཕན་སྦོམ་འདུག་ཟེར། བླམ་གནས་བརྟན་གྱིས་སློབ་གྲྭ་ཚུ་ནང་ཆོས་བཤད་གནང་མི་དེ་ལུ་སློབ་ཕྲུག་དང་སློབ་གྲྭའི་བདག་སྐྱོང་ལས་ངོས་ལེན་དང་དགའ་ཚོར་སྦོམ་ཡོད་ཟེར་ཨིན་པས། མ་པ་ང་བཅས་སློབ་གྲྭ་ནང་ལུ་དཔེ་ཆ་སྟོན་ནི་ཙམ་ཅིག་མེན་པར་ཏེ་སློབ་ཕྲུག་འདི་ཚུ་གི་སེམས་ཁམས་དང་ཏེ་ཞི་བདེ་ཡང་གནམ་མེད་ས་མེད་ཁག་ཆེ་བས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ལས་རིམ་མང་ཙམ་ཅིག་ཏེ་ད་ལྟོ་རྫོང་ཁག་དང་ང་བཅས་པདྨ་དགའ་ཚལ་གྱི་རབ་སྡེ་གི་ཏེ་བླ་མ་གིས་དབུ་གཙོས་ཏེ་ལས་རིམ་འདི་གནམ་མེད་ས་མེད་ལེགས་ཤོམ་ཅིག་བརྩམས་སྦེ་འབདཝ་ད་ལུ་ཏེ་ང་བཅས་ལུ་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི། སློབ་ཕྲུག་ཚུ་སྨོ་ལགས་ཧེ་མ་ཡར་ལས་ར་དད་པ་དེ་ལས་ཆེ་འདུག། དད་པ་ཡོད་དེ་འབད་རུང་ར་ལུང་འདི་ཚུ་མེད་ནི་འདི་གིས་དགེ་བ་འབད་དེ་འབད་རུང་ར་དགེ་བ་འདི་སྟོང་ལུ་ཅིག་དོ་བཟུམ་ཅིག་ཡར་སོ་ཡི་པ་ལགས། ད་བཛྲ་གུ་རུ་གི་ལུང་འདི་གནང་ཞིནམ་ལས་འབད་བ་ཅིན་འདི་དགེ་བ་འབད་དེ་འབད་རུང་འདི་སྟོང་ལུ་མ་འགྱོཝ་ཅིག་སྦེ་འབདཝ་མ་ཚད་ང་བཅས་སློབ་ཕྲུག་ཚུ་གི་རྒྱུད་ལུ་ཡང་ཧེ་མ་ལས་ར་དད་པ་ཡོད་ས་ཅིག་ལུ་དད་པ་འདི་ཡང་ཧེང་སྐལ་ར་ཡར་འཕེལ་འགྱོ་ནི་ཟེར་ཞུ་ནི། ང་བཅས་ར་ད་ལྟོ་ལས་ར་ཏེ་རྗེ་བཙུན་འཇམ་དཔལ་དབྱངས་ལུ་གསོལཝ་བཏབ་བཛྲ་གུ་རུ་བགྱང་འབདཝ་ད་འདི་ཏེ་རིག་པ་འདི་ཧེང་སྐལ་ར་ཡར་རྒྱས་འགྱོ་འོང་ཟེར་ཏེ་བླམ་གིས་དེ་སྦེ་གསུངས་ཏེ་ལགས། ཨ་ནི་འབད་ནི་འདི་གིས་ཏེ་འདི་བཟུམ་ང་བཅས་བཀའ་བསྒོ་ཐོབ་ལུང་ཐོབ་འབདཝ་ད་ཏེ་ང་བཅས་ར་ཡུན་རིང་སློབ་གྲྭ་གི་སློབ་ཕྲུག་ག་ར་ལུ་ཏེ་བསམ་པ་རྫོགས་ཅི་ཟེར་ཞུ་ནི་སྦེ། འདི་དང་གཅིག་ཁར་སློབ་དཔོན་དང་སློབ་ཕྲུག་ཚུ་གིས་སླབ་མི་ནང་སློབ་གྲྭ་ནང་ལས་རིམ་འདི་གིས་སྦེ་ཁོང་གི་རྒྱུད་ལུ་ཞི་བདེ་དང་དགའ་སྐྱིད་འབྱུང་དོ་ཡོདཔ་མ་ཚད་ལོ་གཅིག་གི་རྐྱེན་དང་བར་ཆད་སེལ་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ང་བཅས་ར་དྲོ་པ་ཕྱི་རུ་མེད་ཁ་ཐུན་དགེ་སྦྱོར་ནང་ང་བཅས་ཀྱིས་བཏང་དང་བཏང་བཞིན་དུ་ར་ཡོད་ལགས། ཏེ་ང་བཅས་ད་ཁ་ཐུན་དགེ་སྦྱོར་བཏང་མི་འདི་ཏེ་ཆུད་ཟོས་མ་འགྱོ་བར་ཏེ་དོན་དང་ལྡན་པའི་འགྱོ་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཨ་ལུ་ཚུ་དོན་དག་ལེགས་ཤོམ་སྦེ་ཤེསཔ་ལས་བརྟེན་ཏེ་ཏེ་གནམ་མེད་ས་མེད་ཁུངས་དང་དགོས་པ་དང་སྦྲགས་ཏེ་འབད་བའི་སྒོ་ལས་ཏེ་ཕན་པ་ར་བསམ་གྱིས་མ་ཁྱབ་པའི་འོང་ནི་མས་ཟེར་ཞུ་ནི་ཨིན་ལགས། ང་བཅས་ར་ཡོན་ཏན་མ་ལྷབ་མི་ཧེ་མ་ལུང་ཚུ་ཐོབ་ཐོབ་ཅིག་འབད་བ་ཅིན་ང་བཅས་ར་མི་ཚེ་འདི་ནང་ལུ་ཡོན་ཏན་ལྷབ་ནི་དང་ལེགས་པའི་གི་དོན་དག་ལུ་ཧ་གོ་ནི་ཡང་མ་འདྲཝ་ཅིག་སྦེ་ར་ཚོར་མས་ཟེར་ཞུ་ནི་ཨིན། དེ་གིས་སྦེ་ང་བཅས་ར་གཟུགས་ཁ་ལུ་ཡོད་པའི་གི་ཉོན་མོངས་པ་ལྔ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཚུ་ཡང་ག་ར་ཞི་ཚུགས་པའི་གི་ནུས་པ་ཚུ་བྱུང་ཚུགས་དོ་བཟུམ་མཐོང་མས་ལགས། ཆོས་ཆོས་ཟེར་མི་འདི་ར་དང་པ་ར་སེམས་བཅོས་ཁ་རྐྱབ་ནི་འདི་མས་པ་ལགས། དེ་ད་རེས་ཀྱི་ལས་རིམ་འདི་གིས་ཕན་སྦོམ་སྦེ་ར་ཐོགས་ཅི། ཏེ་ལས་རིམ་འདི་འདི་བཟུམ་ལོག་ཅི་ལོག་ཅི་ང་བཅས་སློབ་གྲྭ་ནང་ལུ་འགོ་འདྲེན་འཐབ་སྦེ་འབད་བ་ཅིན་འདི་ཧེང་སྐལ་ར་སྤྲོ་བ་སྦོམ་སྦེ་ར་ཐོན་ནི་མས། དེ་དང་གཅིག་ལུ་དད་པ་དང་མི་དགེ་བ་ཡང་སྔོན་ལས་ལྷག་པའི་གི་འོང་ནི་མས། རབ་སྡེ་བླམ་གནས་བརྟན་གྱིས་སང་ཕོད་ལས་ཆོས་བཤད་ཀྱི་ལས་རིམ་ཚུ་སློབ་གྲྭ་འགོ་བཙུགས་ཚརཝ་ཅིག་ར་འགོ་བཙུགས་ནི་གི་རེ་བ་ཡོདཔ་ཨིན་པས། པདྨ་དགའ་ཚལ་རབ་སྡེ་དང་རྫོང་ཁ་བདག་སྐྱོང་གིས་འགོ་འདྲེན་འཐབ་མི་ཟླཝ་གཅིག་གི་ལས་རིམ་འདི་གཟའ་སྤེནམ་གི་ཚེ་ནང་སྐོར་སློབ་གྲྭ་ལྟེ་བ་ནང་ལུ་སྦེ་མཇུག་བསྡུ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལ་ཡི། ད་རྒྱལ་སྤྱིའི་གནས་ཚུལ་ནང་ལུ་ཏེ་དུས་ཅི་ཨེ་ཤི་ཡ་ལུ་རླུང་འཚུབ་ཤུགས་ཆེ་ཤོས་ཅིག་ཨིན་མི་ཡ་གི་འདི་གིས་གཟའ་ཟླཝ་གི་ཚེ་བྱང་ཕྱོགས་ཝེཊ་ནམ་དང་རྒྱ་ནག་གི་ཧའེ་ནན་མངའ་སྡེ་དེ་ལས་ཕི་ལི་པིནསི་ལུ་མི་ལེ་ཤ་ཅིག་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་ནུག། ཏེ་སྙན་ཞུ་དང་འཁྲིལ་བ་ཅིན་ད་རེས་ཝེཊ་ནམ་གྱི་གནམ་གཤིས་ལས་ཁུངས་ཀྱིས་རླུང་འཚུབ་ཀྱི་ཤུགས་ཚད་འདི་མར་ཕབ་སོང་སྟེ་ཡོད་རུང་ཆུ་རུད་དང་ས་རུད་ཀྱི་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ནུག་ཟེར་ཨིན་མས། རྒྱལ་སྤྱིའི་གནས་ཚུལ་ལས་ཁང་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཁ་ཙ་རླུང་འཚུབ་ཡ་གི་འདི་གིས་ཝེཊ་ནམ་གྱི་རྒྱལ་ས་ལྟེ་བ་ཧ་ནོའི་ལུ་གློག་མེ་དང་བརྒྱུད་འཕྲིན་གྱི་རྒྱུན་ལམ་ཚུ་མེདཔ་བཏང་ཡོདཔ་མ་ཚད་རླུང་འཚུབ་འདི་ལས་བརྟེན་ཆུ་རུད་སྦོམ་སྦེ་ཐོན་མི་དང་ཤིང་སྟོང་ཕྲག་ལས་བཅད་དེ་འགྱེལ་ཡོད་པའི་ཁར་ཁྱིམ་ཚུ་གུ་ལུ་གནོད་སྐྱོན་རྐྱབ་ཡོདཔ་ཨིན་མས། དེ་དང་གཅིག་ཁར་ཝེཊ་ནམ་གཞུང་གིས་རླུང་འཚུབ་འདི་གིས་སྦེ་མི་ས་ཡ་8ལྷགཔ་ཅིག་ཡོད་མི་ཧ་ནོའི་ཁྲོམ་ཚུ་ནང་མི་གསུམ་དེ་ཅིག་ལུ་ཤི་རྐྱེན་བྱུང་ནུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཧ་ནོའི་ལས་ལྷོ་ཁ་ཐུག་གི་མངའ་སྡེ་ཅིག་ནང་ ས་རུད་ཆད་མི་ལུ་བརྟེན་མི་བཞི་ལུ་ཤི་རྐྱེན་བྱུང་མི་རྩིཝ་ད་ད་ལྟོ་ཚུན་ཚོད་ཝེཊ་ནམ་ལུ་མི་14ལུ་ཤི་རྐྱེན་བྱུང་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ད་རེས་རླུང་འཚུབ་མར་ཕབ་འགྱོ་མི་དང་བརྟེན་སྲོག་སྐྱབས་ཀྱི་ལཱ་ཚུ་འབད་ནི་འགོ་བཙུགས་ནུག། དེ་ལས་རླུང་འཚུབ་དེ་གིས་རྒྱ་ནག་གི་ལྷོ་ཕྱོགས་མཚོ་གླིང་ཧའེ་ནན་ལུ་མི་བཞི་ལུ་ཤི་རྐྱེན་བྱུང་ཡོདཔ་སྦེ་ས་གནས་ཀྱི་དབང་འཛིན་ཚུ་གིས་སྙན་ཞུ་འབད་ཡོདཔ་ཨིན་མས། ཏེ་རླུང་འཚུབ་དེ་ཧེ་མའི་བདུན་ཕྲག་ནང་ཕི་ལི་པིནསི་གི་རྒྱལ་ཁབ་ནང་འགོ་དང་པ་ཕོག་ནི་འགོ་བཙུགས་ཏེ་ཡོདཔ་ད་རྒྱལ་ཁབ་དེ་གི་ཞི་བའི་སྲུང་སྐྱོབ་ཡིག་ཚང་གིས་ཁ་ཙ་མི་16ལུ་ཤི་རྐྱེན་བྱུང་མི་དེ་ད་རེས་འབདཝ་ད་གྱངས་ཁ་དེ་20ལུ་ཡར་སེང་སོང་ཡི་ཟེར་བཤད་ཅི། དེ་བཟུམ་སྦེ་རོའི་ཊརསི་གིས་སྙན་ཞུ་འབད་མི་ནང་ད་ལྟོ་མི་22འཚོལ་མ་ཐོབ་པར་ཡོདཔ་སྦེ་ཨིན་མས། ཏེ་ཝེཊ་ནམ་གཞུང་དང་འཁྲིལ་བ་ཅིན་རླུང་འཚུབ་དེ་ཁ་ཙ་ཕྱི་རུ་ས་ཁར་ལྷོད་པའི་ཤུལ་མཚོའི་མཐའ་མར་ཡོད་མི་མངའ་སྡེ་ཚུ་ནང་རྒྱ་མཚོའི་རྦ་རླབས་དེ་མཐོ་ཚད་མི་ཊར་4དེ་ཅིག་གི་ཡར་སེང་འགྱོ་ཡོདཔ་ལས་དེ་གིས་གློག་མེ་དང་བརྒྱུད་འཕྲིན་གྱི་རྒྱུན་ལམ་མེདཔ་བཏང་མི་ཚུ་བརྟག་དཔྱད་འབད་ནི་ལུ་ལཱ་ཁག་བཏང་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་ཝེཊ་ནམ་གྱི་གནམ་གཤིས་ལས་ཁུངས་ཀྱིས་བྱང་ཕྱོགས་ཀྱི་ས་གནས་མང་ཤོས་ཅིག་གི་གཙང་ཆུ་དང་རོང་ཆུ་གི་ཉེ་འདབས་ལས་ཕར་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་ནུག། ཨིན་རུང་བྱང་ཕྱོགས་ཝེཊ་ནམ་གྱི་ནོའི་བཱའི་རྒྱལ་སྤྱིའི་གནམ་གྲུ་ཐང་དེ་གཟའ་ཉིམ་གི་དྲོ་པ་སྒོ་བསྡམས་པའི་ཤུལ་ད་རེས་ལོག་སྟེ་ར་སྒོ་ཕྱེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ནུབ་ཀྱི་ས་གནས་ཁག་ཚུ་ནང་ལུ་ཆརཔ་རིམ་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོ་མིང་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་གསོལ་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་ཟེར་མི་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེ་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། རྒྱལ་གཞུང་གཉིས་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲིག་ཆས་ཀྱི་རིགས་བཀྲམ་སྤེལ་དང་ནེཊ་ཝརཀ་དང་སར་ཝར་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་བཤལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་20233111དང་ཐད་ཀར་ཨང་101དེ་ལས་གློག་འཕྲིན་ཁ་བྱང་ཨུ་རྒྱན་L@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའུ། ད་རིས་འདི་ཨོམ་ཉལ་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་གདོང་ལུ་མ་ཤོང་པས་ས། ས་ཅིག་བལྟ་བར་འགྱོ་གེ་ནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཨེ། ང་ཡང་བལྟ་གེ་ཟེར། མི་བྱིན། ད་སླབ་ཤིག། ད་མི་བྱིན་ཡ། ཤིཊ། ཝའེ་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDT་གི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15་གི་ནུབ་མོ་ཆུ་ཚོད་12་ལས་སྤྱི་ཚེས་16་གི་ནུབ་མོ་ཆུ་ཚོད་12་ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀི་རེ་ཌིཊ་ཀཱཌ་སིས་ཊམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀི་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀི་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀི་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095་དང་གློག་འཕྲིན་ཁ་བྱང་creditcard@bob.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་ཐེ་ཚོ་རྒེད་འོག་དབྱིངས་རིན་ཆེན་སྒང་ལས་སྐྱེས་ལོ་25་ལང་མི་ངོ་སྤྲོད་ལག་ཁྱེར་ཨང་1191500535་ཅན་མ་ཆགས་མི་ངོམ་ཕུརཔ་རྡོ་རྗེ་འདི་སྤྱི་ཟླ་བརྒྱད་པའི་སྤྱི་ཚེས་25་ལས་ག་སོང་མེདཔ་བྱང་དཔ་ལས་མི་ངོམ་འདི་ག་གིས་ར་མཐོང་རུང་77430004་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་17་ལས་20་ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་17་དྲོ་པ་ཆུ་ཚོད་9་ལས་ཉིན་མ་ཆུ་ཚོད་1་ཚུན་ཨང་གྲངས་1་ལས་25་ཚུན་དང་ཉིན་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་26་ལས་50་ཚུན། སྤྱི་ཟླ་དགུ་པའི་གི་སྤྱི་ཚེས་18་དྲོ་པ་ཆུ་ཚོད་9་ལས་ཉིན་མ་ཆུ་ཚོད་1་ཚུན་ཨང་གྲངས་51་ལས་75་ཚུན་དང་ཉིན་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་76་ལས་100་ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19་དྲོ་པ་ཆུ་ཚོད་9་ལས་ཉིན་མ་ཆུ་ཚོད་1་ཚུན་ཨང་གྲངས་101་ལས་125་དང་ཉིན་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་126་ལས་150་ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་20་དྲོ་པ་ཆུ་ཚོད་9་ལས་ཨང་གྲངས་151་ལས་183་ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་6་གི་དྲོ་པ་ཆུ་ཚོད་9་ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་KV་33་འབད་མི་འདི་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བསམ་གྲུབ་ལྗོངས་མཁར་པདྨ་ཐང་ལུ་ཡོད་པའི་རྒྱལ་སྲུང་ལྟེ་བ་ནང་གཟིགས་སྐོར་གནང་ཡོདཔ་ཨིན་མས། དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་འཕྲལ་ཁམས་ཅིག་ཁར་སྣུམ་འཁོར་གྱི་གོང་ཡར་སེང་འགྱོ་མི་འདི་སྤྱི་ལོ་2022ཀྱི་ཁྲལ་བསྐྱར་ཞིབ་འདི་ལས་བརྟེན་ཏེ་མེན་ཟེར་ཨིན་མས། ཀྲོང་གསར་ནི་ཀ་ཆུ་གློག་མེ་ལས་འགུལ་གྱིས་ད་ལྟོ་ཚུན་ཚོད་འོང་འབབ་དངུལ་ཀྲམ་ས་ཡ་514དེ་ཅིག་གི་རྩིས་བཟོ་ཚུགས་ཏེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་3ལུ་བསམ་གྲུབ་ལྗོངས་མཁར་པདྨ་ཐང་ལུ་ཡོད་པའི་རྒྱལ་སྲུང་ལྟེ་བ་ནང་གཟིགས་སྐོར་གནང་ཡོདཔ་ད་དེ་ཡང་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འགོ་མ་བཙུགས་པའི་ཧེ་མ་ས་ཁོངས་ཚུ་གཟིགས་ཞིབ་གནང་ནིའི་དོན་ལུ་ཨིན་མས། རྒྱལ་ཁབ་ནང་འཁོད་ལུ་རྒྱལ་སྲུང་གི་ལྟེ་བ་བཞི་ཡོད་པའི་གྲས་ལས་གཅིག་བསམ་གྲུབ་ལྗོངས་མཁར་རྫོང་ཁག་པདྨ་ཐང་ལུ་ཡོད་མི་འདི་ཨིན་མས། རྒྱལ་སྲུང་གི་ལྟེ་བ་གཞན་མི་ཚུ་ཡང་དབང་འདུས་ཕོ་བྲང་རྫོང་ཁག་ཁོ་ཐང་ཁ་དང་མོང་སྒར་རྫོང་ཁག་རྒྱལ་པོའི་ཤིང་། དེ་ལས་བསམ་རྩེ་རྫོང་ཁག་གི་རྒྱ་མཚོ་གླིང་ལུ་ཡོད་མི་ཚུ་ཨིན། རྒྱལ་སྲུང་གི་སྦྱོང་བརྡར་ཤོ་ཐེངས་དང་པའི་དོན་ལས་ཐོ་བཀོད་འབད་ཡོད་མི་ན་གཞོན་ཕོ་སྐྱེས་དང་ཨམ་སྲུ་རྒྱལ་སྲུང་གི་ལྟེ་བ་ཁག་ཚུ་ནང་འཛོམས་ཏེ་ཡོདཔ་ད་ད་རེས་གནས་སྐབས་ཀྱི་སྡོད་གནས་ཚུ་ནང་བཞག་ཡོདཔ་ཨིན་མས། འདི་དང་གཅིག་ཁར་ལྟེ་བ་ནང་ལུ་མཐུན་རྐྱེན་གཙོ་བོ་ཚུ་རྐྱབ་པའི་བསྒང་ཡོདཔ་ད་འདི་ཚུ་སང་ཕོད་གྲུབ་ཚུགས་ནི་ཨིན་མས། གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུངཔ་ཚུ་དང་པདྨ་ཐང་རྒྱལ་སྲུང་ལྟེ་བ་ནང་སྦྱོང་བརྡར་ལས་རིམ་གྱི་འགན་ཁུར་འབག་མི་ཚུ་ལུ་མཇལ་འཕྲད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་སྡེ་ཚན་འདི་ལུ་རྒྱལ་སྲུངཔ་ཚུ་གི་གཟུགས་ཁམས་དང་སེམས་ཁམས་འཕྲོད་བསྟེན་ཚུ་ག་ནི་བ་ཁག་ཆེ་ཟེར་གསུངས་གནང་ཡི། མི་དབང་མངའ་བདག་རིན་པོ་ཆེ་གིས་འབྲུག་གི་རྒྱལ་ཡོངས་ཞབས་ཏོག་རྒྱལ་སྲུང་འགོ་བཙུགས་གནང་ནི་ཨིན་པའི་སྐོར་ལས་སྤྱི་ལོ་2019གི་རྒྱལ་ཡོངས་དུས་ཆེན་སྒང་གསུངས་གནང་ཡོདཔ་ད་འདི་ཡང་འབྲུག་པའི་ན་གཞོན་ཚུ་སྒྲིང་སྒྲི་དང་མགུ་ཐོམ་བཟོ་ནི་དགོཔ་ཤེསཔ་དང་མནོ་ཤེསཔ་བཟོ་ནི་དེ་ལས་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གཞུང་གིས་སྤྱི་ཚོགས་བཞི་པའི་བཙག་འཐུའི་སྐབས་ཁས་བླངས་འབད་མི་དང་འཁྲིལ་ཏེ་རྫོང་ཁག་ག་ར་ནང་ན་གཞོན་ལྟེ་བ་ཚུ་གཞི་བཙུགས་འབད་ནི་གི་ཐད་ཁར་ཏན་ཏན་ཅིག་མེདཔ་ཨིན་མས། ཨིན་རུང་ད་རེས་གནས་ཚུལ་ཞལ་འཛོམས་ཚོགས་པའི་སྐབས་གཞུང་གིས་དུས་ཀྱི་འགྱུར་བ་འགྱོ་མི་དང་བསྟུན་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ལངམ་སྦེ་བཟོ་ནི་ལུ་གཙོ་རིམ་བཟུང་དོ་ཟེར་གསུངས་ཡི། དེ་ཡང་གཞུང་གིས་ཁོང་གི་གནས་ཡུན་མཇུག་བསྡུ་བའི་སྐབས་ན་གཞོན་ག་ར་ལུ་ལཱ་གཡོག་ཐོབ་ཚུགསཔ་སྦེ་བཟོ་ནི་ཁས་བླངས་འབད་དེ་ཡོདཔ་ཨིན། ཏེ་ཤུལ་མའི་ལོ་ལྔ་གི་ནང་འཁོད་ལུ་མཐོ་རིམ་ཤེས་ཚད་མཐར་འཁྱོལ་ཏེ་ལཱ་གཡོག་ནང་འཛུལ་མི་70000དེ་ཅིག་འོང་ནི་བཟུམ་ཅིག་ཡོདཔ་ཨིན་མས། གཞུང་གི་ཁས་བླངས་དང་འཁྲིལཝ་ད་ན་གཞོན་ལྟེ་བ་ཚུ་གིས་ན་གཞོན་ལཱ་གཡོག་ནང་འཛུལ་ནི་གི་མཐུན་རྐྱེན་དང་ཚོང་ལཱ་གོང་འཕེལ་དང་ཡར་དྲག་གཏང་ནི་དེ་ལས་མི་ཚེ་ལེགས་བཅོས་དང་གཞན་མི་རིག་རྩལ་སྦྱོང་བརྡར་གྱི་ཞབས་ཏོག་མ་འདྲཝ་ཚུ་བྱིན་ནི་སྦེ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཡིག་ཚང་གིས་སྤྱི་ལོ་2024སྤྱི་ཟླ་བཞི་པ་ལས་དྲུག་པ་ཚུན་གྱི་ལས་མི་བརྟག་ཞིབ་སྙན་ཞུ་དང་འཁྲིལཝ་ད་ན་གཞོན་ལཱ་གཡོག་མ་ཐོབ་པའི་ཚད་གཞི་འདི་བརྒྱ་ཆ་19.2ལུ་ལྷོད་དེ་ཡོདཔ་ཨིན་མས། ད་ང་བཅས་ཡུཐ་ཟེར་ད་ན་གཞོན་ད་རེས་ནངས་པའི་ན་གཞོན་འདི་ཚུ་ཨ་ནི་ཡུཐ་སེན་ཊར་འདི་ཨ་ནི་ཨོ་པཱན་འབདཝ་འདྲཝ་ཅིག་འབད་བ་ཅིན་ང་བཅས་ལུ་གོ་སྐབས་ལེ་ཤ་འོང་ནི་བཟུམ་ཅིག་འདུག་ཞུ་ནི་ལགས། ཏེ་དང་པ་ག་དེ་སྦེ་ཟེར་བ་ཅིན་ད་ང་བཅས་ཨན་ཨེམ་པོལོའིཌ་འབད་འབད་ནི་འདི་གིས་ད་རུང་ང་ར་གིས་ཨ་ནི་པ་རའི་ཝེཊ་ཀམ་པ་ནི་ཅིག་ཨ་ནི་ཨོ་པཱན་འབད་ནི་ཨིན་ལགས། ཏེ་འདི་བཟུམ་མའི་གི་ང་བཅས་ན་གཞོན་ཚུ་གི་དོན་ལུ་ཡུཐ་སེན་ཊར་ཟེར་བཙུགས་མི་འདི་གནམ་མེད་ས་མེད་གནམ་མེད་ས་མེད་ཕན་པ་འོང་ནི་མས་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ད་མི་མངམ་ར་ད་རེས་ནངས་པ་ང་བཅས་ར་རྒྱལ་ཁབ་ནང་ལས་འབད་ཕྱི་རྒྱལ་ཁབ་དེ་ལས་མར་ཁྱིམ་ཚང་རྒྱལ་ཁབ་ཚུ་ནང་ལས་འབད་ལཱ་འབད་འགྱོཝ་ཨིན་པ་ལགས། འདི་ཚུ་ག་ར་མནོ་བསམ་ལེགས་ཤོམ་སྦེ་བཏང་པ་ཅིན་མ་འོངས་པ་ལུ་ཁོང་ར་གིས་མ་རྩ་གཞི་བཙུགས་ཅིག་འབད་དེ་གིས་སྦེ་ཁོང་ར་ཚོང་ལཱ་བཙུགས་ནི་ཅིག་གི་ཐབས་ཤེས་ཅིག་སྒྲིག་སྟེ་ཨིན་པ་ལགས། ཏེ་ང་བཅས་ར་རྒྱལ་ཁབ་ནང་ལས་ར་འདི་བཟུམ་མའི་གི་གོ་སྐབས་བྱིན་ཚུགས་པ་ཅིན་ཁོང་མར་ཕྱི་ཁར་འགྱོ་མི་ཚུ་ཡང་བཀག་ཐབས་འབད་ཚུགས་པས་ཟེར་ཞུ་དོ་ལགས། ཏེ་ད་རེས་ན་གཞོན་ལྟེ་བ་13ཡོད་མི་ཚུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ལྟ་དོ་ཡོདཔ་ད་ལྟེ་བ་ཚུ་གིས་ད་ལྟོ་ཚུན་ཚོད་ན་གཞོན་ཚུ་ལུ་སྤྲོ་སྟོན་གྱི་ཞབས་ཏོག་ཚུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། ཨིན་རུང་ད་རེས་གནས་ཚུལ་ཞལ་འཛོམས་ཀྱི་སྐབས་བློན་ཆེན་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ན་གཞོན་ཚུ་ལུ་ལཱ་གཡོག་འཚོལ་ནི་ལུ་རྒྱབ་སྐྱོར་འབད་ནི་འདི་ཁག་ཆེ་ཤོས་ཅིག་ཨིནམ་ལས་གཞུང་གིས་འདི་ལུ་གཙོ་རིམ་བཟུང་དོ་ཟེར་བཤད་ཅི། ཤེས་རིག་ལྷན་ཁག་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་འདི་བདག་འཛིན་འབད་དོ་ཟེར་ཞུ་ནི། འདི་གི་ཞབས་ཏོག་འདི་ང་བཅས་ན་གཞོན་ཚུ་ལུ་བྱིན་དོ་ཟེར་ཞུ་ནི། ད་ད་རེས་དུས་དང་བསྟུནམ་ད་ལུ་ཏེ་ང་བཅས་ན་གཞོན་ཚུ་ལུ་ག་ཅི་ཁག་ཆེ་ག་ཟེར་བ་ཅིན་ཏེ་ང་བཅས་ར་གི་ལཱ་གཡོག་གི་གོ་སྐབས་ཁོང་ལུ་མ་ལ་ལངམ་སྦེ་བྱིན་ནི། ལཱ་གཡོག་གི་སྐོར་ལས་ཏེ་བསླབ་བྱ་བྱིན་ནི། རྒྱབ་སྐྱོར་འབད་ནི་ས་གོ་ལ་སོགས་པ་བྱིན་ནི་ཨིན་ཀིའུ་བེ་ཤཱན་གྱི་ཞབས་ཏོག་བྱིན་ནི་ཨ་ནི་ཚུ་ལུ་གཙོ་བོ་བཏོན་དོ་ཟེར་ཞུ་ནི། Employment Service Centre ཟེར་ད་ལྟོ་ཚུན་ཚོད་ཏེ་ད་ཁག་ལེ་ཤ་ཅིག་ར་སྒོ་ཕྱེ་སྟེ་ཡོད། ད་ནཱ་ལས་ཕར་འདི་ཚུ་ད་ཅི་དྲི་བ་ནང་བཀོད་དོ་བཟུམ་སྦེ་ཨིན། ཁས་བླངས་ཟེར་མེན་ལགས། གཙོ་རིམ་གནས་སྟངས་དང་འཁྲིལཝ་ད་ལུ་ཏེ་ད་གཙོ་རིམ་ལུ་ར་འགྱུར་ཟེར་ཏེ་འདི་ང་བཅས་ཀྱིས་ལག་ལེན་འཐབ་སྟེ་ར་ཡོད་ཟེར། ད་ལྟོ་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ང་བཅས་ཀྱི་ལུང་ཕྱོགས་བཟོ་གྲྭ་དང་ཚོང་འབྲེལ་ཏེ་ཡིག་ཚང་ལྔ་དེ་ཅིག་ཡོད། གནས་སྐབས་ཀྱི་ལཱ་གཡོག་འཚོལ་ནི་ནང་ལུ་ཡང་ང་བཅས་ཀྱིས་ལས་རིམ་འདྲ་མི་འདྲ་ལེ་ཤ་ཡོད་པ་ལགས། ད་ང་བཅས་ཀྱི་ཡེལཔ་ཟེར་ཨ་ནི་Youth Employment and Livelihood Program ཟེར་ན་གཞོན་ལཱ་གཡོག་དང་ཏེ་འཚོ་རྟེན་གྱི་གྲོགས་རམ་གྱི་ཏེ་ད་ལས་རིམ་ཅིག་འགོ་བཙུགས་ཏེ་ཡོད། དེ་དང་གཅིག་ཁར་ལྷན་ཁག་གི་འགོ་དཔོན་ཚུ་གིས་སླབ་མིའི་ནང་དཔལ་འབྱོར་ལྷན་ཐབས་འཆར་གཞི་གི་ཆ་ཤས་ལས་རིམ་ཅིག་སྦེ་གཞུང་གིས་ན་གཞོན་ལཱ་གཡོག་ནང་རྒྱབ་སྐྱོར་འབད་ནིའི་དོན་ལུ་ལཱ་གཡོག་ཞབས་ཏོག་ལྟེ་བ་ཚུ་ལུ་མ་དངུལ་ས་ཡ་40་དེ་ཅིག་བགོ་བཀྲམ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་ཁ་ཉིནམ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་གསོ་བའི་བློན་པོ་གིས་རྒྱལ་ཁབ་ནང་ལས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནིའི་རྒྱལ་ཡོངས་ལམ་སྟོན་འདི་བསྐྱར་ཞིབ་འབད་འོང་ཟེར་གསུངས་ཡི། ཨིན་རུང་ལམ་སྟོན་འདི་ནམ་བསྐྱར་ཞིབ་འབད་ནི་ན་ཏན་ཏན་མེདཔ་ཨིན་མས། བློན་པོ་གིས་གསུངས་མི་ནང་དེ་སྦེ་བསྐྱར་ཞིབ་འབད་དགོ་མི་དེ་ཡང་ནདཔ་ཕྱི་རྒྱལ་ལུ་བཏང་ནི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་དང་སྨན་བཅོས་ཚུ་དུས་ཚོད་ཁར་ཐོབ་ཚུགས་ནིའི་དོན་ལུ་ཨིན་ཟེར་གསུངས་ཡི། ཏེ་བློན་པོ་དང་འཁྲིལ་བ་ཅིན་ནདཔ་རེ་རེ་ལུ་ཕྱི་རྒྱལ་ལུ་སྨན་བཅོས་འབད་བར་བཏངམ་ད་གཞུང་གིས་ཟད་འགྲོ་ཉུང་ཤོས་དངུལ་ཀྲམ་འབུམ་བདུན་དེ་རེ་བཏང་དོ་ཟེར་ཨིན་མས། གསོ་བའི་བློན་པོ་གིས་གསུངས་མི་ནང་རྒྱལ་ཁབ་ནང་ལས་ནདཔ་ཕྱི་རྒྱལ་ལུ་སྨན་བཅོས་འབད་བར་བཏང་ནི་གི་དེ་ཡང་རྒྱལ་ཁབ་ནང་འཁོད་ལུ་སྨན་བཅོས་འབད་མ་ཚུགས་པར་དྲུང་འཚོ་ཚུ་གིས་གྲོས་འདེབས་བཀོད་མི་གུ་གཞི་བཞག་སྟེ་ཚོགས་ཆུང་ཅིག་གིས་ཐག་བཅད་དོ་ཟེར་ཨིན་མས། ཞལ་འཛོམས་ཀྱི་སྐབས་བློན་པོ་ལུ་ནདཔ་ཕྱི་རྒྱལ་ལུ་ཆིབས་རྟ་དང་ཡང་ཅིན་ནད་ཐེབས་ཤི་རནམ་ད་བཏང་མི་དེ་གི་དཀའ་ངལ་སེལ་ཐབས་ལུ་གཞུང་གི་ཧོངས་ལས་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ནདཔ་ཕྱི་རྒྱལ་ལུ་བཏང་ནིའི་ལམ་ལུགས་དེ་ཡར་དྲག་བཏང་ནི་གི་དོན་ལུ་ནད་གཞི་ངོས་འཛིན་གྱི་ལམ་ལུགས་སྒྲིང་སྒྲིང་ཅིག་བཙུགས་ནི་གི་ལཱ་འགོ་ཡོད་ཟེར་གསུངས་ཡི། མི་སེར་ལུ་ཨ་ནི་སྤུས་ཚད་ཅན་ཅིག་སྦེ་འབད་དགོ་པས་ཟེར་མནོ་སྦེ་འབད་ནི་དེ་གིས་ཏེ་ང་བཅས་ཀྱི་གཙོ་བོ་འདི་ར་ཏེ་ང་བཅས་ར་གི་ལྕོགས་གྲུབ་capacity of our healthcare professionals འདི་ཏེ་ཨ་ནི་སི་པེ་ཤ་ལའི་ཟེ་ཤཱན་ནང་འབད་ནི་གི་ཊེ་ནིང་གི་པོརོ་གརམ་ཏེ་དེ་ལས་ཕྱི་གི་རྒྱལ་ཁབ་དང་གཅིག་ཁར་པཱཊ་ནར་ཤིབ་རྒྱལ་སྤྱི་གི་ཨིན་ཊར་ནེ་ཤ་ནཱལ་མེ་ཌི་ཀཱལ་ཨིན་སི་ཊི་ཊིའུ་ཤཱན་དང་གཅིག་ཁར་པཱཊ་ནར་ཤིབ་འབད་དེ་སྦེ་ཏེ་ཨ་ནི་དེ་གུ་ལུ་ཏེ་དེ་ལས་introducing advanced diagnostic technologies དེ་ཚུ་ནང་ཨ་ནི་སྦེ། བློན་པོ་གིས་གསུངས་མི་ནང་ནདཔ་ཤི་རནམ་ད་ཕྱི་རྒྱལ་ལུ་བཏང་མི་དེ་ཡང་མི་ཚུ་ཤི་རནམ་ད་གི་ཞབས་ཏོག་ཚུ་གི་དོན་ལུ་བཏང་དོ་ཡོདཔ་ཨིན་མས། དེ་བཟུམ་མའི་ནདཔ་ཕྱི་རྒྱལ་ལུ་བཏང་དགོ་མི་དེ་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་ཧོངས་ལས་སྨན་བཅོས་འབད་མ་ཚུགས་མི་དང་ཡང་ཅིན་ནདཔ་དེ་བཅོ་ཐབས་མེད་པའི་དུང་ཁ་ལུ་ལྷོདཔ་ད་བཏངམ་ཨིན་མས། ཏེ་གསོ་བའི་བློན་པོ་དང་འཁྲིལ་བ་ཅིན་སྤྱི་ལོ་2022ལས་23གྱི་བར་ན་རྒྱ་གར་ཀོལ་ཀ་ཏ་ལུ་བཏང་མི་ནདཔ་ཚུ་གི་གྲས་ལས་བརྒྱ་ཆ་2མ་ལངམ་ཅིག་ནད་གཞི་ལུ་བརྟེན་གྱོངས་སོ་ནུག་ཟེར་ཨིན་མས། ཨིན་རུང་བློན་པོ་གིས་གསུངས་མི་ནང་ནདཔ་བརྒྱ་ཆ་85དྲག་སྟེ་སྦེ་ལོག་ཚུགས་ནུག་ཟེར་ཨིན་མས། བློན་པོ་གིས་ལྷན་ཁག་གི་ཧོངས་ལས་ནདཔ་ཕྱི་རྒྱལ་ལུ་བཏང་མི་ཚོགས་ཆུང་འདི་གཙོ་འཛིན་ཅིག་བསྐོ་ཞིནམ་ལས་སྒྲིང་སྒྲིང་བཟོ་སྟེ་ཡོད་ཟེར་ཨིནམ་མ་ཚད་ལམ་ལུགས་ཡར་དྲག་བཏང་ནི་གི་ལཱ་འགོ་ཚུ་ཡང་འགོ་བཙུགས་ཏེ་ཡོད་ཟེར་གསུངས་ཡི། ད་ང་བཅས་ཀྱི་ཕྱི་ཁར་ཡོད་པའི་ལགས་མ་ནདཔ་དང་བཟུམ་མའི་ཀལ་ཀ་ཏ་འབད་བ་ཅིན་མི་གསུམ་ཡོད། བེ་ལོར་འབད་བ་ཅིན་མི་གཉིས་ཡོད། ལྡི་ལི་ལུ་མི་གཅིག་ཡོད། ད་ཨ་ནི་འདི་ཚུ་དང་གཅིག་ཁར་ཏེ་འབྲེལ་བ་འཐབ་སྟེ་སྦེ་ང་བཅས་ར་ནདཔ་མར་ཡོད་མི་འདི་ཚུ་ལུ་ག་དེ་སྦེ་ཞབས་ཏོག་འདི་ལེགས་བཅོས་འབད་ཚུགས་ག། ཏེ་དེ་ལས་ང་བཅས་ཀྱི་ཨ་ནི་རོ་བོསཊ་མོ་ནི་ཊ་རིང་གི་དང་ཨི་ཝེ་ལུ་ཨེ་ཤཱན་གྱི་མེ་ཀ་ནི་ཛམ་ཅིག་འགོ་བཙུགས་དོ། ད་རུང་བློན་པོ་གིས་གསུངས་མི་ནང་ལམ་ལུགས་གསརཔ་འདི་ནང་ལུ་ཚོགས་ཆུང་གི་ཧོངས་ལས་ནདཔ་ཕྱི་རྒྱལ་ལུ་བཏང་ཡོད་མི་ཚུ་ལུ་འགན་ཁུར་བའི་ཞབས་ཏོག་ཚུ་ཐོབ་མ་ཐོབ་ཀྱི་སྙན་ཞུ་ཅིག་བདུན་ཕྲག་དང་ཡང་ཅིན་ཟླ་རིམ་བཞིན་དུ་ལྷན་ཁག་ལུ་སྙན་ཞུ་འབད་འོང་ཟེར་ཨིན་མས། གསོ་བའི་བློན་པོ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དྲུག་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་ཚོད་ལྷན་ཁག་གིས་ནདཔ་ཕྱི་རྒྱལ་ལུ་བཏང་མི་ཚུ་གི་ཟད་འགྲོ་དངུལ་ཀྲམ་ས་ཡ་600མ་ལངམ་ཅིག་བཏང་ནུག་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2022དང་23གྱི་བར་ན་གཞུང་གིས་དངུལ་ཀྲམ་ས་ཡ་500ལྷགཔ་ཅིག་དང་སྤྱི་ལོ་2021དང་22ཀྱི་བར་ན་དངུལ་ཀྲམ་ས་ཡ་200ལྷགཔ་ཅིག་དེ་ལས་སྤྱི་ལོ་2021གྱི་བར་ན་དངུལ་ཀྲམ་ས་ཡ་130མ་ལངམ་ཅིག་འགྲོ་སོང་བཏང་ནུག། སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞུང་གི་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་འཕྲལ་ཁམས་ཅིག་ཁར་སྣུམ་འཁོར་གྱི་གོང་ཡར་སེང་འགྱོ་མི་འདི་སྤྱི་ལོ་2022ཀྱི་ཁྲལ་བསྐྱར་ཞིབ་དེ་ལས་བརྟེན་ཏེ་མེན་ཟེར་ཨིན་མས། དེ་ཡང་ཚོགས་ཆུང་གིས་སྣུམ་འཁོར་གྱི་གོང་ཡར་སེང་འགྱོ་མི་དེ་ཡང་དངུལ་གསོག་པའི་སྐབས་འཐུས་ཡར་སེང་འགྱོ་མི་དང་རྒྱལ་ཁབ་ནང་སྣུམ་འཁོར་ལྟེམ་དང་དེ་གི་གླ་ཆ་ཡར་སེང་འགྱོ་མི་དེ་བཟུམ་སྦེ་མཐའ་འཁོར་གནས་སྟངས་ཀྱི་གནས་ཚད་དང་གཞན་མི་གནད་དོན་ཚུ་ཨིནམ་སྦེ་ངོས་འཛིན་འབད་ནུག། ཏེ་ཚོགས་ཆུང་དེ་ནང་རྒྱལ་གཞུང་དངུལ་ལས་དབང་འཛིན་དང་ཚོང་འབྲེལ་ལས་ཁུངས་དེ་ལས་དངུལ་རྩིས་ལྷན་ཁག་དང་དོ་འགྲན་དང་ཉོ་སྤྱོད་དབང་འཛིན་ནང་ལས་ངོ་ཚབ་ཚུ་ཡོདཔ་ཨིན་མས། དངུལ་རྩིས་བློན་པོ་གིས་སྣུམ་འཁོར་གྱི་དབྱེ་ཁག་ག་རའི་ནང་གོང་ཡར་སེང་མ་འགྱོ་བས་ཟེར་ཨིན་མས། ཏེ་ཚོགས་ཆུང་གིས་སྣུམ་འཁོར་བཱསི་གི་དབྱེ་ཁག་དང་པའི་ནང་ཁྲལ་བརྒྱ་ཆ་10མར་ཕབ་འབད་དེ་ཡོད་རུང་ཊི་ཨེམ་སི་སི་1200ལས་ལྷག་སྟེ་ཡོད་མི་སྣུམ་འཁོར་གྱི་ཁྲལ་ཚུ་ཡར་སེང་སོང་སྟེ་འདུག་ཟེར་ཨིན་མས། དེ་བཟུམ་སྦེ་སྐད་ཅིག་སྣུམ་འཁོར་གྱི་ཁྲལ་འདི་དེ་ཅིག་ར་ཡོདཔ་སྦེ་མཐོང་ནུག། ཏེ་ཚོགས་ཆུང་དེ་གིས་ཊི་ཨེམ་སི་སི་1000འོག་འཇུག་འབད་མི་ཚུ་ལུ་ཁྲལ་འདི་མ་སོན་པར་ཡོདཔ་སྦེ་མཐོང་ནུག། ཨིན་རུང་ཊི་ཨེམ་སི་སི་1200འོག་འཇུག་འབད་མི་སྣུམ་འཁོར་གྱི་གོང་ཚུ་བལྟ་བ་ཅིན་ཁྲལ་མ་སོན་རུང་ར་དངུལ་ཀྲམ་57,200,000 གྱི་བར་ན་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་ཞིབ་འཇུག་འབད་མི་སྡེ་ཚན་གྱིས་སྤྱི་ལོ་2022ལུ་སྣུམ་འཁོར་གྱི་གོང་ཚུ་ད་རེས་བཙོང་མི་གི་གོང་དང་གཅིག་ཁར་བཀའ་བསྡུར་འབད་ཡོདཔ་ཨིན་མས། དེ་སྒང་གོང་ཚད་ཚུ་སྣུམ་འཁོར་གྱི་བཟོ་བཀོད་བསྒྱུར་བཅོས་འབད་མི་དང་མཐུན་རྐྱེན་ཁ་སྐོང་བཙུགས་མི་སྣུམ་འཁོར་བཟོ་བའི་སྐབས་ལུ་ཟད་འགྲོ་མཐོ་སུ་གནས་མི་དང་ཉེན་བཅོལ་ཡར་སེང་འགྱོ་མི་དེ་ལས་སྣུམ་འཁོར་ནང་འདྲེན་གྱི་ཟད་འགྲོ་དང་དངུལ་གསོག་པའི་འཐུས་ཡར་སེང་འགྱོ་མི་དེ་བཟུམ་སྦེ་ཚོང་པ་ཚུ་གི་ཁེབ་ས་ཚུ་གི་ཡར་སེང་འགྱོ་སྟེ་ཡོདཔ་སྦེ་མཐོང་ནུག། ཨ་ནི་ཨལ་ཊོ་དང་དེ་ལས་ཀི་ཡ་སོ་ནེཊ་དང་དེ་ཝེ་གོན་ཨར་འདི་ཚུ་མས་པ་ལགས། ཨ་ནི་འདི་ཚུ་ལུ་ཁྲལ་ང་བཅས་ཀྱིས་ག་ནི་ཡང་མ་སོན་པས། མ་སོན་ཏེ་འབད་རུང་ད་ལྟོ་ཏེ་ཨ་ནི་གོང་ཚད་འདི་ཨ་ཙི་ཡར་འགྱོ་ནུག་ཞུ་མི་འདི་ཨ་ནི་ཨིན་ཞུ་ནི་ལགས། ཏེ་བཱསི་འདི་ཡང་ཀོསི་ཊར་བཱསི་འདི་ཡང་མ་པ་ད་དང་ས་སྔོན་མ་གཞུང་གི་སྐབས་ལུ་སྔོན་མ་བརྒྱ་ཆ་40ཡོད་ས་ལས་བརྒྱ་ཆ་39མར་ཕབ་ནུག་ལགས། ཕབ་སྟེ་ར་འབད་རུང་གཞན་ཨ་ནི་དང་འཁྲིལ་ཏེ་འབད་བ་ཅིན་འདི་པ་རའིསི་འདི་ཡོདཔ་ཅིག་གོང་ཚད་འབུམ་བརྒྱད་དེ་ཅིག་གིས་མར་འོང་དགོ་པས་པ་ལགས། དེ་འབདཝ་ད་ལུ་ད་ལྟོ་འབད་བ་ཅིན་འདི་གོང་ཚད་འབབ་ནི་མེན་པར་འབད་ཞིནམ་ལས་གོང་ཚད་འབུམ་19དེ་ཅིག་ཡར་སེང་ཡར་སོང་ཞུ། ཡར་སེང་འགྱོ་མི་འདི་ཡང་དེ་ཅིག་བཟུམ་སྦེ་མོ་ཌེལ་འདི་ཚུ་ཅེནཇ་འགྱོ། ཏེ་ཕི་ཅར་འདི་ཚུ་ལེགས་འགྱོ་སྦེ་ཨ་ནི་སྦེ་ཨིན་པས་ཞུ་ནི་ལགས། ཏེ་སྣུམ་འཁོར་གྱི་གོང་ཡར་སེང་སྦོམ་ཤོས་ར་ཊོ་ཡོ་ཊ་ཧའི་ལགསི་དང་པ་ར་ཌོ་བཟུམ་གྱི་སྣུམ་འཁོར་ཚུ་ཡོདཔ་ཨིན་མས། ད་རུང་ཞིབ་འཇུག་གི་སྐབས་ཁྲལ་ཡར་སེང་དང་གཅིག་ཁར་གཞན་མི་གནད་དོན་ཚུ་གིས་སྦེ་སྣུམ་འཁོར་གྱི་གོང་ཡར་སེང་འགྱོ་ནི་ལུ་ལྷན་ཐབས་འབད་ཡོདཔ་སྦེ་མཐོང་ནུག། ང་བཅས་ཝིན་ཊར་སེ་ཤཱན་ལུ་ཚུད་ཚུགས་ག་ཟེར་བ་ཅིན་དེ་ཅིག་ཞུ་ཡི། ང་བཅས་ཀྱིས་ད་ཁྲལ་ཟེར་བའི་སྒང་ལས་གནམ་མེད་ས་མེད་ང་བཅས་ཀྱིས་ད་པོ་ལི་ཊི་ཀཱལ་ཌི་སི་ཤཱན་མི་བཏུབ་པས་ལགས། ང་བཅས་ཀྱིས་ང་བཅས་ལུ་འདི་ད་སེམས་དགའ་བས། ཏེ་ང་བཅས་ལུ་ད་མི་འདི་ཚུ་ད་ཚོགས་རྒྱན་བཙུགས་མི་འདི་ཚུ་གིས་སེམས་དགའ་བས་སྨོ། ད་གཞུང་གིས་ང་བཅས་ལུ་ཁྲལ་ཕབ་བྱིན་སེམས་དགའ་བས། དེ་འབདཝ་ད་ལུ་ད་ལྟོ་སེམས་དགའ་མི་འདི་གིས་འདི་མ་ཤུལ་མ་ང་བཅས་རྒྱལ་ཁབ་ལུ་གནམ་མེད་ས་མེད་གནོད་ནི་གི་ཉེན་ཁ་འདུག་པ་ལགས། ད་རུང་དངུལ་རྩིས་བློན་པོ་གིས་གསུངས་མི་ནང་གཞུང་གིས་སྣུམ་འཁོར་གྱི་གོང་ཚད་ཡར་སེང་ལུ་ལྷན་ཐབས་འབད་མི་ཁྲལ་ལས་ལྷག་སྟེ་གཞན་མི་གནད་དོན་ཚུ་བལྟ་འོང་ཟེར་ཨིནམ་ད་གནད་དོན་འདི་སེལ་ནི་གི་དོན་ལས་ཁག་ཆེ་བའི་སྲིད་བྱུས་ཀྱི་ཐབས་ལམ་ཚུ་བཏོན་འོང་ཟེར་ཨིན་མས། དེ་དང་གཅིག་ཁར་གཞུང་གིས་མི་མང་སྐྱེལ་འདྲེན་དང་མི་མང་ཞབས་ཏོག་ཚུ་ཡར་དྲག་གཏང་ནི་གི་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་ལོ་ལྔའི་འཆར་གཞི་13པའི་ནང་རྫོང་ཁག་21ག་ར་གི་ས་གཞི་ཁར་ར་བ་བསྒོར་ནི་གི་དོན་ལུ་དངུལ་ཀྲམ་ཐེར་འབུམ་ལྔ་བགོ་བཀྲམ་འབད་ནུག། དེ་ཡང་ད་རེས་ར་བ་ཀི་ལོ་མི་ཊར་87ཡོད་ས་ལས་ཀི་ལོ་མི་ཊར་3400ལུ་ཡར་སེང་འབད་དེ་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་ནི་ལས་མར་ཕབ་འབད་ནི་གི་དོན་ལུ་ཨིན་མས། སྤྱི་ལོ་2023ལུ་གཞུང་གིས་ཧཱ་རྫོང་ཁག་རྐྱངམ་ཅིག་མ་གཏོགས་གཞན་རྫོང་ཁག་ག་ར་ནང་ར་བ་ཀི་ལོ་མི་ཊར་87བསྒོར་ཏེ་ཡོདཔ་ད་ད་རུང་ད་ལས་ཕར་ར་བ་འདི་ཀི་ལོ་མི་ཊར་3400བསྒོར་ནི་གི་དམིགས་གཏད་བསྐྱེདཔ་ཨིན་མས། ད་རེས་གཞུང་གིས་ལོ་ངོ་དང་པའི་ནང་ར་བ་ཀི་ལོ་མི་ཊར་530ལྷགཔ་ཅིག་དང་ལོ་ངོ་གཉིས་པའི་ནང་ཀི་ལོ་མི་ཊར་1141དེ་ལས་ལོ་ངོ་གསུམ་པའི་ནང་ཀི་ལོ་མི་ཊར་1923དང་ལོ་ངོ་བཞི་པའི་ནང་ཀི་ལོ་མི་ཊར་2700ཚུན་བསྒོར་ཏེ་སྤྱི་ལོ་2029ལུ་ར་བ་ཡོངས་བསྡོམས་ཀི་ལོ་མི་ཊར་3487བསྒོར་ཚརཝ་སྦེ་འབད་ནི་གི་རྩིས་ཨིན་མས། བརྒྱ་ཆ་19ལས་ཡོདཔ་ཅིག་བརྒྱ་ཆ་43དེ་ཅིག་ཚུན་ཚོད་ཁོ་གིས་གནོད་པ་བཀལ་ལགས། ཨ་ནི་འབདཝ་ད་ང་བཅས་ཀྱིས་ས་སྟོང་དགུང་སྟོང་ཏེ་ད་ད་རེས་ནངས་པ་གཡུས་སྟོང་འགྱོ་དགོ་མི་རྒྱུ་མཚན་ངོ་མ་ཅིག་འདི་ཅིག་ཨ་ནི་མས་པ་ལགས། ཨིན་རུང་ཡང་ང་བཅས་ཀྱིས་ཏེ་ད་ཨ་ནི་ལོ་ངོ་འཆར་གཞི་13པའི་འདི་ནང་ལུ་ཡོདཔ་ཅིག་ཉུང་ཤོས་ང་བཅས་ཀྱིས་ཨེ་ཀར་51000དེ་ཅིག་གི་ཏེ་ཨ་ནེམ་ཅིག་ང་བཅས་ཀྱིས་སྲུང་སྐྱོབ་འབད་ནི་གི་ཨིན་ལགས། ད་རུང་ཁོ་གིས་སླབ་མི་ནང་ད་རེས་ལྷན་ཁག་གིས་ད་རེས་ནངས་པ་རི་དྭགས་སེམས་ཅན་ཚུ་ལས་སྲུང་ཚུགས་པའི་ར་བ་བསྒོར་ནི་ཨིན་ཟེར་ཨིན་མས། ལས་འགུལ་འདི་ནང་གློག་མེ་དང་ལྕགས་ཀྱི་ར་བ་ཚུ་བསྒོར་ནི་ཨིནམ་མ་ཚད་ས་གོ་དག་པ་ཅིག་ནང་ལྕགས་ཀྱི་དྲ་མིག་ར་བ་གུ་ལུ་ལྕགས་ཀྱི་ར་བ་བསྒོར་ཏེ་སེམས་ཅན་མ་ཐོནམ་སྦེ་བཟོ་ནི་ཨིན་མས། ཨེ་ཀར་30ལས་ཡར་ད་ཟེར་བཞག་ཡི་ལགས་ང་བཅས་ཀྱིས། ཨ་ནེམ་ཅིག་ལུ་ད་མི་སེར་ཟེར་བ་ཅིན་ད་གཅིག་གཉིས་སྦེ་འབད་དེ་ཨེ་ཀར་རེ་རེ་གཉིས་གཉིས་སྦེ་ག་ལས་མ་དངུལ་འདི་འབད་ས་འབོར་ཆེ་ཏོག་དེ་འབདཝ་ལས་ས་གོ་སྲུང་སྐྱོབ་འདི་ཉུང་སུ་ཅིག་སྦེ། ཨ་ནི་འབད་ནི་འདི་གིས་ལགས་ང་བཅས་ས་གོ་འདི་ཨ་ཙི་རྒྱ་ཆེ་བས་ལགས། ཨེ་ཀར་30ལས་ཡར་ད་སྦེ་ལགས། ད་ལོ་ཐོག་འབད་བ་ཅིན་ཁག་བཞི་དེ་ཅིག་ལགས། རས་གེ་ཛ་དེ་ལས་ཀེ་བ་དེ་ལས་ང་བཅས་ཚོད་བསྲེ་ཨ་ནི་སྦེ་ཨ་ནི་གུ་ལུ་ང་བཅས་ཀྱིས་དམིགས་གཏད་བསྐྱེད་དེ་སྦེ་ ལགས། མ་དངུལ་འདི་ཆུད་ཟོས་མ་འགྱོ་ནི་གི་དོན་ལུ་འབད་འབད་ཨ་ནི་བཟོ་སྟེ་ཡོད་ལགས། ད་རེས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རི་དྭགས་སེམས་ཅན་གྱི་ལོ་ཐོག་ལུ་གནོདཔ་བཀལ་མི་ལུ་བརྟེན་སོ་ནམ་པ་ཚུ་གིས་ས་གཞི་ཚུ་བཟའ་སྤྱོད་མ་འབད་བར་བཞག་དོ་ཡོདཔ་མ་ཚད་བཟའ་སྤྱོད་འབད་མི་ཚུ་ཡང་སེམས་ཅན་ཚུ་ལུ་སྲུང་དགོཔ་ཐོནམ་མས་ཟེར་བཤད་ཅི། ད་རེས་ང་བཅས་ལུ་ལྕགས་ཀྱི་ར་བ་དང་ཡང་ཅིན་ལྕགས་ཀྱི་དྲ་མིག་གི་ར་བ་ཚུ་དགོ་སྟེ་མེད། ཨིན་རུང་མགྱོགས་པ་ར་ལྕགས་ཀྱི་དྲ་བ་འབད་རུང་ལྕགས་ཀྱི་དྲ་མིག་གི་ར་བ་འབད་རུང་གཅིག་འདི་ཐོབ་ཟེར་སླབ་དེས། ཏེ་ར་བ་འདི་དགོ་པ་ཅིན་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་ནང་ཕན་སྦོམ་སྦེ་ར་ཐོགས་ནི་མས། ད་རེས་ར་བ་དགོ་སྟེ་མེདཔ་ལས་ལོ་ཐོག་ཚུ་ཕྱི་རུ་རི་ཕག་ཚུ་གིས་དང་ཉི་མ་སྤྱ་ཚུ་གིས་མེདཔ་བཏངམ་མས། ཌི་སི་མིལ་50་30་ང་བཅས་ཀྱི་ལོ་ཐོག་ཚུ་གི་ལཱ་ཚུ་ས་གཞི་ཨེ་ཀར་30་དང་50་གི་བར་ན་འབད་དེ་ཡོད་རུང་སེམས་ཅན་ཚུ་གིས་མེདཔ་བཏང་ཚར་ཏེ་ཡོདཔ་ལས་དུས་ཅི་ཐོན་ཤུགས་ག་ནི་ཡང་བསྡུ་མི་ཚུགས་ནི་བཟུམ་ཅིག་འདུག། ང་བཅས་ལུ་ར་བ་དགོ་གནང་པ་ཅིན་ལོ་ཐོག་ཚུ་སྲུང་ཚུགས་ནི་ཨིནམ་ལས་འགྲོ་སོང་འཕྲོ་བརླག་མི་འགྱོ་ཟེར་མནོཝ་ཨིན་པས། དེ་མ་ཚད་རྒྱབ་སྐྱོར་འདི་ལས་བརྟེན་ཏེ་ང་བཅས་ཀྱིས་འོང་འབབ་བཟོ་ནི་གི་གོ་སྐབས་ཡང་ཐོབ་ནི་ཨིན་པས། གོ་སྐབས་ལགས་ཨ་ནི་མི་སྣ་རྒྱ་སེམས་ཀྱི། ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་རྒྱ་གར་གཞུང་གིས་གྲོགས་རམ་འབད་ནུག། ཏེ་སོ་ནམ་དང་སྒོ་ནོར་ལྷན་ཁག་གིས་སོ་ནམ་དང་བཟའ་སྤྱོད་ཀྱི་ཐད་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་སྤྱི་ལོ་2029ལུ་དངུལ་ཀྲམ་ཐེར་འབུམ་31ལས་ཐེར་འབུམ་50ལུ་བཀལ་ནི་གི་རྩིས་རྐྱབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་ལྟེ་བ་གིས་ཐིམ་ཕུག་ལུ་ཨ་ལུ་གནས་སྟངས་སྐྱོ་དྲགས་ནང་ཡོད་མི་དང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ནང་ཚུད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཁྱིམ་རྐྱབ་དོ་ཡོདཔ་ཨིན་མས། ཏེ་ཁྱིམ་འདི་ཡང་ཤུལ་མའི་ཟླཝ་མཇུག་བསྡུ་ཁམས་ཅིག་ཁར་གྲུབ་ཚུགས་ནི་ཨིནམ་ལས་དེ་གིས་ཨ་ལུ་ཚུ་ལུ་ཉེན་སྲུང་དང་ལྡན་པའི་གནས་སྐབས་ཀྱི་སྡོད་སའི་ཁྱིམ་སྦེ་བྱིན་ནི་ཨིན་མས། དེ་ཡང་སེམས་ཁམས་འཕྲོད་བསྟེན་གྱི་དཀའ་ངལ་བྱུང་མི་དང་ནང་འཁོད་རྩུབ་སྤྱོད་བྱུང་མི་ཨ་ལུ་ཚུ་ལུ་སྨན་བཅོས་ཀྱི་ཞབས་ཏོག་དང་གཞན་མི་བུ་ཚབ་དང་འབྲེལ་བའི་ཁག་ཆེ་བའི་རྒྱབ་སྐྱོར་ཚུ་བྱིན་ནི་གི་རེ་བ་བསྐྱེདཔ་ཨིན་མས། པདྨ་ལྟེ་བའི་ཁྱིམ་དེ་ཡང་ཨ་ལུ་དཀའ་སྡུག་བྱུང་མི་ཚུ་གི་དཀའ་ངལ་མགྱོགས་སུ་ཅིག་སྦེ་སེལ་ནི་དང་ཉེན་སྲུང་འབད་ནི་དེ་ལས་སྨན་བཅོས་དང་འབྲེལ་བའི་རྒྱབ་སྐྱོར་ཚུ་འབད་ནི་གི་དོན་ལུ་ཨིན་མས། ཏེ་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་ཆེན་དབང་མོ་གིས་གསུངས་མི་ནང་མཐུན་རྐྱེན་དེ་ཡང་ད་ལྟོ་ཞབས་ཏོག་བྱིན་པའི་བསྒང་ཡོད་མི་དགའ་བ་གླིང་དང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་བཟུམ་གྱི་ཞབས་ཏོག་ཚུ་དང་ཅོག་འཐདཔ་སྦེ་མེད་ཟེར་ཨིན་མས། པདྨ་ཧོམ་ཟེརཝ་ད་ད་རྫོང་ཁ་ནང་འབད་བ་ཅིན་པདྨ་གི་ཁྱིམ་བཟུམ་ཅིག་མས་ལགས། ང་བཅས་ར་གི་ཁྱིམ་བཟུམ་ཅིག། ཨ་ནི་ཁྱིམ་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ད་མི་སྡེ་ནང་ལུ་ཨ་ལུ་ལུ་སྟབས་མ་བདེཝ་རེ་བྱུང་། ང་བཅས་ཀྱིས་ཨ་ལུ་འདི་ཕར་ལས་ཁྱིམ་བཟའ་ཚང་ནང་ལས་བཏོན་བཞག་དགོ་པས་འབདཝ་ད་ལུ་ད་ལྟོ་བཞག་ས་མེད་པར་མང་ཤོས་ཅིག་ང་བཅས་ར་སྨན་ཁང་ནང་ལས་ཕར་བཞག། ཨ་ནི་འབདཝ་ད་ཨ་ཙི་སྟབས་མི་བདེ་ཟེར། ཏེ་ང་བཅས་ར་མི་དབང་རྒྱལ་བཙུན་མཆོག་གི་ཐུགས་ཀྱི་ཚ་གྱང་སྦོམ་ཅིག་ད་ཨ་ལུ་འདི་མ་པ་ལས་ར་མི་སྡེ་ནང་ལས་སྟབས་མ་བདེཝ་སྦོམ་སྦེ་ཨ་ནི་སྦེ་ཐོན་འོང་ཞིནམ་ལས་ཏེ་ད་སྡོད་སའི་ས་གོ་འདི་སྨན་ཁང་ནང་སྦེ་བཞག་ས་མེད། ཡར་བསྐྱལཝ་དྲག་ག་མར་བསྐྱལཝ་དྲག་ག་མ་ཤེསཔ་ད་དེ་སྦེ་འདི་མི་བཏུབ་པས། ཏེ་དགའ་ཏོག་ཏོ་སྦེ་སྐྱིད་ཏོང་ཏོ་སྦེ་ལེགས་ཤོམ་སྦེ་སྡོད་ནི་ཡོདཔ་ཅིག་གི་ས་གོ་ཅིག་བཟོ་དགོ་པས་ཟེར་ནི་འདི་གིས་ཏེ་ད་རིས་ང་བཅས་པདྨ་ཧོམ་ཟེར་ཅིག་གཞི་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན། སྡོད་ཁྱིམ་གྱི་མཐུན་རྐྱེན་འདི་ནང་ལུ་ཨ་ལུ་ཚུ་བདག་འཛིན་འཐབ་མི་དང་བསླབ་བྱ་བྱིན་མི་ཚུ་བརྩིས་ཏེ་གཞན་མི་ལཱ་འབད་མི་ཚུ་ཡང་འོང་ནི་ཨིན་མས། ད་རུང་པདྨ་ལྟེ་བ་གིས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གསོ་བའི་སྐྱིད་སྡུག་གི་ཞབས་ཏོག་ཚུ་དང་མཉམ་འབྲེལ་འབད་དེ་དྲུང་འཚོ་དང་སེམས་ཁམས་མཁས་མཆོག་ཚུ་གི་རྒྱབ་སྐྱོར་ཁ་སྐོང་བྱིན་ནིའི་ལས་རིམ་འདུག། ཏེ་ལྟེ་བའི་ཁ་ཐུག་ལས་ཕམ་ཚུ་གིས་ཨ་ལུ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགས་པའི་ཐབས་དང་གནས་སྐབས་ཚུ་བསྟན་ཏེ་རྒྱབ་སྐྱོར་འབད་བའི་ཤུལ་ཨ་ལུ་ཚུ་ལོག་སྟེ་ར་ཁོང་རའི་བཟའ་ཚང་དང་གཅིག་ཁར་སྡོམ་སྡོད་ཚུགས་པའི་རེ་བ་བསྐྱེདཔ་ཨིན་མས། དེ་དང་གཅིག་ཁར་པདྨ་ལྟེ་བ་དང་འཁྲིལ་བ་ཅིན་ད་ལྟོ་ཉེན་སྲུང་འགོ་དཔོན་ཚུ་གིས་ཨ་ལུ་སྟབས་མ་བདེཝ་ཐོན་མི་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལུ་ཁོང་བཞག་སའི་ས་གོ་མིན་འདུག་ཟེར་བཤད་ཅི། དེ་གིས་སྦེ་ད་རེས་ལྕང་སྒང་ཁ་ལུ་ཁྱིམ་རྐྱབ་མི་དེ་ནང་ཨ་ལུ་15དེ་ཅིག་བཞག་སའི་ས་གོ་ཡོད་ཟེར་ཨིན་མས། ད་རུང་པདྨ་ལྟེ་བ་གིས་རྒྱལ་ཁབ་ནང་འཁོད་ཀྱི་དཀའ་སྡུག་ཕོག་མི་ཨ་ལུ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་སློབ་གྲྭའི་བསླབ་བྱ་བྱིན་མི་དང་རྫོང་ཁག་དང་ཁྲོམ་སྡེ་ཚུ་ནང་ལུ་ཕོ་མོའི་དབྱེ་བ་དང་ཨ་ལུའི་མགྲིན་ཚབ་དེ་ལས་ཞི་བའི་མི་སྡེ་ལས་ཚོགས་དང་ས་གནས་གཞུང་ཚུ་དང་གཅིག་ཁར་ལཱ་འབད་དོ་ཡོདཔ་ཨིན་མས། ལ་ལུ་གིས་ད་རེས་ང་བཅས་ཨ་ལུ་མང་ཤོས་ཅིག་ཐོནམ་ད་ལ་ལུ་སྨྱོ་རྫས་ལག་ལེན་འཐབ་མི་ར་འབད་རུང་འདྲ་ཆང་འཐུང་ནུག་ཏམ་ཁུ་འཐུང་ནུག་ཨ་ལུ་ཌྲགསི་འབད་ནུག་ཟེརཝ་ད་ཨ་ནི་བཙོང་མི་ཅིག་ཡོད་པ་ལགས། བཙོང་མི་མེད་པར་ཨ་ལུ་གིས་ཡང་གནམ་ཁ་ལས་ལྟོ་བཏིན་མི་ལྟོ་བཏིན་མི་ཟ་སྨོ་ལགས། ཤིང་གུ་ལས་ལྟོ་བཏིན་མི་ཟ། གནམ་ཁ་ལས་བུད་དེ་མི་འོང་ལགས། ཨ་ནི་འབདཝ་ད་ལུ་བཙོང་མི་འདི་ཡོད་པ་ལགས། ད་ཨ་ནི་བཙོང་མི་འདི་ཚུ་ལུ་ང་བཅས་ཀྱིས་ཧོངས་ལས་སེལ་ད་པའི་ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ད་རེས་འདི་རོགས་ཀྱི་ཨ་ལུ་མེན་པ་ལགས། ནངས་པ་གནངས་ཚེ་རང་གི་ཨ་ལུ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ཨ་ནི་འདི་ཚུ་ལུ་འགན་ཁུར་དང་འགན་འཁྲི་བཀལ་རན་ཆི་ནུག་ཟེར་ཨིན་ལགས། དེ་བཟུམ་སྦེ་རྒྱལ་ཡོངས་ཀྱི་གནས་ཚད་ཁར་གློ་བུར་གྱི་གནས་སྟངས་ནང་ལུ་ཨ་ལུ་ཚུ་ཉེན་སྲུང་གི་ཐད་ཁར་ཡང་བལྟ་དོ་ཡོདཔ་ཨིན་མས། ད་ ཏེ་ལྟེ་བའི་ཁ་ཐུག་ལས་རང་བཞིན་གྱི་རྐྱེན་ངན་དང་ནད་ཡམས་བཟུམ་གྱི་གློ་བུར་གྱི་སྟབས་མ་བདེཝ་ཚུ་ཐོནམ་ད་ཨ་ལུ་ཚུ་དཀའ་ངལ་འབྱུང་ནི་ལས་བཀག་ནི་དང་ངོས་ལེན་འབད་ནི་གི་ཐབས་ལམ་ཚུ་བཏོན་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གློག་ཤུགས་མེ་ག་ཝཊ་118འབད་མི་ཀྲོང་གསར་ནི་ཀ་ཆུ་གློག་མེ་ལས་འགུལ་འདི་དུས་ཅི་སྤྱི་ཟླ་དང་པའི་ནང་གཡོག་བཀོལ་ནི་འགོ་བཙུགས་ཞིནམ་ལས་ད་ལྟོ་ཚུན་འོང་འབབ་དངུལ་ཀྲམ་ས་ཡ་514དེ་ཅིག་གི་རྩིས་བཟོ་ཚུགས་ཏེ་ཡོདཔ་ཨིན་མས། འོང་འབབ་དེ་ཡང་གློག་མེ་ཡུ་ནིཊ་ས་ཡ་155ལྷགཔ་ཅིག་རྒྱ་གར་ལུ་ཕྱིར་ཚོང་འཐབ་མི་དེ་གིས་བཟོ་ནུག། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་འཕྲུལ་ཁང་འདི་དུས་ཅི་སྤྱི་ཟླ་དང་པའི་སྤྱི་ཚེས་25ལས་གཡོག་བཀོལ་ནི་འགོ་བཙུགས་ཞིནམ་ལས་ཚུར་གློག་མེ་ཡུ་ནིཊ་རེ་ལུ་གོང་ཚད་དངུལ་ཀྲམ་གསུམ་དང་ཕྱེད་ཀྲམ་30སྦེ་རྒྱ་གར་གྱི་པ་ཝར་ཊེ་ཌིང་ལས་སྡེ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ཏེ་དེ་ཡང་རྒྱལ་ཁབ་གཉིས་ཀྱི་བར་ན་ལོ་ངོ་25གི་དོན་ལུ་གློག་མེ་ཚོང་འབྲེལ་གྱི་གན་རྒྱ་གུ་མཚན་རྟགས་བཀོད་མི་དང་འཁྲིལ་ཏེ་ཨིན་མས། ཏེ་ནི་ཀ་ཆུ་གློག་མེ་ལས་འགུལ་ནང་གི་གློག་མེ་དེ་འགོ་དང་པ་ར་འབྲུག་གི་རྒྱལ་ཡོངས་གློག་མེ་དང་གཅིག་ཁར་དུས་ཅི་སྤྱི་ཟླ་དང་པའི་སྤྱི་ཚེས་18ལུ་མཐུད་ནུག། དེ་འབདཝ་ལས་དུས་ཅི་སྤྱི་ཟླ་བདུན་པ་ཚུན་གློག་མེ་འཕྲུལ་ཁང་འདི་ནང་ལས་ནང་འཁོད་ལུ་གློག་མེ་ཡུ་ནིཊ་ས་ཡ་38ལྷགཔ་ཅིག་བཀྲམ་སྟེ་དེ་གི་འོང་འབབ་དངུལ་ཀྲམ་ས་ཡ་146ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་ནང་འཁོད་ལུ་གློག་མེ་དེ་ཡང་ཡུ་ནིཊ་རེ་ལུ་དངུལ་ཀྲམ་བཞི་མ་ལངམ་ཅིག་གི་རྩིས་སྦེ་བཙོང་ནུག། དེ་དང་གཅིག་ཁར་ལས་འགུལ་འདི་བཏང་སྲིདཔ་ཅིག་གློག་མེ་ཚད་འཛིན་གྱིས་བལྟ་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ཀྱི་བར་ན་ང་བཅས་གློག་མེ་ལས་འཛིན་འདི་མ་བཏུབ་བཏུབ་སྦེ་ལེགས་ཤོམ་འགྱོ་དོ་ཟེར་ཞུ་ནི་སྦེ་ཨིན། ལེགས་ཤོམ་འགྱོ་མི་འདི་ཡང་ང་བཅས་ལས་འཛིན་ནང་ལུ་ཕྱག་ཞུ་མི་འདི་ཚུ་གིས་ཉིནམ་དང་ཕྱི་རུ་མེད་པར་ག་ར་གིས་ཕྱག་ལེགས་ཤོམ་སྦེ་ཞུཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ནི་ཀ་ཆུ་གློག་མེ་འཕྲུལ་ཁང་གིས་ལོ་ལྟར་བཞིན་དུ་གློག་མེ་ཡུ་ནིཊ་ས་ཡ་491དེ་ཅིག་བཏོན་ཚུགས་པའི་རེ་བ་ཡོདཔ་ད་དེ་གིས་ལོ་ལྟར་འོང་འབབ་ཧ་ལམ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་བཟོ་ཚུགས་པའི་རེ་བ་འདུག། ཨིན་ཟླ་དང་པ་ལས་འགོ་བཟུང་སྟེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཇེ་ནེ་རེ་ཤཱན་འདི་ལྟ་བ་དང་དམིགས་ཡུལ་དང་འཁྲིལ་ཏེ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན། ཏེ་ད་ལས་ཕར་འབད་དེ་གིས་འབད་རུང་ང་བཅས་ད་ལྟོ་གནམ་བྱཱར་གྱི་དུས་ཚོད་ཟླཝ་གཉིས་གསུམ་དེ་ཅིག་ཡོད། ད་ཨ་ནི་འབདཝ་ད་ལུ་ང་བཅས་གནམ་གཤིས་གནས་སྟངས་དང་འཁྲིལ་དགོ་པས་ལགས། ཏེ་གནམ་གཤིས་གནས་སྟངས་དང་འཁྲིལ་དགོཔ་ད་ལུ་ཏེ་ང་བཅས་ཡར་ཌེམ་གྱི་ལྟག་ལུ་ང་བཅས་ཡར་སེ་ཕུ་པེ་ལེ་ལ་དང་དེ་ལས་གཅན་གཟན་ཅིག་གི་གཡུས་ཚན་འདི་ཚུ་ནང་ལས་ཕར་ཆརཔ་མ་བཏུབ་བཏུབ་སྦེ་རྐྱབ་འབད་དེ་འབད་བ་ཅིན་ང་བཅས་ཇེ་ནེ་རེ་ཤཱན་དུས་ཅི་གི་ལྟ་བ་དང་དམིགས་ཡུལ་གུ་བཀལ་མི་གི་ཇེ་ནེ་རེ་ཤཱན་འདི་ང་བཅས་ཁ་ཐུག་ལས་འགྲུབ་ཚུགས་འོང་མནོ་བའི་གི་རེ་བ་དང་རེ་ཆ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། གློག་མེ་འཕྲུལ་ཁང་དེ་གིས་སྤྱི་ཟླ་11པ་ལས་སྤྱི་ཟླ་4པ་ཚུན་གློག་མེ་ཡུ་ནིཊ་ས་ཡ་105དེ་ཅིག་བཏོན་ཚུགས་པའི་འོས་འབབ་ཡོདཔ་ཨིནམ་ད་དུས་ཚོད་འདི་མཇུག་བསྡུ་བའི་ཤུལ་འཕྲུལ་ཁང་འདི་ནང་ལས་གློག་མེ་བཏོན་མི་ག་ར་རྒྱ་གར་ལུ་ཕྱིར་ཚོང་འཐབ་ནི་གི་རེ་བ་བསྐྱེདཔ་ཨིན་མས། ཏེ་ལས་འགུལ་འདི་ཡང་ཨེ་ཤི་ཡན་གོང་འཕེལ་དངུལ་ཁང་དང་སའུཐ་ཨིན་ཌི་ཡ་དངུལ་ཁང་དེ་ལས་རྒྱ་གར་གྱི་ཕྱིར་ཚོང་དངུལ་ཁང་དང་འབྲུག་སླར་འབྱུང་གློག་མེ་ལས་འཛིན་ཚུ་གིས་མ་དངུལ་རྒྱབ་སྐྱོར་འབད་ཡོདཔ་ཨིན་པས། ཀྲོང་གསར་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་མགྱོགས་པ་ར་ཧེ་ལི་བྷུ་ཊཱན་ཟེར་མི་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ལས་སྡེ་འགོ་དང་པ་འགོ་བཙུགས་ནི་ཨིནམ་ད་ལས་སྡེ་དེ་གིས་འཕྲུལ་ཨམ་གཅིག་འབད་མི་གནམ་གྲུ་ཨེར་བཱསི་H125འདི་སང་ཕོད་སྤྱི་ཟླ་དང་པའི་ནང་ལྷོད་པའི་རེ་བ་ཡོདཔ་ཨིན་མས། དེ་ཡང་ལས་སྡེ་དེ་གིས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་བྱིན་ཏེ་རྒྱལ་ཁབ་ནང་མཁའ་འགྲུལ་གྱི་ཞབས་ཏོག་དང་ལྟ་བཤལ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ཧེ་ལི་བྷུ་ཊཱན་ཟེར་མི་ལས་སྡེ་དེ་ཡང་ཡུ་ཨེསི་དང་འཇར་མ་ནི་དེ་ལས་ཀེ་ན་ཌ་ལས་ཕྱིའི་མི་ངོམ་གསུམ་དང་གཅིག་ཁར་འབྲུག་མི་གཅིག་གིས་གཞི་བཙུགས་འབད་ནུག། ཏེ་ད་རེས་ལས་སྡེ་དེ་གིས་འབྲུག་ཞི་བའི་མཁའ་འགྲུལ་དབང་འཛིན་ལས་གནམ་གྲུ་གཡོག་བཀོལ་ཆོག་པའི་ལག་ཁྱེར་ལེན་ནི་གི་ལཱ་ཚུ་འབད་དོ་ཡོདཔ་ཨིནམ་ད་ལས་འགུལ་དེ་གི་དོན་ལས་ཧ་ལམ་ལོ་ལྔ་དེ་ཅིག་ལཱ་འབད་ཡོདཔ་ཨིན་མས། ཧེ་ལི་བྷུ་ཊཱན་འདི་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཅིག་འབདཝ་ལས་ལས་འགུལ་འདི་གི་དོན་ལུ་མ་དངུལ་70%དེ་ཅིག་ཕྱིའི་བགོ་བཤའ་འཆང་མི་ཚུ་དང་མ་དངུལ་ལྷག་ལུས་30%དེ་ཅིག་འབྲུག་པའི་མི་ངོམ་འདི་གིས་བཙུགས་དོ་ཡོདཔ་སྦེ་བཤད་ཅི། ཏེ་ལས་སྡེ་འདི་གིས་ས་ཆ་མཛེས་ཏོག་ཏོ་ཚུ་བལྟ་ནི་དང་འགྲུལ་པ་ཚུ་བསྐྱལ་ནི་དེ་ལས་སྲོག་སྐྱབས་ཀྱི་ལཱ་དང་གཞན་མི་ཞབས་ཏོག་མ་འདྲཝ་ཚུ་བྱིན་ནི་ཨིན་མས། ཧྥ་རན་སི་ལུ་བཟོ་མི་ས་ཁ་མཐོ་ས་བཏང་ནིའི་གནམ་གྲུ་འདི་ནང་མི་དྲུག་དེ་ཅིག་ཤོང་ཚུགས་པའི་ས་གོ་ཡོདཔ་ཨིན་མས། ཏེ་ཧེ་ལི་བྷུ་ཊཱན་ལས་སྡེ་གིས་སླབ་མིའི་ནང་ཁོང་གི་ཞབས་ཏོག་འདི་གིས་སྦེ་རྒྱལ་ཁབ་ནང་མི་ཚུ་ལུ་གནམ་གྲུ་ཧེ་ལི་ཀོབ་ཊར་ཞབས་ཏོག་གདམ་ཁ་ཅིག་སྦེ་བྱིན་འོང་ཟེར་བཤད་ཅི། ད་རུང་ཞབས་ཏོག་འདི་གིས་སྦེ་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་གི་མ་དོ་བར་གཞན་མི་ས་གནས་ཚུ་ནང་ལུ་ཡང་ལྟ་བཤལ་ཡར་དྲག་གཏང་ཚུགས་པའི་རེ་བ་ཡོད་ཟེར་ཨིན་མས། དམིགས་ཡུལ་ངོ་མ་འདི་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་སྟེ་གིས་སྦེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་ལྟ་བཤལ་འདི་ཡར་རྒྱས་གཏང་ནི་གི་དམིགས་ཡུལ་འདི་འདི་ཨིན་ཟེར་ཞུ་ནི། ཏེ་གཉིས་པ་བཟུམ་ད་ལུ་ང་བཅས་ཀྱི་ཏེ་འདི་གི་ཕན་ཐབས་འདི་ག་དེ་སྦེ་འདུག་ཟེར་བ་ཅིན་ལོ་ཤུལ་མ་གི་ནང་ལུ་ཏེ་ང་བཅས་ཀྱི་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ ཏེ་འདྲ་མིན་སྣ་ཚོགས་ཏེ་ཨ་ནི་བྱིན་ནི་གི་ཏེ་ང་བཅས་འཆར་གཞི་དང་ལས་རིམ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ལས་སྡེ་གིས་བཀོད་མི་ནང་གནམ་གྲུ་དང་འབྲེལ་བའི་ཉེན་སྲུང་གི་ཐབས་ལམ་ཚུ་རྒྱལ་སྤྱིའི་གནས་ཚད་དང་འཁྲིལ་ཏེ་ཡོད་ཟེར་ཨིནམ་ད་ད་རེས་ལས་སྡེ་འདི་གིས་ཡུ་རོབ་ལས་གནམ་གྲུ་བཏང་མི་གཉིས་གླ་ཁར་ལེན་དོ་ཡོདཔ་སྦེ་ཨིན་མས། ད་ལྟོ་མ་འོངས་པ་ནང་ལུ་ང་བཅས་ཀྱིས་ད་རེས་མོ་བཏབ་བཟུམ་ཅིག་སྦེ་ང་བཅས་ཀྱིས་གནམ་གྲུ་གཅིག་འབག་འོང་དོ་ཟེར་ཞུ་ནི་ལགས། ཏེ་ལོ་མ་འོངས་པ་ནང་ལུ་དེ་ལས་གཞན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དོ་རུང་ང་བཅས་ཀྱིས་ཧན་ཏབ་བཟུམ་སྦེ་དོ་རུང་གཅིག་འབག་འོང་ཞིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལྟ་བཤལ་རྐྱངམ་ཅིག་མེན་པར་ཏེ་ད་རེས་ཀྱི་ཡོད་མི་གི་གནམ་གྲུ་ཞབས་ཏོག་ཡོད་མི་འདི་གིས་ཏེ་ལྷན་ཐབས་བཟུམ་ཅིག་སྦེ་ཆ་རོགས་བཟུམ་ཅིག་སྦེ་ཏེ་དེ་ནང་ལུ་ང་བཅས་ཀྱི་མི་སེར་ལུ་ཡང་ཏེ་ང་བཅས་ཀྱིས་ཞབས་ཏོག་བྱིན་ནི་གི་ཏེ་ང་བཅས་ཀྱི་ལས་རིམ་དང་འཆར་གཞི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ད་རེས་ལས་སྡེའི་ཡོངས་འབྲེལ་གྱི་འཆར་སྒོ་འདི་སྒོ་འབྱེད་འབད་མི་དང་བསྟུན་དུས་ཅི་སྤྱི་ཟླ་10པའི་ནང་ལས་གནམ་གྲུ་གི་ཞབས་ཏོག་མཁོ་མངགས་འབད་མི་ཚུ་ཡང་ལེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་10པའི་སྤྱི་ཚེས་16ལས་17ཚུན་ཚོད་དགེ་ལེགས་ཕུག་ལུ་སྦེ་ Bhutan T20 International Men's Quad Series ཟེར་མི་ཀྲི་ཀེཊ་འགྲན་བསྡུར་འགོ་འདྲེན་འཐབ་ནི་ཨིན་མས། འགྲན་བསྡུར་འདི་ནང་འབྲུག་དང་ཐའི་ལེནཌ་དེ་ལས་མཱལ་དིབསི་དང་ཨིན་ཌོ་ནེ་ཤི་ཡ་གི་རྒྱལ་ཡོངས་ཀྲི་ཀེཊ་སྡེ་ཚན་ཚུ་གིས་གྲལ་ཁར་གཏོགས་ནི་ཨིན་མས། ཏེ་འགྲན་བསྡུར་གྱི་རྩེད་འགྲན་ཆ་མཉམ་ར་དགེ་ལེགས་ཕུག་གི་རྒྱལ་སྤྱིའི་ཀྲི་ཀེཊ་རྩེད་ཐང་ནང་སྦེ་རྩེད་ནི་ཨིན་མས། འབྲུག་རྒྱལ་ཁབ་འདི་རྒྱལ་སྤྱིའི་ཀྲི་ཀེཊ་ཀྱི་དོན་ལུ་ས་གོ་དགའ་ཤོས་ཅིག་སྦེ་བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་སློབ་དཔོན་དངོས་གྲུབ་དང་ཀུན་བཟང་ལྷ་སྒྲོན་ང་གིས་སྦེ་བཀའ་དྲིན་ཆེ་ཟེར་ཞུ་གེ། དང་པ་ར་ང་ར་གི་མིང་འདི་འབད་བ་ཅིན་ཏེ་བསྟན་སྐྱོང་ཟེར་སླབ་ཨིན་ལགས། ཏེ་ལོ་འབད་བ་ཅིན་ཏེ་86ཨིན་ལགས། ད་ལཱ་ཟེར་སླབ་རུང་ད་གཞུང་གཡོགཔ་དང་འདི་ཚུ་འདི་ག་ནི་མེད་ལགས། ཏེ་ང་ར་ཧེ་མ་དཔེ་ཆ་ཅིག་ལྟ་སྦེ་དེ་ལས་དགེ་སློང་ནང་ཅིག་སྡོད་སྦེ་ཏེ་ང་ར་དགེ་སློང་གྲུབ་ཅི་ཨིན་ལགས། ད་རེས་ཀྱི་ཏེ་ང་བཅས་གསོ་བ་གི་ཁ་ཐུག་ལས་ཨ་ནི་གི་ལས་རིམ་འདི་ང་བཅས་ཕམ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ག་ཅི་ཧ་གོ་ཡི་ཟེར་བ་ཅིན་ཏེ་ང་བཅས་ར་ཨ་ལུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གི་ཁ་ཐུག་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ཏེ་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་བཅས་འདི་ཚུ་གི་བསླབ་བྱ་འདི་ཚུ་ཡང་ག་ནི་མེད་པས། ཏེ་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་ང་བཅས་ཚོགས་བརྡ་བཏང་སྟེ་ཨ་ནི་སྦེ་ཏེ་ང་བཅས་རའི་ཁ་ཐུག་ལས་ད་ད་རེས་ཚུན་ཚོད་ཏེ་མ་འབད་ཟེར་སླབ་ནི་མེད་ལགས། ཨ་ནི་བཟུམ་སྦེ་འབད་དོ་ཅི་ལགས། ཏེ་ད་ད་རེས་ཨ་ནི་བཟུམ་གྱི་ལས་རིམ་ཅིག་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ད་ཨ་ལུ་འདི་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། ད་རིས་ང་བཅས་སེ་ཤཱན་ཅིག་འབདཝ་ད་སྨོ་ལགས། ཌེ་རི་ཨེན་མི་གི་སེ་ཤཱན་ཨ་ནཱ་ལུ་ཏེ་ང་བཅས་ཀྱིས་ད་ག་དེམ་ཅིག་ཨ་པ་དང་ཨའི་ཚུ་མོ་ཚུ་ཨ་པ་ཁག་ཆེཝ་ཨིན་ན་ཏེ་ང་བཅས་ཀྱིས་ཨ་ཙི་ཁོང་ལུ་ཤེག་སླབ་ཅི་པ། ད་ཨ་ནི་འབདཝ་ད་ནེགསིཊ་ORC ནང་ལས་ཕར་ཏེ་ཁོང་ཨ་ཙི་མོམ་སྦེ་ཐོན་འོང་ཟེར་ང་བཅས་རེ་བ་བསྐྱེད་དོ། ཏེ་ཐོན་འོང་ཟེར་ར་མནོཝ་མས་ལགས། ཨ་པ་འདི་ཚུ་ལུ་ཡང་ད་རེས་འདི་ད་ཅི་འགོ་དང་པ་ཕརསཊ་ཊའིམ་སྦེ་འབད་ནི་འདི་གིས་ནེགསིཊ་ཊའིམ་ནང་ག་དེ་སྦེ་འོང་ག་སླབ་མི་ཤེས་པས། ང་གིས་འབད་བ་ཅིན་འོང་ཟེར་ར་མནོཝ་མས། བི་ཀོཛ་ཁོང་ཨ་ཙི་ཨིན་ཊེ་རེསཊ་ཅིག་ཤོར་འབད་ནི་འདུག་པ་ལགས། ཨ་ནི་ཕན་ཐོགས་པས། ཨ་ལུ་ཨ་ནི་བཟུམ་དགའ་ནི་མས་ཟེར་བ་ཅིན་ཏེ་ཁོང་ཡང་ཨ་ལུ་ལུ་དགའ་ནི་འདི་གིས་ཤུལ་ལས་ཨ་ལུ་ལུ་ཕན་ཐོགས་པས་ཟེར་མནོ་ནི་འདི་གིས་ཁོང་ཡང་ཨ་ཙི་སྤྲོ་བ་སྐྱེ་ནི་བཟུམ་མཐོངམ་མས་ལགས། ཏེ་ད་རུང་ཨི་ཝན་ང་བཅས་ར་གི་ཝརཀ་ཨེ་རི་ཡ་ནང་ལས་ཕར་ཨ་ནི་མེལ་འདི་ཚུ་སྨོ་ལགས། ཕོ་སྐྱེས་འདི་ཚུ་ཁོང་ཡང་ཨ་པ་འབད་མི་འོང་མས་པ། ཏེ་ཁོང་ཡང་ཨ་ནི་གི་སྐོར་ལས་ཧ་གོ་འབདཝ་ད་ཝའེ་ང་ཡང་འགྱོ་དགོཔ་འདི་ཁག་ཆེ་མས་ཟེར་ཁོང་གི་ཁ་ཐུག་ལས་ར་ཨ་ནི་བཟུམ་སྦེ་འབད་འབདཝ་ད་ལུ་ཏེ་ད་ལས་ཕར་ད་འབད་རུང་འོང་ཟེར་ར་མནོཝ་མས་ཨ་པ་འདི་ཚུ་ལུ། ཨ་ལུ་ཚུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ཨ་ལུ་ཚུ་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་སྐོར་ལས་ནཱ་ལས་མ་བཏུབ་སྦེ་གསུངས་དེས་ཟེར་ཞུ་ནི་ལགས། ང་བཅས་ཀྱིས་ཧ་གོ་མི་འདི་ར་དང་པ་ར་ ཕམ་ཨ་ལུ་སྐྱེ་བའི་གི་ཉིནམ་ལས་འགོ་བཙུགས་ཏེ་ཨ་ལུ་ལུ་ག་ཅི་ར་ཨ་ནི་གི་ཡང་ཅིན་ང་བཅས་ར་བསླབ་བྱ་གི་ཐོག་ལས་ཡང་ཅིན་ང་བཅས་ཀྱི་གཟུགས་ཀྱི་ཐོག་ལས་ཡང་ཅིན་ང་བཅས་ཀྱི་ཨ་ནི་ལགཔ་གི་ཕྱག་རྒྱ་གི་སྐོར་ལས་སྦེ་ཟླཝ་དྲུག་དང་བདུན་གྱི་བར་ན་ཨ་ནི་སྦེ་བསྟན་དགོ་ཟེར་མས། ནཱ་ལས་འདི་ཞབས་ཏོག་ཅིག་བསྟན་ཏེ་འབདཝ་ལགས། ཅེ་རེ་བཏང་ཅེ་རེ་བཏང་སླབ་མི་ཅིག་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་རུང་ཞབས་ཏོག་ནི་རྐྱངམ་ཅིག་མེན་པར་སོ་སོ་ཡང་ང་རའི་ཁ་ཐུག་ལས་བཟོ་སྦེ་ཨ་ལུ་ལུ་བསྟན་ནི་ཟེར་ལགས། ང་གིས་ཏེ་ཨ་ནི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་དང་ཏེ་ཨ་ལུ་ཕྱི་ཁ་ལས་ཕར་བཤལ་འཁྱིད་ཏེ་ནེ་ཅར་འདི་ཚུ་ཨ་ཙི་ཙི་ཁོང་ར་མིག་ཏོ་གིས་མཐོང་ནི་དང་ཏེ་ལྟདམོ་བལྟ་ནི་ཏེ་ཨ་ལུ་ལགཔ་འཁྱུ་ནི་དང་རྐངམ་འཁྱུ་ནི་ཨ་ལུ་གི་རྩེདམོ་རྩེ་ནི་གི་དོན་ལུ་ཆ་རོགས་འབད་ནི་འདི་ཁག་ཆེ་ཟེར་མནོཝ་མས་ལགས། ཨ་ལུ་ལུ་ཨ་ཙི་དཔེ་ཆ་བཟུམ་བསྟན་ནི་གི་དེ་ལས་ཅ་ལ་འདི་ཚུ་གི་ཅ་ཆས་ཀྱི་མིང་འདི་ཚུ་བསྟན་ནི་དེ་ལས་ཨ་ནི་འདི་ཚུ་གི་ཁག་ཆེ་མནོཝ་མས་ལགས། ད་འདི་ནང་འདི་ང་གིས་འབད་བ་ཅིན་འདི་དྲང་དྲང་ར་འབད་དགོ་པས་མེན་ན་ལགས། ཨའི་རྐྱངམ་ཅིག་ལུ་འགན་ཁུར་ཕོག་སྟེ་མི་བཏུབ་པས་ལགས། དེ་ག་ཅི་སྨོ་སླབ་པ་ཅིན་ཨའི་ཡང་ཁྱིམ་མགུ་ཏོ་བཀལ་སྦེ་སྡོད་ནི་རྐྱངམ་ཅིག་མེན་པས་ལགས། ལཱ་ག་ཅི་མེད་ཐོནམ་མས་ལགས། ད་ཐེངས་ཐེངས་ག་ཏེ་འགྱོ་ནི་ཐོནམ་མས། ཐེངས་ཐེངས་ག་ཅི་འབད་དགོཔ་ཐོནམ་མས། ཨ་ནི་འབདཝ་ད་ཨ་པ་གཅིག་ཁར་ལུས་འོང་ལགས། ད་འགན་ཁུར་འདི་ཨ་པ་དང་ཨའི་དྲང་དྲང་ར་འབག་པ་ཅིན་འདི་ར་དྲག་ནི་མས་ཟེར་མནོཝ་མས། ཨའི་འདི་ནཱ་འདྲཝ་ཅིག་འབད་བ་ཅིན་ཁྱིམ་ནང་ཨ་པ་རྐྱངམ་ཅིག་འབད་བ་ཅིན་ཨ་པ་གིས་འདི་ཆ་རོགས་འབད་མི་ཚུགས་མས་ལགས་ཨ་ལུ་ལུ། ད་ཨ་ནི་གིས་ཨའི་དེ་འབདཝ་ལུ་ར་དྲང་དྲང་སྦེ་ར་ཕར་དང་ཚུར་ཁོ་གིས་ཙ་ཙ་སྦེ་ཨ་ནི་ཆ་རོགས་འབད་དགོ་པས་ཟེར་སླབ་ནི་མས། ཨའི་དང་ཨ་པ་ཟེར་མི་འདི་ང་གིས་འབད་བ་ཅིན་གཉིས་ཆ་ར་ཅོག་ར་འཐདཔ་སྦེ་ཏེ་འགན་ཁུར་གཉིས་ཆ་ར་དྲང་དྲང་ར་འབག་དགོ་པས་ཟེར་ཞུ་ནི། ད་ཨའི་དེ་འབདཝ་ད་ཨའི་གིས་འབད་ཨ་པ་དེ་འབདཝ་ད་ཨ་པ་གིས་འབད་ཏེ་གཅིག་གཅིག་ལུ་ཨན་ཌར་སི་ཊེན་ཌིང་གི་ཐོག་ལུ་འབད་དགོ་པས་ཟེར་ཞུ་ནི། ཏེ་ད་ང་རའི་གི་ཁ་ཐུག་ལས་ཏེ་འདི་བཟུམ་གྱི་ལས་རིམ་འགོ་འདྲེན་འཐབ་པ་ཅིན་ཏེ་ནཱ་ལས་ཕར་འཕྲོ་མཐུད་དེ་ར་བཅའ་མར་གཏོགས་ནི་གི་ཏེ་མནོ་བསམ་ཡོད་ཟེར་ཞུ་ནི། ཨ་ལུ་གི་ཨ་པ་འདི་ཚུ་ལས་ཏེ་ང་རའི་ཁ་ཐུག་ལས་ཏེ་ནེམ་ཅིག་ཞུ་ནི་ལགས། ད་རེས་ཀྱི་ཏེ་ལས་རིམ་འདི་ཏེ་ང་བཅས་ར་ཨ་ལུ་གི་གཅེས་སྐྱོང་གི་དོན་ལུ་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་པས་ལགས། གྱེས་ཐག་ཡར་མི་ཨ་པ་ཚུ་གིས་རང་སོའི་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བའི་ཐོག་ལས་གསོ་སྐྱོང་འབདཝ་ཨིན། གསོ་བའི་ལས་བྱེདཔ་ཚུ་གིས་འབྲུག་རྒྱལ་ཁབ་ཐེམ་ཐེ་ཁ་ལས་ཕར་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བ་བཟོ་ནིའི་དོན་ལུ་རྩེདམོ་དར་ཁྱབ་བཏང་དོ། མི་དམངས་གསོ་བའི་ལྟེ་བ་དང་གྲོང་གསེབ་སྨན་བཅོས་ཁང་ཚུ་ནང་C4CD+གི་ལས་རིམ་ཕུལཝ་ཨིན། དེ་ཡང་གསོ་བའི་ལས་བྱེདཔ་ཚུ་གིས་ཕམ་ཚུ་ལུ་རྩེད་རིགས་ཅན་གྱི་ཨ་ལུ་སྐྱོང་ཐངས་ཀྱི་སྐོར་ལས་སྟོན་བྱིནམ་མ་ཚད་ཨ་ལུ་ཚུ་ལུ་ཁག་ཆེ་བའི་དུས་དང་དུས་སུའི་བརྟག་ཞིབ་ཚུ་ཡང་འབད་བྱིནམ་ཨིན། ལས་རིམ་ཚུ་གི་སྐོར་ལས་ཁ་སྐོང་ཤེས་ནི་དང་བཅའ་མར་གཏོགས་ནི་དང་འདོད་ཡོད་པ་ཅིན་རང་སོའི་གསོ་བའི་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་རྒན་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། རྒྱལ་གཞུང་གཡུས་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲིག་ཆས་ཀྱི་རིགས་བཀྲམ་སྤེལ་དང་ནེཊ་ཝརཀ་དང་སར་ཝར་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་1དེ་ལས་གློག་འཕྲིན་ཁ་བྱང་ཨུ་རྒྱན་L@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའུ། ད་རིས་འདི་ཨོམ་མཉེ་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕརཔ་འདི་གའུ་གདོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་ནོ། ཨ་ཙི། དོ་རུང་ཕན་ཕན་ཨིན་མས། ཨ་ཙི་ཀོ་ཨེ། ང་ཡང་བལྟ་གེ་ཟེར། མི་བྱིན། ད་སླབ་ཤིག། ད་མི་བྱིན་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དེ་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་ཐེ་ཚོ་རྒེད་འོག་གཡུས་རིན་ཆེན་སྒང་ལས་སྐྱེས་ལོ་25ལང་མི་ངོ་སྤྲོད་ལག་ཁྱེར་ཨང་11915001335ཅན་མ་ཆགས་མི་ངོམ་ཕུརཔ་རྡོ་རྗེ་འདི་སྤྱི་ཟླ་8པའི་སྤྱི་ཚེས་25ལས་ག་སོང་མེདཔ་བྱང་དཔ་ལས་མི་ངོམ་འདི་ག་གིས་ར་མཐོང་རུང་77430004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་6གི་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་ཀེ་ཝི་33འབད་མི་འདི་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་པོའི་སྲས་རྗེ་རྒྱལ་ཨོ་རྒྱན་དབང་ཕྱུག་མཆོག་སྤྱི་ལོ་2024ལས་2028ཚུན་གྱི་ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་གཙོ་འཛིན་འོགམ་སྦེ་བཙག་འཐུ་གྲུབ་ནུག། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྐྱེལ་འདྲེན་བཱས་དང་གླ་འཁོར་ཚུ་གི་གླ་ཚུ་ལམ་ལུགས་དང་འཁྲིལ་ཏེ་མ་ལེན་པ་ཅིན་ཉེས་བྱ་བཀལ་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་པོའི་སྲས་རྗེ་རྒྱལ་ཨོ་རྒྱན་དབང་ཕྱུག་མཆོག་སྤྱི་ལོ་2024ལས་2028ཚུན་གྱི་ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་གཙོ་འཛིན་འོགམ་སྦེ་བཙག་འཐུ་གྲུབ་ནུག། ཏེ་བཙག་འཐུ་དེ་ཡང་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་ ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་ཡོངས་ཁྱབ་ཞལ་འཛོམས་ཐེངས་44པ་ཚོགས་པའི་སྐབས་འགོ་འདྲེན་འཐབ་ཡོདཔ་ཨིན་མས། ཏེ་གོ་གནས་དེ་གི་དོན་ལུ་དོ་འགྲན་འབད་མི་ག་ཡང་མེདཔ་ད་ཏེ་མི་དབང་རྒྱལ་པོའི་སྲས་སྤྱི་རྒྱལ་ཨོ་རྒྱན་དབང་ཕྱུག་མཆོག་གི་རྒྱབ་སྐྱོར་གྱི་ཚོགས་རྒྱན་42ཐོབ་ཡོདཔ་ཨིན་མས། མི་དབང་རྒྱལ་པོའི་སྲས་ཀྱིས་གཙོ་འཛིན་འོགམ་སྦེ་ཕྱག་ཞུ་མི་དེ་གིས་ལུང་ཕྱོགས་ནང་ཨོ་ལིམ་པིག་གི་རྩེད་རིགས་ཚུ་ཡར་དྲག་གཏང་ནི་དང་ཏེ་ཚོགས་སྡེའི་དམིགས་ཡུལ་ཚུ་འགྲུབ་ཚུགས་པའི་རེ་བ་འདུག། ཏེ་ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་དེ་ཨེ་ཤི་ཡན་གྱི་རྩེད་རིགས་འགྲན་བསྡུར་དང་ཏེ་ལུང་ཕྱོགས་ཀྱི་རྩེད་རིགས་ལས་རིམ་གཞན་ཚུ་འགོ་འདྲེན་འཐབ་དགོཔ་ཨིན་མས། སློབ་གྲྭ་འགོ་བཙུགས་ཞིནམ་ལས་ཚུར་སློབ་ཕྲུག་ཚུ་ཆོས་དང་འབྲེལ་བའི་ལས་རིམ་ཚུ་ནང་བཅའ་མར་གཏོགས་ནི་གི་གོ་སྐབས་དེ་ཅིག་ར་མི་ཐོབ་དོ་ཡོདཔ་ཨིན་མས། ཏེ་དེ་གིས་སྦེ་པདྨ་དགའ་ཚལ་རབ་བརྟན་བླམ་གནས་བརྟན་གྱིས་སློབ་གྲྭ་ཚུ་ལུ་ཏེ་སློབ་ཕྲུག་ཚུ་ལུ་དབང་གནང་ནི་དང་ནང་པའི་ཆོས་ཀྱི་སྐོར་ལས་གོ་བརྡ་སྤྲོད་ནི་གི་དོན་ལུ་ཟླཝ་གཅིག་གི་རིང་རྫོང་ཁག་ནང་འཁོད་ཀྱི་སློབ་གྲྭ་ཚུ་ནང་ལུ་ཆོས་བཤད་གནང་པར་བྱོན་ནུག། ཏེ་ཆོས་བཤད་ཀྱི་ལས་རིམ་གྱི་སྐབས་བཛྲ་གུ་རུ་དང་མ་ཎི་དེ་ལས་འཇམ་པའི་དབྱངས་ཀྱི་ལུང་ཚུ་གནང་དོ་ཡོདཔ་མ་ཚད་ནང་པའི་ཆོས་དང་འབྲེལ་བའི་བཀའ་བསྒོ་དང་ཆོས་བཤད་ཚུ་ཡང་གནང་ཡོདཔ་ཨིན་མས། ཏེ་སློབ་གྲྭའི་བདག་སྐྱོང་ཚུ་གིས་འབད་རུང་སློབ་གྲྭ་ཚུ་ནང་ཆོས་ཕྱོགས་ཀྱི་ལས་རིམ་གནང་མི་དེ་གིས་སློབ་ཕྲུག་ཚུ་ལུ་ཕན་ཐོགས་དོ་ཡོདཔ་ལས་ཆོས་བཤད་དེ་ལོ་ལྟར་གྱི་ལས་རིམ་ཅིག་སྦེ་བཟོ་དགོ་པའི་ཞུ་བ་འབདཝ་ཨིན་མས། ཟླཝ་གཅིག་གི་ཆོས་བཤད་ཀྱི་ལས་རིམ་གྱི་སྐབས་རབ་སྡེ་གི་བླམ་གནས་བརྟན་གྱིས་སློབ་གྲྭ་20ལྷགཔ་ཅིག་ནང་ཆོས་བཤད་ཚུ་གནང་ཡོདཔ་ཨིན་པས། བླམ་གནས་བརྟན་གྱི་ཆོས་བཤད་ཀྱི་ལས་རིམ་འདི་ནང་ལུང་དང་བཀའ་བསྒོ་དེ་ལས་ཆོས་བཤད་ཚུ་གནང་དོ་ཟེར་བཤད་ཅི། སློབ་གྲྭ་ནང་སྡོདཔ་ད་ཁོང་ར་ཨ་ལུ་ཆ་ཁྱབ་ཁག་ཆེ་ཤོས་འདི་ར་ཏེ་ད་དཔེ་ཆ་ལྟ་བའི་སྐབས་ཏེ་རྗེ་བཙུན་འཇམ་པའི་དབྱངས་ལུ་གསོལཝ་བཏབ་དགོ་པས། ཨ་ནི་འབད་ནི་འདི་གིས་བློ་ཤེས་རབ་ཀྱི་རིག་པ་འདི་ཡར་འཕེལ་དགོ་པས། ཨ་ནི་གི་དོན་ལུ་ཏེ་ད་འཇམ་པའི་དབྱངས་ཀྱི་ཏེ་དབང་ཅིག་དང་འཇམ་པའི་དབྱངས་ཀྱི་ལུང་ཅིག་ཨ་ནི་ཏེ་ཨ་ལུ་ཆ་ཁྱབ་ལུ་ཁེ་ཕན་སྦོམ་འདུག་ཟེར། བླམ་གནས་བརྟན་གྱིས་སློབ་གྲྭ་ཚུ་ནང་ཆོས་བཤད་གནང་མི་དེ་ལུ་སློབ་ཕྲུག་དང་སློབ་གྲྭའི་བདག་སྐྱོང་ལས་ངོས་ལེན་དང་དགའ་ཚོར་སྦོམ་ཡོད་ཟེར་ཨིན་པས། མ་པ་ང་བཅས་སློབ་གྲྭ་ནང་ལུ་དཔེ་ཆ་སྟོན་ནི་ཙམ་ཅིག་མེན་པར་ཏེ་སློབ་ཕྲུག་འདི་ཚུ་གི་སེམས་ཁམས་དང་ཏེ་ཞི་བདེ་ཡང་གནམ་མེད་ས་མེད་ཁག་ཆེ་བས་པ་ལགས། ཨ་ནི་འབད་ནི་འདི་གིས་ཏེ་ལས་རིམ་མང་ཙམ་ཅིག་ཏེ་ད་ལྟོ་རྫོང་ཁག་དང་ང་བཅས་པདྨ་དགའ་ཚལ་གྱི་རབ་སྡེ་གི་ཏེ་བླ་མ་གིས་དབུ་གཙོས་ཏེ་ལས་རིམ་འདི་གནམ་མེད་ས་མེད་ལེགས་ཤོམ་ཅིག་བརྩམས་སྦེ་འབདཝ་ད་ལུ་ཏེ་ང་བཅས་ལུ་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི། སློབ་ཕྲུག་ཚུ་སྨོ་ལགས་ཧེ་མ་ཡར་ལས་ར་དད་པ་འདི་ལགས་ཆེ་འདུག། དད་པ་ཡོད་དེ་འབད་རུང་ར་ལུང་འདི་ཚུ་མེད་ནི་འདི་གིས་དགེ་བ་འབད་དེ་འབད་རུང་ར་དགེ་བ་འདི་སྟོང་ལོག་ཅིག་ཏོ་བཟུམ་ཅིག་ཡར་སོ་ཡི་པ་ལགས། ད་བཛྲ་གུ་རུ་གི་ལུང་འདི་གནང་ཞིནམ་ལས་འབད་བ་ཅིན་འདི་དགེ་བ་འབད་དེ་འབད་རུང་འདི་སྟོང་ལོག་མ་འགྱོཝ་ཅིག་སྦེ་འབདཝ་མ་ཚད་ང་བཅས་སློབ་ཕྲུག་ཚུ་གི་རྒྱུད་ལུ་ཡང་ཧེ་མ་ལས་ར་དད་པ་ཡོད་ས་ཅིག་ལུ་དད་པ་འདི་ཡང་ཧེང་སྐལ་ར་ཡར་འཕེལ་འགྱོ་ནི་ཟེར་ཞུ་ནི། ང་བཅས་ར་ད་ལྟོ་ལས་ར་ཏེ་རྗེ་བཙུན་འཇམ་དཔལ་དབྱངས་ལུ་གསོལཝ་བཏབ་བཛྲ་གུ་རུ་བགྱང་འབདཝ་ད་འདི་ཏེ་རིག་པ་འདི་ཧེང་སྐལ་ར་ཡར་རྒྱས་འགྱོ་འོང་ཟེར་ཏེ་བླམ་གིས་དེ་སྦེ་གསུངས་ཏེ་ལགས། ཨ་ནི་འབད་ནི་འདི་གིས་ཏེ་འདི་བཟུམ་ང་བཅས་བཀའ་བསྒོ་ཐོབ་ལུང་ཐོབ་འབདཝ་ད་ཏེ་ང་བཅས་ར་ཡུན་རིང་སློབ་གྲྭ་གི་སློབ་ཕྲུག་ག་ར་ལུ་ཏེ་བསམ་པ་རྫོགས་ཅི་ཟེར་ཞུ་ནི་སྦེ། འདི་དང་གཅིག་ཁར་སློབ་དཔོན་དང་སློབ་ཕྲུག་ཚུ་གིས་སླབ་མི་ནང་སློབ་གྲྭ་ནང་ལས་རིམ་འདི་གིས་སྦེ་ཁོང་གི་རྒྱུད་ལུ་ཞི་བདེ་དང་དགའ་སྐྱིད་འབྱུང་དོ་ཡོདཔ་མ་ཚད་ལོ་གཅིག་གི་རྐྱེན་དང་བར་ཆད་སེལ་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ང་བཅས་ར་དྲོ་པ་ཕྱི་རུ་མེད་ཁ་ཐུན་དགེ་སྦྱོར་ནང་ང་བཅས་ཀྱིས་བཏང་དང་བཏང་བཞིན་དུ་ར་ཡོད་ལགས། ཏེ་ང་བཅས་ད་ཁ་ཐུན་དགེ་སྦྱོར་བཏང་མི་འདི་ཏེ་ཆུད་ཟོས་མ་འགྱོ་བར་ཏེ་དོན་དང་ལྡནམ་སྦེ་འགྱོ་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཨ་ལུ་ཚུ་དོན་དག་ལེགས་ཤོམ་སྦེ་ཤེསཔ་ལས་བརྟེན་ཏེ་ཏེ་གནམ་མེད་ས་མེད་ཁུངས་དང་དགོས་པ་དང་སྦྲགས་ཏེ་འབད་བའི་སྒོ་ལས་ཏེ་ཕན་པ་ར་བསམ་གྱིས་མ་ཁྱབ་པ་འོང་ནི་མས་ཟེར་ཞུ་ནི་ཨིན་ལགས། ང་བཅས་ར་ཡོན་ཏན་མ་ལྷབ་མི་ཧེ་མ་ལུང་ཚུ་ཐོབ་ཐོབ་ཅིག་འབད་བ་ཅིན་ང་བཅས་ར་མི་ཚེ་འདི་ནང་ལུ་ཡོན་ཏན་ལྷབ་ནི་དང་ལེགས་པའི་གི་དོན་དག་ལུ་ཧ་གོ་ནི་ཡང་མ་འདྲཝ་ཅིག་སྦེ་ར་ཚོར་མས་ཟེར་ཞུ་ནི་ཨིན་ལགས། དེ་གིས་སྦེ་ང་བཅས་ར་གཟུགས་ཁ་ལུ་ཡོད་པའི་གི་ཉོན་མོངས་པ་ལྔ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཚུ་ཡང་ག་ར་ཞི་ཚུགས་པའི་གི་ནུས་པ་ཚུ་བྱུང་ཚུགས་དོ་བཟུམ་མཐོང་མས་ལགས། ཆོས་ཟེར་མི་འདི་ར་དང་པ་ར་སེམས་བཅོས་ཁ་རྐྱབ་ནི་འདི་མས་པ་ལགས། ཏེ་ད་རེས་ཀྱི་ལས་རིམ་འདི་གིས་ཕན་སྦོམ་སྦེ་ར་ཐོགས་ཅི། ཏེ་ལས་རིམ་འདི་འདི་བཟུམ་ལོག་ཅི་ལོག་ཅི་ང་བཅས་སློབ་གྲྭ་ནང་ལུ་འགོ་འདྲེན་འཐབ་སྦེ་འབད་བ་ཅིན་འདི་ཧེང་སྐལ་ར་སྤྲོ་བ་སྦོམ་སྦེ་ར་ཐོན་ནི་མས། དེ་དང་གཅིག་ལུ་དད་པ་དང་མི་དགེ་བ་ཡང་སྔོན་ལས་ལྷག་པའི་གི་འོང་ནི་མས། རབ་སྡེ་བླམ་གནས་བརྟན་གྱིས་སང་ཕོད་ལས་ཆོས་བཤད་ཀྱི་ལས་རིམ་ཚུ་སློབ་གྲྭ་འགོ་བཙུགས་ཚརཝ་ཅིག་ར་འགོ་བཙུགས་ནི་གི་རེ་བ་ཡོདཔ་ཨིན་པས། པདྨ་དགའ་ཚལ་རབ་སྡེ་དང་རྫོང་ཁ་བདག་སྐྱོང་གིས་འགོ་འདྲེན་འཐབ་མི་ཟླཝ་གཅིག་གི་ལས་རིམ་འདི་གཟའ་སྤེནམ་གི་ཚེ་ནང་སྐོར་སློབ་གྲྭ་ལྟེ་བ་ནང་ལུ་སྦེ་མཇུག་བསྡུ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལ་ཡི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འཕྲལ་ཁམས་ཅིག་ཁར་མི་མང་སྐྱེལ་འདྲེན་བཱས་དང་གླ་འཁོར་གྱི་གླ་ཆ་ཚུ་ཡར་སེང་འབད་ནུག། ཏེ་གླ་ཚུ་ལེ་ཤ་སྦེ་ཡར་སེང་འབད་དེ་མེད་རུང་ན་ཧིང་སྤྱི་ཟླ་བརྒྱད་པ་ལས་འགོ་བཙུགས་ཏེ་གླ་ཆ་ཡར་སེང་འབད་མི་འདི་ད་རེས་འགོ་དང་པ་ཨིན་པས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་ཏེ་གླ་ཆ་ཚུ་ཟླཝ་དྲུག་གི་རྒྱབ་ལས་ཚར་རེ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཨིན་རུང་མི་མང་ཤོས་ཅིག་གིས་ར་དབང་འཛིན་གྱིས་གླ་ཆ་བསྐྱར་ཞིབ་འབད་མི་གི་སྐོར་ལས་མི་ཤེས་དོ་ཡོད་པའི་ཁར་ལུ་ཏེ་གླ་འཁོར་གྱི་འཐུས་ཚུ་མ་ཤེས་པར་ལུས་མས་ཟེར་བཤད་ཅི། ཁྲོམ་སྡེ་ནང་འཁོད་ལུ་མི་ལྔ་ལས་དྲུག་འབག་མི་གླ་འཁོར་ཚུ་གི་གླ་འདི་ཀི་ལོ་མི་ཊར་རེ་ལུ་དངུལ་ཀྲམ་26མ་ལངམ་ཅིག་གི་རྩིས་ཡར་སེང་འབད་ནུག། ག་དེམ་ཅིག་སྦེ་གླ་ཆ་འདི་བགོ་བཤའ་རྐྱབ་དགོ་པ་ཅིན་འགྲུལ་པ་ཚུ་གི་བར་ན་རྐྱབ་དགོ་ནི་ཨིན་པས། རྫོང་ཁག་ཚུ་གི་བར་ན་མི་ལྔ་ལས་དྲུག་འབག་མི་གླ་འཁོར་ཚུ་གི་གླ་འདི་ཀི་ལོ་མི་ཊར་རེ་ལུ་དངུལ་ཀྲམ་23ལྷགཔ་ཅིག་ལུ་ཡར་སེང་འབད་ནུག། གླ་འཁོར་གྱི་གླ་ཆ་ཚུ་གི་གྲས་ལས་སྡོད་ཁྲི་མངམ་སྦེ་ཡོད་མི་གླ་འཁོར་ཚུ་གི་གླ་ཆ་འདི་དུམ་གྲ་ཅིག་མཐོ་སུ་ཡོདཔ་ཨིན་པས། འདི་དང་གཅིག་ཁར་གཞུང་འབྲེལ་གྱི་གླ་འཁོར་གྱི་གླ་ཆ་འདི་གསལ་བསྒྲགས་འབད་དེ་ཡོད་རུང་འབྲུག་རྒྱང་བསྒྲགས་ཀྱིས་མི་སྡེ་བརྡ་བརྒྱུད་ནང་ལས་སྦེ་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་མི་མང་ཤོས་ཅིག་གིས་ར་གླ་ཆ་ཡར་སེང་འབད་ཡོད་པའི་སྐོར་ལས་ཧ་ར་མ་གོ་ཟེར་ཨིན་པས། ད་རུང་མི་ཚུ་གིས་སླབ་མི་ནང་གླ་བགོ་བཤའ་འདི་ཧ་ལམ་གཞུང་འབྲེལ་གྱི་གླ་ཆ་དང་འདྲ་སུ་ཅིག་སྦེ་ཡོད་རུང་གླ་གི་ཁྱད་པར་འདི་གླ་འཁོར་ནང་འགྲུལ་པ་གཅིག་སྦེ་འགྱོ་དགོཔ་ཐོན་པའི་སྐབས་ཐོནམ་མས་ཟེར་བཤད་ཅི། ང་མང་ཤོས་ར་ལྕང་སྦང་ར་སྡོད་འོང་པ་ལགས། ཏེ་ལྕང་སྦང་ར་སྡོདཔ་ད་ནཱ་ལས་མང་ཤོས་ར་ལོ་ཀཱལ་ནང་འགྱོ་འོང་ལགས། ཏེ་ལོ་ཀཱལ་ནང་འགྱོཝ་ད་ལ་ལུ་གིས་200ལེན་མས། དེ་ལས་ལ་ལུ་གིས་འདི་150ལེན་མས་ལགས། ཏེ་ད་ལྟོ་ཚུན་ཚོད་འདི་རེཊ་ཨ་ནི་བཟུམ་ཡོད་ཟེར་ཤེས་མ་ཤེས་ལགས། གདན་འདི་མར་སྡེ་པ་ལགས་ང་ཝིན་ཊོན་ཕུལ་ལགས། ཏེ་མར་ལས་ནཱ་ཊའུན་ཚུན་ཚོད་འབདཝ་ད་ལ་ལུ་གིས་འདི་80ལེན་མས་ལགས། ཏེ་ལ་ལུ་གིས་འདི་100ལེན་མས་པ་ལགས། ཏེ་ང་གིས་ཁོང་ཚུ་ནང་འདྲི་ནི་མས་ལགས། ཀོ་ཤཱན་ཨ་ནི་ཅིག་པུཊ་ཨཔ་འབད་ནི་མས་ལགས། 80ཨིན་མས་100ཨིན་མས་ཟེར། གླ་ཆ་ཡར་སེང་གི་སྐོར་ལས་གསལ་བསྒྲགས་འབད་བའི་ཤུལ་མི་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལུ་དཔེ་ཆ་མ་ལྟ་མི་ཚུ་གི་དོན་ལུ་གླ་ཆ་གསརཔ་གི་སྐོར་ལས་བརྡ་སྤྲོད་འབད་དགོ་པའི་བསམ་འཆར་ཚུ་བཀོད་ནུག། འདི་ལུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གླ་ཆ་བསྐྱར་ཞིབ་ཀྱི་སྐོར་ལས་བཱསི་བཏང་མི་དང་གླ་འཁོར་ཚོགས་པ་ལུ་གོ་བརྡ་སྤྲོད་དོ་ཡོདཔ་ལས་སྡོད་ཡུལཔ་ཚུ་གིས་གླ་ཚུ་གི་སྐོར་ལས་ལེགས་ཤོམ་སྦེ་ར་ཤེས་ཟེར་ཨིན་པས། ད་རུང་དབང་འཛིན་གྱིས་གཞུང་ལམ་བདའ་སྟེ་ཧ་ཏོང་མ་ཞིབ་དཔྱད་ཚུ་འབད་དོ་ཡོད་རུང་ཡིག་ཚང་ནང་ལཱ་འབད་མི་ཚད་ཅིག་ལས་བརྒལ་མེདཔ་ལས་སྒྲིག་གཞི་ལམ་ལུགས་ཚུ་ལྟ་རྟོག་འབད་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་པས། འདི་དང་གཅིག་ཁར་འབྲུག་གླ་འཁོར་ཚོགས་པ་གིས་སླབ་མི་ནང་དབང་འཛིན་གྱིས་གླ་ཆ་བསྐྱར་ཞིབ་མ་འབད་བའི་ཧེ་མ་ཁོང་དང་གཅིག་ཁར་བསྟུན་གྲོས་རྐྱབ་ཚུགས་པ་ཅིན་ཁོང་གི་ཁ་ཐུག་ལས་གླ་ཆའི་ཚད་གཞི་གི་ཐད་ཁར་བསམ་འཆར་བཀོད་ཚུགས་ནི་མས་ཟེར་བཤད་ཅི། ཁོང་གི་ལམ་ལུགས་འདི་ནང་འབད་བ་ཅིན་ད་ང་བཅས་ད་དཔེར་ན་འབད་བ་ཅིན་ང་བཅས་ཀྱིས་མར་བར་པའི་ས་ལས་མི་ཅིག་བཙུགས་འབད་བ་ཅིན་ཏེ་ནཱ་ཐིམ་ཕུག་བསྐྱལ་ད་པ་ཅིན་ད་ཨ་ནཱ་ལུ་ཀི་ལོ་མི་ཊར་གྱི་ཧིང་སབ་ལས་ཏེ་པར་ཀི་ལོ་མི་ཊར་ལུ་25ཨིན་ཟེར་བ་ཅིན་25ཨིན་ཊུ་9འདི་ཏེ་ཁོང་གཅིག་གིས་སྤྲོད་དགོ་པས་པ་ལགས། ད་ད་ལྟོ་བཟུམ་ཅིག་ད་ལྟོ་གི་ཐད་ནང་འབད་བ་ཅིན་ང་བཅས་ཀྱིས་བར་པའི་ས་ལས་མི་གཅིག་འབག་སྟེ་སྦེ་ང་བཅས་ཀྱིས་ནཱ་ཐིམ་ཕུག་བསྐྱལཝ་ད་ལུ་ང་བཅས་ཀྱིས་ཁོ་ལས་ཏི་རུ་50ཙམ་ཅིག་ལེན་ཏེ་ཡོད་པས་ལགས། ཨ་ནི་འབདཝ་ད་ལུ་ད་25ཨིན་ཊུ་9མི་གཅིག་ལུ་བསྐྱལཝ་ད་ལུ་ཁོང་གིས་ཏེ་སྤྲོད་ནི་གི་དམ་ཅིག་ལུ་འོས་འབབ་ག་དེ་སྦེ་ག། དབང་འཛིན་དང་འཁྲིལ་བ་ཅིན་གླ་ཆ་བསྐྱར་ཞིབ་འབད་བའི་སྐབས་སྡོད་ཡུལཔ་གི་དངུལ་ཕོགས་དང་འགྲོ་སོང་ས་སྣུམ་དང་གཞན་མི་ཟད་འགྲོ་ཚུ་བལྟ་སྟེ་བཟོ་དོ་ཟེར་ཨིན་པས། ག་དེམ་ཅིག་སྦེ་གླ་འཁོར་བཏང་མི་ཚུ་གིས་གླ་ཆ་གསལ་བསྒྲགས་འབད་མི་ལས་ལྷག་སྟེ་ལེན་པ་ཅིན་སྡོད་ཡུལཔ་འདི་ལུ་ཉེས་བྱ་དངུལ་ཀྲམ་1000བཀལ་ནི་དང་འགྲུལ་པ་ལས་གླ་ཐེབས་ལེན་མི་ཚུ་ལོག་སྤྲོད་དགོ་ཟེར་བཤད་ཅི། དེ་གིས་སྦེ་དབང་འཛིན་གྱི་ཁ་ཐུག་ལས་གླ་ཆ་དང་འབྲེལ་བའི་ལམ་ལུགས་ལུ་མ་གནས་མི་ཐོན་པ་ཅིན་འགྲུལ་པ་ཚུ་གིས་ཉེ་འདབས་ལུ་ཡོད་མི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་དང་ཡང་ཅིན་ཁྲིམས་སྲུང་སྣུམ་འཁོར་བརྡ་དོན་ཡིག་ཚང་ནང་སྙན་ཞུ་འབད་དགོ་པའི་ཞུ་བ་འབདཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་སྙན་ཞུ་ཕུལཝ་ཨིན། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་འགོ་འདྲེན་འཐབ་མི་ཆུ་ཤུགས་དང་འབྲེལ་བའི་ཕྱགས་སྙིགས་ཀྱི་འགྲན་བསྡུར་ལས་རིམ་དེ་ནང་སློབ་གྲྭ་དང་སྤེལ་ཁང་སོ་སོ་ཚུ་ནང་ལས་སློབ་ཕྲུག་150ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་ནང་སློབ་ཕྲུག་ཚུ་གིས་ཁོང་རའི་སློབ་གྲྭ་དང་མི་སྡེ་ཚུ་ནང་ལས་ཕར་ཆུ་ཤུགས་དང་འབྲེལ་བའི་ཕྱགས་སྙིགས་ཚུ་མར་ཕབ་འབད་ནི་གི་ཐབས་ལམ་ཚུ་སྟོན་ནུག། འགྲན་བསྡུར་ལས་རིམ་འདི་ཡང་ན་གཞོན་ཚུ་ལུ་ཆུ་ཤུགས་ཀྱི་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་སེལ་ནི་ནང་དབང་ཆ་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། སློབ་གྲྭ་དང་བཤད་གྲྭ་དེ་ལས་ཁོང་གི་མི་སྡེ་འདི་ཚུ་དང་གཅིག་ཁར་ལུ་ཕྱད་སྦེ་སྦེ་ཌསཊ་བིན་འདི་ཚུ་ཡང་ང་བཅས་ཁོང་ལུ་ཕུལ། དེ་ལས་ཨ་ནི་ཌསཊ་བིན་ནང་ལས་ཆུ་ཤུགས་ཨ་ནི་འདི་ཨ་ནཱ་བཙུགས་དགོ་ཟེར་སླབ་སྦེ་སྦེ་ཨ་ལུ་ག་ར་ཧ་མ་གོ་ཚུན་ཚོད་ལོག་ཅི་ལོག་ཅི་ཁོང་དང་གཅིག་ཁར་ལཱ་འབད་སྨོ་ལགས། ད་རེས་ནཱ་ཧེ་ཀ་ཐོན་ནང་ལས་སྦེ་ཁོང་གིས་སི་ཀུལ་ནང་འགྱོ་སྦེ་སྦེ་ལོག་སྟེ་ཕར་སློབ་གྲྭ་ནང་འགྱོ་སྦེ་སྦེ་ལཱ་ཨ་ནི་བཟུམ་ཨ་ནི་བཟུམ་འབད་ནི་གི་ཨིན་ཟེར་སླབ་སྦེ་ཁོང་གིས་མནོ་བསམ་དང་གནས་སྐབས་གསརཔ་ག་ཅི་ར་ཡོད་དེ་འབད་དེ་འབད་རུང་དོ་རུང་ང་བཅས་དང་ཁོང་ལུ་སླབ་སྦེ་སྦེ་ཝ་ཁྱེད་ཀྱིས་འདི་ཨ་ནི་འབད་ནི་སླབ་སྟེ་ཏེ་ཨ་ནི་བ་དྲགཔ་ཅིག་ཨ་ཙི་ཙི་ཨ་ནི་བཟུམ་ཅིག་སྦེ་འབད་ཚུགས་པ་ཅིན་འབད་ནི་མས་ཟེར་སླབ་སྦེ་ང་བཅས་ཁོང་ལུ་ཆ་རོགས་འབད་ཡི་འབད་ཡི། ཏེ་ཁོང་སྡེ་ཚན་ཚུ་གིས་ཆུ་ཤུགས་ཀྱི་ཕྱགས་སྙིགས་ཚུ་མར་ཕབ་འབད་ནི་གི་དོན་ལས་ཐབས་ལམ་ཚུ་བཏོན་ཡོདཔ་ཨིན་མས། ལས་རིམ་འདི་ནང་དགེ་འདུན་སློབ་གྲྭ་དང་དབང་སེལ་སྤེལ་ཁང་ཚུ་བརྩིས་ཏེ་སློབ་གྲྭ་ཁག་ཚུ་གྲལ་ཁར་གཏོགས་བཅུག་ནུག། The solution that we came up with to reduce plastic. ང་བཅས་ཀྱིས་ཆུ་ཤུགས་ཀྱི་ཕྱགས་སྙིགས་མར་ཕབ་འབད་ནིའི་དོན་ལས་ཕྱགས་སྙིགས་ཀྱིས་སྦེ་ནང་ཆས་ཆུང་ཀུ་ཚུ་བཟོ་ནི་གི་ཐབས་ལམ་བཏོན། ད་རུང་ཤིང་ཆས་ཚུ་གི་ཚབ་ལུ་ཤོག་གུ་ཚུ་ལག་ལེན་འཐབ་ནི་གི་རྩིས་རྐྱབ་དོ། དེ་འབདཝ་ལས་ལས་འགུལ་འདི་ལས་བརྟེན་མི་སྡེ་ནང་ཆུ་ཤུགས་ལག་ལེན་འཐབ་སྟེ་ཐོན་སྐྱེད་མ་འདྲཝ་ཚུ་བཟོ་བཏུབ་པའི་སྐོར་ལས་གོ་བརྡ་སྤེལ་ཚུགས་པའི་རེ་བ་ཡོད། ཏེ་མ་འོངས་པའི་ནང་ཆུ་ཤུགས་ཀྱི་ཕྱགས་སྙིགས་ཚུ་མར་ཕབ་འབད་ནི་གི་དོན་ལས་ང་བཅས་ཀྱིས་སློབ་གྲྭ་དང་མི་སྡེ་ཚུ་གི་བར་ན་མཉམ་འབྲེལ་འབད་ཚུགས་པའི་རེ་བ་ཡོད། Community people can work collaboratively to reduce plastic. ཏེ་འགྲན་བསྡུར་ནང་ལས་ཕྱགས་སྙིགས་སླར་སྤྱོད་དང་འབྲེལ་བའི་ཐབས་ལམ་བཏོན་མི་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭའི་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་ལས་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མ་གིས་ཨང་གཉིས་པ་ཐོན་ཡོདཔ་ད་སྡེ་ཚན་འདི་གིས་ཆུ་ཤོག་དང་ཤོག་གུ་གི་ཕྱགས་སྙིགས་ཚུ་རང་བཞིན་གྱིས་ཕྱིར་སེལ་རྐྱབ་ཚུགས་པའི་ཐབས་ལམ་ཅིག་བཏོན་ནུག། ཏེ་སར་ཀུ་ལར་ཨི་ཀོ་ནོ་མི་འདི་ཀོན་སེཔཊ་འདི་ག་དེ་སྨོ་ཟེར་བ་ཅིན་འབད་བ་ཅིན་ཨ་ནི་གི་འདི་ང་བཅས་ཅ་ལ་ག་ཅི་འབད་དེ་འབད་ཟེར་ཅི་རུང་འདྲ་སྨོ་ལགས། ལག་ལེན་འཐབ་ད་ལུ་ག་དེམ་ཅིག་ཚུན་ཚོད་ལག་ལེན་འཐབ་བཏུབ་ག། ཡུན་ག་དེམ་ཅིག་རིང་ཚུན་ཚོད་འཐབ་ཚུགས་ག། ཨ་ནི་ཅིག་དེ་ལས་ལག་ལེན་འཐབ་ད་ལུ་ནཱ་ལུ་ཕྱགས་སྙིགས་གནམ་མེད་ས་མེད་ཅིག་ཝེསཊ་གནམ་མེད་ས་མེད་ཅིག་མེདཔ་སྦེ་ཨ་ནི་བཟུམ་བཟོ་ནི་མས་པ་ལགས། སོ་ཨ་ནི་བཟུམ་འབདཝ་ད་ཅིག་འབད་བ་ཅིན་ང་བཅས་ཀྱིས་ཕྱགས་སྙིགས་ད་དཔེ་འབད་བ་ཅིན་ཕྱགས་སྙིགས་ལག་ལེན་འཐབ་ད་ལུ་ཕྱགས་སྙིགས་འདི་ག་དེམ་ཅིག་ཚུན་ཚོད་ང་བཅས་ཀྱིས་ལེགས་ཤོམ་སྦེ་ལག་ལེན་འཐབ་ཚུགས། དེ་ལས་ལག་ལེན་འཐབ་ད་ལུ་བར་ན་ལས་ཕར་ཏེ་ད་རུང་ཨ་ནི་ཕྱགས་སྙིགས་ཀྱི་ཝེསཊ་ཟེར་སླབ་མས་པ་ལགས། ཨ་ནི་ག་ནི་ཡང་མེདཔ་སྦེ་བཟོ་ནི་མས་ལགས། ཏེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་གིས་དངུལ་རྐྱང་གི་གསེར་རི་གིས་མ་དོ་བར་དུས་ཅི་ཤྲི་ལང་ཀ་ལུ་འཛམ་གླིང་དངུལ་ཁང་གིས་འགོ་འདྲེན་འཐབ་ནི་སྦེ་ཡོད་མི་ལུང་ཕྱོགས་ཀྱི་འགྲན་བསྡུར་ནང་འབྲུག་གི་ཧོངས་ལས་གྲལ་ཁར་གཏོགས་ནི་གི་གོ་སྐབས་ཡང་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་ཏེ་དུས་ཅི་ཨེ་ཤི་ཡ་ལུ་རླུང་འཚུབ་ཤུགས་ཆེ་ཤོས་ཅིག་ཨིན་མི་ཡ་གི་འདི་གིས་གཟའ་ཟླཝ་གི་ཚེ་བྱང་ཕྱོགས་ཝེཊ་ནམ་དང་རྒྱ་ནག་གི་ཧའེ་ནན་མངའ་སྡེ་དེ་ལས་ཕི་ལི་པིནས་ལུ་མི་ལེ་ཤ་ཅིག་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་ནུག། ཏེ་སྙན་ཞུ་དང་འཁྲིལ་བ་ཅིན་ད་རེས་ཝེཊ་ནམ་གྱི་གནམ་གཤིས་ལས་ཁུངས་ཀྱིས་རླུང་འཚུབ་ཀྱི་ཤུགས་ཚད་འདི་མར་ཕབ་སོང་སྟེ་ཡོད་རུང་ཆུ་རུད་དང་ས་རུད་ཀྱི་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ནུག་ཟེར་ཨིན་མས། རྒྱལ་སྤྱིའི་གནས་ཚུལ་ལས་ཁང་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཁ་ཙ་རླུང་འཚུབ་ཡ་གི་འདི་གིས་ཝེཊ་ནམ་གྱི་རྒྱལ་ས་ལྟེ་བ་ཧ་ནོའི་ལུ་གློག་མེ་དང་བརྒྱུད་འཕྲིན་གྱི་རྒྱུན་ལམ་ཚུ་མེདཔ་བཏང་ཡོདཔ་མ་ཚད་རླུང་འཚུབ་འདི་ལས་བརྟེན་ཆུ་རུད་སྦོམ་སྦེ་ཐོན་མི་དང་ཤིང་སྟོང་ཕྲག་ལས་བཅད་དེ་འགྱེལ་ཡོད་པའི་ཁར་ཁྱིམ་ཚུ་གུ་ལུ་གནོད་སྐྱོན་རྐྱབ་ཡོདཔ་ཨིན་མས། དེ་དང་གཅིག་ཁར་ཝེཊ་ནམ་གཞུང་གིས་རླུང་འཚུབ་འདི་གིས་སྦེ་མི་ས་ཡ་བརྒྱད་ལྷགཔ་ཅིག་ཡོད་མི་ཧ་ནོའི་ཁྲོམ་ཚོགས་ནང་མི་གསུམ་དེ་ཅིག་ལུ་ཤི་རྐྱེན་བྱུང་ནུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཧ་ནོའི་ལས་ལྷོ་ཁ་ཐུག་གི་མངའ་སྡེ་ཅིག་ནང་ས་རུད་ཆེ་མི་ལུ་བརྟེན་མི་བཞི་ལུ་ཤི་རྐྱེན་བྱུང་མི་རྩིཝ་ད་ད་ལྟོ་ཚུན་ཚོད་ཝེཊ་ནམ་ལུ་མི་14ལུ་ཤི་རྐྱེན་བྱུང་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ད་རེས་རླུང་འཚུབ་མར་ཕབ་འགྱོ་མི་དང་བརྟེན་སྲོག་སྐྱབས་ཀྱི་ལཱ་ཚུ་འབད་ནི་འགོ་བཙུགས་ནུག། དེ་ལས་རླུང་འཚུབ་དེ་གིས་རྒྱ་ནག་གི་ལྷོ་ཕྱོགས་མཚོ་གླིང་ཧའེ་ནན་ལུ་མི་བཞི་ལུ་ཤི་རྐྱེན་བྱུང་ཡོདཔ་སྦེ་ས་གནས་ཀྱི་དབང་འཛིན་ཚུ་གིས་སྙན་ཞུ་འབད་ཡོདཔ་ཨིན་མས། ཏེ་རླུང་འཚུབ་དེ་ཧེ་མའི་བདུན་ཕྲག་ནང་ཕི་ལི་པིནས་ཀྱི་རྒྱལ་ཁབ་ནང་འགོ་དང་པ་ཕོག་ནི་འགོ་བཙུགས་ཏེ་ཡོདཔ་ད་རྒྱལ་ཁབ་དེ་གི་ཞི་བའི་སྲུང་སྐྱོབ་ཡིག་ཚང་གིས་ཁ་ཙ་མི་16ལུ་ཤི་རྐྱེན་བྱུང་མི་དེ་ད་རེས་འབདཝ་ད་གྱངས་ཁ་དེ་20ལུ་ཡར་སེང་སོང་ཡི་ཟེར་བཤད་ཅི། དེ་བཟུམ་སྦེ་རོའི་ཊརསི་གིས་སྙན་ཞུ་འབད་མི་ནང་ད་ལྟོ་མི་22འཚོལ་མ་ཐོབ་པར་ཡོདཔ་སྦེ་ཨིན་མས། ཏེ་ཝེཊ་ནམ་གཞུང་དང་འཁྲིལ་བ་ཅིན་རླུང་འཚུབ་དེ་ཁ་ཙ་ཕྱི་རུ་ས་ཁར་ལྷོད་པའི་ཤུལ་མཚོའི་མཐའ་མར་ཡོད་མི་མངའ་སྡེ་ཚུ་ནང་རྒྱ་མཚོའི་རྦ་རླབས་དེ་མཐོ་ཚད་མི་ཊར་4དེ་ཅིག་གི་ཡར་སེང་འགྱོ་ཡོདཔ་ལས་དེ་གིས་གློག་མེ་དང་བརྒྱུད་འཕྲིན་གྱི་རྒྱུན་ལམ་མེདཔ་བཏང་མི་ཚུ་བརྟག་དཔྱད་འབད་ནི་ལུ་ལཱ་ཁག་བཏང་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་ཝེཊ་ནམ་གྱི་གནམ་གཤིས་ལས་ཁུངས་ཀྱིས་བྱང་ཕྱོགས་ཀྱི་ས་གནས་མང་ཤོས་ཅིག་གི་གཙང་ཆུ་དང་རོང་ཆུ་གི་ཉེ་འདབས་ལས་ཕར་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་ནུག། ཨིན་རུང་བྱང་ཕྱོགས་ཝེཊ་ནམ་གྱི་ནོའི་བཱའི་རྒྱལ་སྤྱིའི་གནམ་གྲུ་ཐང་འདི་གཟའ་ཉིམ་གི་དྲོ་པ་སྒོ་བསྡམས་པའི་ཤུལ་ད་རེས་ལོག་སྟེ་ར་སྒོ་ཕྱེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་རྒྱལ་པོའི་སྲས་རྗེ་དགེ་སློང་གི་དབང་ཕྱུག་མཆོག་སྤྱི་ལོ་2024ལས་2024ཚུན་གྱི་ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་གཙོ་འཛིན་འོགམ་སྦེ་བཙག་འཐུ་གྲུབ་ནུག། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྐྱེལ་འདྲེན་བཱསི་དང་གླ་འཁོར་ཚུ་གི་གླ་ཆ་ཚུ་ལམ་ལུགས་དང་འཁྲིལ་ཏེ་མ་ལེན་པ་ཅིན་ཉེས་བྱ་བཀལ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ནུབ་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ནང་ལས་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བརྒྱད་པའི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་དགོན་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་བང་མཛོད་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་ཉི་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་རིག་གནས་ཡིག་རྩིས་ལྷབ་ནི་དང་དགོན་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ཏེ་ཉི་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། བཀའ་དྲིན་ཆེ། 2025གི་ལོ་འདི་ལུ་ཨོསི་ཊེ་ལི་ཡ་ཀེ་ན་ཌ་དང་འཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་Bhutan Gangchen Education Consultancy དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་གཏན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། རྒྱལ་གཞུང་གཉེར་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲིག་ཆས་ཀྱི་རིགས་བཀྲམ་སྤེལ་དང་ནེཊ་ཝརཀ་དང་སར་ཝར་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་བཤལཔ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་1དེ་ལས་གློག་འཕྲིན་ཁ་བྱང་ཨུ་རྒྱན་L@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའུ། ད་རིས་འདི་ཨོམ་ཉལ་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ས་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་བེང་བེང་ཨིན་མས། ཨ་ཙི་ཀོ་ཨེ། ང་ཡང་བལྟ་གེ་ཟེར། མི་བྱིན། ད་སླབ་ཤིག། ད་མི་བྱིན་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1་ཀླད་ཀོར་95དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་ཐེ་ཚོ་རྒེད་འོག་གཡུས་རིན་ཆེན་སྒང་ལས་སྐྱེས་ལོ་25ལང་མི་ངོ་སྤྲོད་ལག་ཁྱེར་ཨང་119150005135ཅན་མ་འཆང་མི་ངོམ་ཕུརཔ་རྡོ་རྗེ་འདི་སྤྱི་ཟླ་8པའི་སྤྱི་ཚེས་25ལས་ག་སོང་མེདཔ་བྱང་དཔ་ལས་མི་ངོམ་འདི་ག་གིས་ར་མཐོང་རུང་77430004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི། སྤྱི་ཟླ་དགུ་པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་6གི་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་KV33འབད་མི་འདི་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྨོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གི་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562པའི་གི་ད་ཅིསི་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགས་པས་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གིས་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གི་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིསི་གི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གི་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིསི་གི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སི་ཚུ་ང་བཅས་ཀྱིས་ཏེ་ད་ད་རེས་འབད་བ་ཅིན་ནཱ་ཅིསི་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་འབད་འབད་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིསི་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་འབད་འབད་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གི་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གི་སྦེ་འབད་བ་ཅིན་དོ་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50 ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གི་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གི་སྦེ་ལཱ་འདི་གནམ་ལོ་ད་འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་འབད་འབད་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གི་སྦེ་འགོ་བཙུགས་ཏེ་གི་སྦེ་ད་ལྟོ་ཨ་ནི་ཅིསི་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིསི་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིསི་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་ཏེ་ཚུགས་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིསི་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ག་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིསི་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་སྟོང་ཕྲག་བརྒྱད་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་སྟོང་ཕྲག་གཉིས་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་ག་ར་འབད་རུང་དོ་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་འབད་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁོངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་འབད་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་སྟོང་ཕྲག་བརྒྱད་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ང་བཅས་ར་ཅིསི་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གི་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིསི་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ཏི་རུ་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་འབད་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གི་སྦེ་ང་བཅས་ར་ནཱ་ལུ་ཏེ་ད་བི་ཌི་ཨེཕ་ཨེ་ང་བཅས་ར་གི་ཏེ་ད་ནཱ་ལུ་ Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གི་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་འབད་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ་ ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་ཟས་ཚོད་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ཏེ་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་ སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒ་ཨོམ་བཟོ་སྦྱོར་ཁང་གི་ཁྲུས་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་ཁྲུས་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་སྒ་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་pH་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་pH་འདི་ལེགས་ཤོམ་སྦེ་pH་དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol་སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་pH་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་དང་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་དཔྱད་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་དག་ས་མར་འགྱོ་བ་ཅིན། ཞུ་ནི་ལགས། འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་ཙམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་ དེ་ལས་ཨ་ནཱ་ལུ་ང་བཅས་ཀྱིས་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་ཟས་བཅད་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ཨ་ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱིས་ཨ་ནི་ལགས་ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱིས་92་ཌི་གི་རི་ཟེར་འོང་མས་སྨོ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 degrees ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90 ལས་ཡར་ད་འགྱོ་95 ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་ཟས་བཅད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱིས་ནཱ་ལུ་ཨ་ནི་འདི་ང་བཅས་ཀྱིས་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚི་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པྲོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པྲོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་800 དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200 ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པྲོ་སེསི་འབད་མ་ཚུགས་པ་ཅིན་ལགས། ད་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པྲོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པྲོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4་ཌི་གི་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པྲོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པྲོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་kg དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་རྐྱངམ་ཅིག་པྲོ་སེསི་འབད་དོ་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའི་ཡལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པྲོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌི་གི་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊེ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་གྱིས་འབད་འོང་། ས་གོ་ནང་ལུ་ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གི་སྦེ་ནཱ་ས་གོ་ནང་བསྐྱལ་མི་འདི་ཨིན་པ་ཅིན་ གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་མཚན་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གིས་སྦེ་ལོ་ག་དེམ་ཅིག་ཡར་སོ་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས། དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་འབད་ཏེ་ང་ར་ཨོམ་བཀལ་ནི་ཨིན་ནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་སུམ་ཡོ་གར་ཟེར་ཅིག་ཨ་ནེམ་ཅིག་ཡོད། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་བཙུགས་ཏེ་ཕར་འབད་བའི་ལཱ་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོནམ་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གིས་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་འདི་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས། ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014ལས་འགོ་བཙུགས་ཏེ་གིས་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད། མི་སེར་ཚུ་གིས་ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014ལས་ད་རེས་2024འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེ་སང་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གིས་ཟད་འགྲོ་དུ་གཏོང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏོན། ང་རའི་ཉིནམ་ཧ་ལ་བཏོན། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོན། དེ་ལས་གི་ཕར་གྱི་ཅ་ལ་གི་ར་རི་ཚུ་ག་ར་བཏོན་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེ་སང་། ཟླ་རིམ་བཞིན་དུ། ཨོ་ལགས། ཟད་འགྲོ་བཏང་དགོཔ་ཚུ་ག་ར་བཏང་སྟེ་གི་སྦེ། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གིས་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གིས་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབག་སྟེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏོང་མི་འོང་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཧྲིལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏོང་མི་འོང་། ལག་ཏོ་བཅའ་སྟེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་འོང་། ག་ནི་ཡང་འབད་མི་འོང་ལགས། ག་ར་ང་གིས་ཀྲིག་ཀྲི་སྦེ་འབད་གཏོང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟ་འབདཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཡོད་དེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ནི་འདི་མ་པ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཅིག་ནི་གནང་དོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ནི་ང་བཅས་ཀྱི་སྒོ་ནོར་དོ་རུང་ནི་ཁོང་གི་སོ་སོ་ཡོད་པ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོད་པ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ང་རའི་འདི་ང་ར་ང་ར་པི་རའི་ཝེཊ་སྦེ་ང་རའི་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གིས་འབད་མ་ཚུགས་པའི་ལྷག་མ་ལྷག་འཕྲོ་སྤུན་ཆ་ཡང་གཞན་ཁ་ལས་ཕར་ཁོང་གིས་མ་འཐབ་པའི་ས་གོ་ནང་ལུ་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ང་ར་ང་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་སྦེ་དོ་རུང་ས་ཞུ་ནི་ཞུ་དོ་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་དོ་ལགས། ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་དོ་ལགས། འབད་འོང་འབད་འོང་ཟེར་སླབ་དོ་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏོང་ནི་གི་མནོ་སོ་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན་བ་ཉོ་ཟེར། ནཱ་ལས་ཨོམ་ང་འབད་ས་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མས་ལགས། ལགས་སོ། ཨཔ་བཙན་སྐྱོགས་རྒྱལ་མཚན་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་མཚན་ཨིན་པས། ཨཔ་བཙན་སྐྱོགས་རྒྱལ་མཚན་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེས་མས་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱིས་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་ཁྲུས་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུ་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་ལྔ་10གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ། འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་འབད་ནི་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལས་འབདཝ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་ཨིན་མས། གསུམ་པ་གི་ཐད་ཁར་འབདཝ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། ཅིན་ཏེ་བཙན་བྱོལ་ཟེར་སླབ་ཨིན་ལགས། ཏེ་ལོ་འབད་བ་ཅིན་ཏེ་86་ཨིན་ལགས། ཏེ་ད་ལཱ་ཟེར་སླབ་རུང་ད་གཞུང་གཡོགཔ་དང་འདི་ཚུ་འདི་ག་ནི་མེད་ལགས། ཏེ་ང་ར་ཧེ་མ་དཔེ་ཆ་ཅིག་ལྟ་སྦེ་དེ་ལས་དགེ་སློང་ནང་ཅིག་སྡོད་སྦེ་ཏེ་ང་ར་དགེ་སློང་གྲུབ་ཅི་ཨིན་ལགས། ད་རེས་ཀྱི་ཏེ་ང་བཅས་གསོ་བ་གི་ཁ་ཐུག་ལས་ཨ་ནི་གི་ལས་རིམ་འདི་ང་བཅས་ཕམ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ག་ཅི་ཧ་གོ་ཡི་ཟེར་བ་ཅིན་ཏེ་ང་བཅས་ར་ཨ་ལུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གི་ཁ་ཐུག་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ཏེ་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་བཅས་འདི་ཚུ་གི་བསླབ་བྱ་འདི་ཚུ་ཡང་ག་ནི་མེད་པས། ཏེ་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་ང་བཅས་ཚོགས་བརྡ་བཏང་སྟེ་ཨ་ནི་སྦེ་ཏེ་ང་བཅས་རའི་ཁ་ཐུག་ལས་ད་ད་རེས་ཚུན་ཚོད་ཏེ་མ་འབད་ཟེར་སླབ་ནི་མེད་ལགས། ཨ་ནི་བཟུམ་སྦེ་འབད་དེ་ཅིག་ལགས། ཏེ་ད་ད་རེས་ཨ་ནི་བཟུམ་གྱི་ལས་རིམ་ཅིག་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ད་ཨ་ལུ་འདི་ཚུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། ད་རིས་ང་བཅས་སེ་ཤཱན་ཅིག་འབད་བ་འདི་སྨོ་ལགས། ཌེ་རི་ཨེན་མི་གི་སེ་ཤཱན་ཨ་ནཱ་ལུ་ཏེ་ང་བཅས་ཀྱིས་ད་ག་དེམ་ཅིག་ཨ་པ་དང་ཨའི་ཚུ་མོ་ཚུ་ཨ་པ་ཁག་ཆེཝ་ཨིན་ན་འདི་ང་བཅས་ཀྱིས་ཨ་ཙི་ཁོང་ལུ་ཤེག་སླབ་ཅི་པ། ད་ཨ་ནི་འབདཝ་ད་ནེགསི་ཨོ་ཨར་སི་ནང་ལུ་ཕར་འདི་ཁོང་ཨ་ཙི་མོམ་སྦེ་ཐོན་འོང་ཟེར་ང་བཅས་རེ་བ་བསྐྱེད་དོ། ཏེ་ཐོན་འོང་ཟེར་ར་མནོཝ་མས་ལགས། ཨ་པ་འདི་ཚུ་ལུ་ད་རེས་འདི་ད་ཅི་འགོ་དང་པ་ཕརསཊ་ཊའིམ་སྦེ་འབད་ནི་འདི་གིས་ནེགསི་ཊའིམ་ནང་ག་དེ་སྦེ་འོང་ག་སླབ་མི་ཤེས་པས། ང་གིས་འབད་བ་ཅིན་འོང་ཟེར་ར་མནོཝ་མས། བི་ཀོཛ་ཁོང་ཨ་ཙི་ཨིན་ཊེ་རེསཊ་ཅིག་ཤོར་འབད་ནི་འདུག་པ་ལགས། ཨ་ནི་ཕན་ཐོགས་པས། ཨ་ལུ་ཨ་ནི་བཟུམ་དགའ་ནི་མས་ཟེར་བ་ཅིན་ཏེ་ཁོང་ཡང་ཨ་ལུ་ལུ་དགའ་ནི་འདི་གིས་ཤུལ་ལས་ཨ་ལུ་ལུ་ཕན་ཐོགས་པས་ཟེར་མནོ་ནི་འདི་གིས་ཁོང་ཡང་ཨ་ཙི་སྤྲོ་བ་སྐྱེ་ནི་བཟུམ་མཐོངམ་མས་ལགས། ཏེ་ད་རུང་ཨི་ཝན་ང་བཅས་ར་གི་ཝརཀ་ཨེ་རི་ཡ་ནང་ལས་ཕར་ཨ་ནི་མེལ་འདི་ཚུ་སྨོ་ལགས། ཕོ་སྐྱེས་འདི་ཚུ་ཁོང་ཡང་ཨ་པ་སྦེ་མི་འོང་མས་པ། ཏེ་ཁོང་ཡང་ཨ་ནི་གི་སྐོར་ལས་ཧ་གོ་འབདཝ་ད་ཝའེ་ང་ཡང་འགྱོ་དགོཔ་འདི་ཁག་ཆེ་མས་ཟེར་ཁོང་གི་ཁ་ཐུག་ལས་ར་ཨ་ནི་བཟུམ་སྦེ་འབད་འབདཝ་ད་ལུ་ཏེ་ད་ལས་ཕར་ད་འབད་རུང་འོང་ཟེར་ར་མནོཝ་མས་ཨ་པ་འདི་ཚུ་ལུ། ཨ་ལུ་ཚུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ཨ་ལུ་ཚུ་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་སྐོར་ལས་ནཱ་ལས་མར་བཏུབ་སྦེ་གསུངས་དེས་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཧ་གོ་མི་འདི་ར་དང་པ་ར་ཕམ་ཨ་ལུ་སྐྱེ་བའི་གི་ཉིནམ་ལས་འགོ་བཙུགས་ཏེ་ཨ་ལུ་ལུ་ག་ཅི་ར་ཨ་ནི་གི་ཡང་ཅིན་ང་བཅས་ར་བསླབ་བྱ་གི་ཐོག་ལས་ཡང་ཅིན་ང་བཅས་ཀྱི་གཟུགས་ཀྱི་ཐོག་ལས་ཡང་ཅིན་ང་བཅས་ཀྱི་ཨ་ནི་ལགཔ་གི་ཕྱག་རྒྱ་གི་སྐོར་ལས་སྦེ་ཟླཝ་དྲུག་དང་བདུན་གྱི་བར་ན་ཨ་ནི་སྦེ་བསྟན་དགོ་ཟེར་མས། ནཱ་ལས་འདི་ཞབས་བྲོ་ཅིག་བསྟན་ཏེ་འབདཝ་ལགས། ཅེ་རེ་བཏང་ཅེ་རེ་བཏང་སླབ་མི་ཅིག་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་རུང་ཞབས་བྲོ་ནི་རྐྱངམ་ཅིག་མེན་པར་སོ་སོ་ཡང་ང་རའི་ཁ་ཐུག་ལས་བཟོ་སྦེ་ཨ་ལུ་ལུ་བསྟན་ནི་ཟེར་ལགས། ང་གིས་ཏེ་ཨ་ནི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་དང་ཏེ་ཨ་ལུ་ཕྱི་ཁ་ལས་ཕར་བཤལ་འཁྱིད་ཏེ་ནེ་ཅར་འདི་ཚུ་ཨ་ཙི་ཙི་ཁོང་ར་མིག་ཏོ་གིས་མཐོང་ནི་དང་ཏེ་ལྟདམོ་བལྟ་ནི་ཏེ་ཨ་ལུ་ལགཔ་འཁྱུ་ནི་དང་རྐངམ་འཁྱུ་ནི་ཨ་ལུ་གི་རྩེདམོ་རྩེ་ནི་གི་དོན་ལུ་ཆ་རོགས་འབད་ནི་འདི་ཁག་ཆེ་ཟེར་མནོཝ་མས་ལགས། ཨ་ལུ་ལུ་ཨ་ཙི་དཔེ་ཆ་བཟུམ་བསྟན་ནི་གི་དེ་ལས་ཅ་ལ་འདི་ཚུ་གི་ཅ་ཆས་ཀྱི་མིང་འདི་ཚུ་བསྟན་ནི་དེ་ལས་ཨ་ནི་འདི་ཚུ་གི་ཁག་ཆེ་མནོཝ་མས་ལགས། ད་འདི་ནང་འདི་ང་གིས་འབད་བ་ཅིན་འདི་འདྲ་འདྲ་ར་འབད་དགོ་པས་མེན་ན་ལགས། ཨའི་རྐྱངམ་ཅིག་ལུ་འགན་ཁུར་ཕོག་སྟེ་མི་བཏུབ་པས་ལགས། དེ་ག་ཅི་སྨོ་སླབ་པ་ཅིན་ཨའི་ཡང་ཁྱིམ་མགུ་ཏོ་བཀལ་སྦེ་སྡོད་ནི་རྐྱངམ་ཅིག་མེན་པས་ལགས། ལཱ་ག་ཅི་མེད་ཐོནམ་མས་ལགས། ད་ཐེངས་ཐེངས་ག་ཏེ་འགྱོ་ནི་ཐོནམ་མས། ཐེངས་ཐེངས་ག་ཅི་འབད་དགོཔ་ཐོནམ་མས། ཨ་ནི་འབདཝ་ད་ཨ་པ་གཅིག་ཁར་ལུས་འོང་ལགས། ད་འགན་ཁུར་འདི་ཨ་པ་དང་ཨའི་འདྲ་འདྲ་ར་འབག་པ་ཅིན་འདི་ར་དྲག་ནི་མས་ཟེར་མནོཝ་མས། ཨའི་འདི་ནཱ་འདྲཝ་ཅིག་འབད་བ་ཅིན་ཁྱིམ་ནང་ཨ་པ་རྐྱངམ་ཅིག་འབད་བ་ཅིན་ཨ་པ་གིས་འདི་ཆ་རོགས་འབད་མི་ཚུགས་མས་ལགས་ཨ་ལུ་ལུ། ད་ཨ་ནི་གིས་ཨའི་འདི་འབད་བ་ལུ་ར་འདྲ་འདྲ་སྦེ་ར་ཕར་དང་ཚུར་ཁོ་གིས་ཙ་ཙ་སྦེ་ཨ་ནི་ཆ་རོགས་འབད་དགོ་པས་ཟེར་སླབ་ནི་ལགས། ཨའི་དང་ཨ་པ་ཟེར་མི་འདི་ང་གིས་འབད་བ་ཅིན་གཉིས་ཆ་ར་ཅོག་ར་འཐདཔ་སྦེ་ཏེ་འགན་ཁུར་གཉིས་ཆ་ར་འདྲ་འདྲ་ར་འབག་དགོ་པས་ཟེར་ཞུ་ནི། ད་ཨའི་དེ་འབདཝ་ད་ཨའི་གིས་འབད། ཨ་པ་དེ་འབདཝ་ད་ཨ་པ་གིས་འབད། ཏེ་གཅིག་གཅིག་ལུ་ཨན་ཌར་སི་ཊེན་ཌིང་གི་ཐོག་ལུ་འབད་དགོ་པས་ཟེར་ཞུ་ནི། ཏེ་ད་ང་རའི་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ལས་རིམ་འགོ་འདྲེན་འཐབ་པ་ཅིན་ཏེ་ནཱ་ལས་ཕར་འཕྲོ་མཐུད་དེ་ར་བཅའ་མར་གཏོགས་ནི་གི་ཏེ་མནོ་བསམ་ཡོད་ཟེར་ཞུ་ནི། ཨ་ལུ་གི་ཨ་པ་འདི་ཚུ་ལས་ཏེ་ང་རའི་ཁ་ཐུག་ལས་ཏེ་ནེམ་ཅིག་ཞུ་ནི་ལགས། ད་རེས་ཀྱི་ཏེ་ལས་རིམ་འདི་ཏེ་ང་བཅས་ར་ཨ་ལུ་གི་གཅེས་སྐྱོང་གི་དོན་ལུ་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་པས་ལགས། གྱེས་ཐག་ཡར་མི་ཨ་པ་ཚུ་གིས་རང་སོའི་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བའི་ཐོག་ལས་གསོ་སྐྱོང་འབདཝ་ཨིན། གསོ་བའི་ལས་བྱེདཔ་ཚུ་གིས་འབྲུག་རྒྱལ་ཁབ་ཐེམ་ཐེ་ཁ་ལས་ཕར་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བ་བཟོ་ནིའི་དོན་ལུ་རྩེདམོ་དར་ཁྱབ་བཏང་དོ། མི་དམངས་གསོ་བའི་ལྟེ་བ་དང་གྲོང་གསེབ་སྨན་བཅོས་ཁང་ཚུ་ནང་C4CD+གི་ལས་རིམ་ཕུལཝ་ཨིན། དེ་ཡང་གསོ་བའི་ལས་བྱེདཔ་ཚུ་གིས་ཕམ་ཚུ་ལུ་རྩེད་རིགས་ཅན་གྱི་ཨ་ལུ་སྐྱོང་ཐངས་ཀྱི་སྐོར་ལས་སྟོན་བྱིནམ་མ་ཚད་ཨ་ལུ་ཚུ་ལུ་ཁག་ཆེ་བའི་དུས་དང་དུས་སུའི་བརྟག་ཞིབ་ཚུ་ཡང་འབད་བྱིནམ་ཨིན། ལས་རིམ་ཚུ་གི་སྐོར་ལས་ཁ་སྐོང་ཤེས་ནི་དང་བཅའ་མར་གཏོགས་ནི་དང་འདོད་ཡོད་པ་ཅིན་རང་སོའི་གསོ་བའི་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་པོའི་སྲས་འཇིགས་བྲལ་ཨོ་རྒྱན་དབང་ཕྱུག་མཆོག་སྤྱི་ལོ་2024ལས་2028ཚུན་གྱི་ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་གཙོ་འཛིན་འོགམ་སྦེ་བཙག་འཐུ་གྲུབ་ནུག། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྐྱེལ་འདྲེན་བཱས་དང་གླ་འཁོར་ཚུ་གི་གླ་ཆ་ཚུ་ལམ་ལུགས་དང་འཁྲིལ་ཏེ་མ་ལེན་པ་ཅིན་ཉེས་བྱ་བཀལ་ནི་ཨིན་མས། འབྲུག་དང་བང་ལ་དེཤ་གི་སྡེ་ཚན་གཉིས་ཀྱི་བར་ན་རྒྱལ་སྤྱིའི་རྐང་རྩེད་ཚོགས་པའི་མཐུན་འབྲེལ་གྱི་རྩེད་འགྲན་གཉིས་པའི་ནང་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་གནས་ཚུལ་ཁ་གསལ། མི་དབང་རྒྱལ་པོའི་སྲས་འཇིགས་བྲལ་ཨོ་རྒྱན་དབང་ཕྱུག་མཆོག་སྤྱི་ལོ་2024ལས་2028ཚུན་གྱི་ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་གཙོ་འཛིན་འོགམ་སྦེ་བཙག་འཐུ་གྲུབ་ནུག། ཏེ་བཙག་འཐུ་དེ་ཡང་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་ ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་ཡོངས་ཁྱབ་ཞལ་འཛོམས་ཐེངས་44པ་ཚོགས་པའི་སྐབས་འགོ་འདྲེན་འཐབ་ཡོདཔ་ཨིན་མས། ཏེ་གོ་གནས་འདི་གི་དོན་ལུ་དོ་འགྲན་འབད་མི་ག་ཡང་མེདཔ་ད་ཏེ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་རྒྱབ་སྐྱོར་གྱི་ཚོགས་རྒྱན་42ཐོབ་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲས་ཀྱིས་གཙོ་འཛིན་འོག་སྦེ་ཕྱག་ཞུ་མི་འདི་གིས་ལུང་ཕྱོགས་ནང་ཨོ་ལིམ་པིག་གི་རྩེད་རིགས་ཚུ་ཡར་དྲག་གཏང་ནི་དང་ཚོགས་སྡེའི་དམིགས་ཡུལ་ཚུ་འགྲུབ་ཚུགས་པའི་རེ་བ་འདུག། ཏེ་ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་འདི་ཨེ་ཤི་ཡན་གྱི་རྩེད་རིགས་འགྲན་བསྡུར་དང་ཏེ་ལུང་ཕྱོགས་ཀྱི་རྩེད་རིགས་ལས་རིམ་གཞན་ཚུ་འགོ་འདྲེན་འཐབ་དགོཔ་ཨིན་མས། འབྲུག་སྐྱེ་ལྡན་ནས་དང་ཚོགས་སྡེ་གིས་འགོ་འདྲེན་འཐབ་མི་ཆུ་ཤོག་དང་འབྲེལ་བའི་ཕྱགས་སྙིགས་ཀྱི་འགྲན་བསྡུར་ལས་རིམ་འདི་ནང་ཏེ་སློབ་གྲྭ་དང་སྤེལ་ཁག་སོ་སོ་ཚུ་ནང་ལས་སློབ་ཕྲུག་150ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ནང་སློབ་ཕྲུག་ཚུ་གིས་ཁོང་རའི་སློབ་གྲྭ་དང་མི་སྡེ་ཚུ་ནང་ལས་ཕར་ཆུ་ཤོག་དང་འབྲེལ་བའི་ཕྱགས་སྙིགས་ཚུ་མར་ཕབ་འབད་ནི་གི་ཐབས་ལམ་ཚུ་སྟོན་ནུག། འགྲན་བསྡུར་ལས་རིམ་འདི་ཡང་ན་གཞོན་ཚུ་ལུ་ཆུ་ཤོག་གི་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་སེལ་ནི་ནང་དབང་ཆ་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། སློབ་གྲྭ་དང་བཤད་གྲྭ་དེ་ལས་ཁོང་གི་མི་སྡེ་འདི་ཚུ་དང་གཅིག་ཁར་ལུ་ཕྱད་སྦེ་སྦེ་ཌསཊ་བིན་འདི་ཚུ་ཡང་ང་བཅས་ཁོང་ལུ་ཕུལ། དེ་ལས་ཨ་ནི་ཌསཊ་བིན་ནང་ལས་ཆུ་ཤོག་ཨ་ནི་འདི་ཨ་ནཱ་བཙུགས་དགོ་ཟེར་སླབ་སྦེ་སྦེ་ཨ་ལུ་ག་ར་ཧ་མ་གོ་ཚུན་ཚོད་ལོག་ཅི་ལོག་ཅི་ཁོང་དང་གཅིག་ཁར་ལཱ་འབད་སྨོ་ལགས། ད་རིས་ནཱ་ཧེ་ཀ་ཐོན་ནང་ལས་སྦེ་ཁོང་གིས་སི་ཀུལ་ནང་འགྱོ་སྦེ་སྦེ་ལོག་སྟེ་ཕར་སློབ་གྲྭ་ནང་འགྱོ་སྦེ་སྦེ་ལཱ་ཨ་ནི་བཟུམ་ཨ་ནི་བཟུམ་འབད་ནི་གི་ཨིན་ཟེར་སླབ་སྦེ་ཁོང་གིས་མནོ་བསམ་དང་གནས་སྐབས་གསརཔ་ག་ཅི་ར་ཡོད་དེ་འབད་དེ་འབད་རུང་དོ་རུང་ང་བཅས་དང་ཁོང་ལུ་སླབ་སྦེ་སྦེ་ཝ་ཁྱེད་ཀྱིས་འདི་ཨ་ནི་འབད་ནི་སླབ་སྟེ་ཏེ་ཨ་ནི་བ་དྲགཔ་ཅིག་ཨ་ཙི་ཙི་ཨ་ནི་བཟུམ་ཅིག་སྦེ་འབད་ཚུགས་པ་ཅིན་འབད་ནི་མས་ཟེར་སླབ་སྦེ་ང་བཅས་ཁོང་ལུ་ཆ་རོགས་འབད་ཡི་འབད་ཡི། ཏེ་ཁོང་སྡེ་ཚན་ཚུ་གིས་ཆུ་ཤོག་གི་ཕྱགས་སྙིགས་ཚུ་མར་ཕབ་འབད་ནི་གི་དོན་ལས་ཐབས་ལམ་ཚུ་བཏོན་ཡོདཔ་ཨིན་མས། ལས་རིམ་འདི་ནང་དགེ་འདུན་སློབ་གྲྭ་དང་དབང་གསལ་སྤེལ་ཁང་ཚུ་བརྩིས་ཏེ་སློབ་གྲྭ་ཁག་ཚུ་གྲལ་ཁར་གཏོགས་བཅུག་ནུག། The solution that we came up with to reduce plastic. ང་བཅས་ཀྱིས་ཆུ་ཤོག་གི་ཕྱགས་སྙིགས་མར་ཕབ་འབད་ནིའི་དོན་ལས་ཕྱགས་སྙིགས་ཀྱིས་སྦེ་ནང་ཆས་ཆུང་ཀུ་ཚུ་བཟོ་ནི་གི་ཐབས་ལམ་བཏོན། ད་རུང་ཤིང་ཆས་ཚུ་གི་ཚབ་ལུ་ཤོག་གུ་ཚུ་ལག་ལེན་འཐབ་ནི་གི་རྩིས་རྐྱབ་དོ། དེ་འབདཝ་ལས་ལས་འགུལ་འདི་ལས་བརྟེན་མི་སྡེ་ནང་ཆུ་ཤོག་ལག་ལེན་འཐབ་སྟེ་ཐོན་སྐྱེད་མ་འདྲཝ་ཚུ་བཟོ་བཏུབ་པའི་སྐོར་ལས་གོ་བརྡ་སྤེལ་ཚུགས་པའི་རེ་བ་ཡོད། ཏེ་མ་འོངས་པའི་ནང་ཆུ་ཤོག་གི་ཕྱགས་སྙིགས་ཚུ་མར་ཕབ་འབད་ནི་གི་དོན་ལས་ང་བཅས་ཀྱིས་སློབ་གྲྭ་དང་མི་སྡེ་ཚུ་གི་བར་ན་མཉམ་འབྲེལ་འབད་ཚུགས་པའི་རེ་བ་ཡོད། Community people can work collaboratively to reduce plastic. ཏེ་འགྲན་བསྡུར་ནང་ལས་ཕྱགས་སྙིགས་སླར་སྤྱོད་དང་འབྲེལ་བའི་ཐབས་ལམ་སྟོན་མི་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭའི་སྡེ་ཚན་གྱིས་རྒྱལ་ཁ་ཐོབ་ནུག། དེ་ལས་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མ་གིས་ཨང་གཉིས་པ་ཐོན་ཡོདཔ་ད་སྡེ་ཚན་འདི་གིས་ཆུ་ཤོག་དང་ཤོག་གུ་གི་ཕྱགས་སྙིགས་ཚུ་རང་བཞིན་གྱིས་ཕྱིར་སེལ་རྐྱབ་ཚུགས་པའི་ཐབས་ལམ་ཅིག་བཏོན་ནུག། ཏེ་སར་ཀུ་ལར་ཨི་ཀོ་ནོ་མི་འདི་ཀོན་སེཔཊ་འདི་ག་དེ་སྨོ་ཟེར་བ་ཅིན་ཨ་ནི་གི་འདི་ང་བཅས་ཅ་ལ་ག་ཅི་འབད་དེ་འབད་ས་ཅི་རུང་འདྲ་སྨོ་ལགས། ལག་ལེན་འཐབ་ད་ལུ་ག་དེམ་ཅིག་ཚུན་ཚོད་ལག་ལེན་འཐབ་བཏུབ་ག། ཡུན་ག་དེམ་ཅིག་རིང་ཚུན་ཚོད་འཐབ་ཚུགས་ག། ཨ་ནི་ཅིག་དེ་ལས་ཡུན་ལག་ལེན་འཐབ་ད་ལུ་ནཱ་ལུ་ཕྱགས་སྙིགས་གནམ་མེད་ས་མེད་ཅིག་ཝེསཊ་གནམ་མེད་ས་མེད་ཅིག་མེདཔ་སྦེ་ཨ་ནི་བཟུམ་བཟོ་ནི་མས་པ་ལགས། སོ་ཨ་ནི་བཟུམ་འབདཝ་ཅིག་འབད་བ་ཅིན་ང་བཅས་ཀྱིས་ཕྱགས་སྙིགས་ད་དཔེ་འབད་བ་ཅིན་ཕྱགས་སྙིགས་ལག་ལེན་འཐབ་ད་ལུ་ཕྱགས་སྙིགས་འདི་ག་དེམ་ཅིག་ཚུན་ཚོད་ང་བཅས་ཀྱིས་ལེགས་ཤོམ་སྦེ་ལག་ལེན་འཐབ་ཚུགས། དེ་ལས་ལག་ལེན་འཐབ་ད་ལུ་བར་ན་ལས་ཕར་ཏེ་ད་རུང་ཨ་ནི་ཕྱགས་སྙིགས་ཀྱི་ཝེསཊ་ཟེར་སླབ་མས་པ་ལགས། ཨ་ནི་ག་ནི་ཡང་མེདཔ་སྦེ་བཟོ་ནི་མས་ལགས། ཏེ་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་གིས་དངུལ་རྐྱང་གི་གསོ་རིག་གིས་མ་དོ་བར་དུས་ཅི་ཤྲི་ལང་ཀ་ལུ་འཛམ་གླིང་དངུལ་ཁང་གིས་འགོ་འདྲེན་འཐབ་ནི་སྦེ་ཡོད་མི་ལུང་ཕྱོགས་ཀྱི་འགྲན་བསྡུར་ནང་འབྲུག་གི་ཧོངས་ལས་གྲལ་ཁར་གཏོགས་ནི་གི་གོ་སྐབས་ཡང་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་འཕྲལ་ཁམས་ཅིག་ཁར་མི་མང་སྐྱེལ་འདྲེན་བཱསི་དང་གླ་འཁོར་གྱི་གླ་ཆ་ཚུ་ཡར་སེང་འབད་ནུག། ཏེ་གླ་ཆ་ཚུ་ལེ་ཤ་སྦེ་ཡར་སེང་འབད་དེ་མེད་རུང་ན་ཧིང་སྤྱི་ཟླ་བརྒྱད་པ་ལས་འགོ་བཙུགས་ཏེ་གླ་ཆ་ཡར་སེང་འབད་མི་འདི་ད་རེས་འགོ་དང་པ་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་ཏེ་གླ་ཆ་ཚུ་ཟླཝ་དྲུག་གི་རྒྱབ་ལས་ཚར་རེ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཏེ་ཨིན་རུང་མི་མང་ཤོས་ཅིག་གིས་ར་དབང་འཛིན་གྱིས་གླ་ཆ་བསྐྱར་ཞིབ་འབད་མི་དེ་གི་སྐོར་ལས་མ་ཤེས་པར་ལུས་པའི་གི་ནང་ལས་ཏེ་གླ་འཁོར་གྱི་འཐུས་ཚུ་མ་ཤེས་པར་ལུསཔ་མས་ཟེར་བཤད་ཅི། ཁྲོམ་སྡེ་ནང་འཁོད་ལུ་མི་ལྔ་ལས་དྲུག་འབག་མི་གླ་འཁོར་ཚུ་གི་གླ་འདི་ཀི་ལོ་མི་ཊར་རེ་ལུ་དངུལ་ཀྲམ་26མ་ལངམ་ཅིག་གི་རྩིས་ཡར་སེང་འབད་ནུག། ག་དེམ་ཅིག་སྦེ་གླ་ཆ་འདི་བགོ་བཤའ་རྐྱབ་དགོ་པ་ཅིན་འགྲུལ་པ་ཚུ་གི་བར་ན་རྐྱབ་དགོ་ནི་ཨིན་པས། རྫོང་ཁག་ཚུ་གི་བར་ན་མི་ལྔ་ལས་དྲུག་འབག་མི་གླ་འཁོར་ཚུ་གི་གླ་འདི་ཀི་ལོ་མི་ཊར་རེ་ལུ་དངུལ་ཀྲམ་23ལྷགཔ་ཅིག་ལུ་ཡར་སེང་འབད་ནུག། གླ་འཁོར་གྱི་གླ་ཆ་ཚུ་གི་གྲས་ལས་སྡོད་ཁྲི་མངམ་སྦེ་ཡོད་མི་གླ་འཁོར་ཚུ་གི་གླ་ཆ་འདི་དུམ་གྲ་ཅིག་མཐོ་སུ་ཡོདཔ་ཨིན་པས། འདི་དང་གཅིག་ཁར་གཞུང་འབྲེལ་གྱི་གླ་འཁོར་གྱི་གླ་ཆ་འདི་གསལ་བསྒྲགས་འབད་དེ་ཡོད་རུང་འབྲུག་རྒྱང་བསྒྲགས་ཀྱིས་མི་སྡེ་བརྡ་བརྒྱུད་ནང་ལས་སྦེ་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་མི་མང་ཤོས་ཅིག་གིས་ར་གླ་ཆ་ཡར་སེང་འབད་ཡོད་པའི་སྐོར་ལས་ཧ་ར་མ་གོ་ཟེར་ཨིན་པས། ད་རུང་མི་ཚུ་གིས་སླབ་མིའི་ནང་གླ་བགོ་བཤའ་འདི་ཧ་ལམ་གཞུང་འབྲེལ་གྱི་གླ་ཆ་དང་འདྲ་སུ་ཅིག་སྦེ་ཡོད་རུང་གླ་གི་ཁྱད་པར་འདི་གླ་འཁོར་ནང་འགྲུལ་པ་གཅིག་སྦེ་འགྱོ་དགོཔ་ཐོན་པའི་སྐབས་ཐོནམ་མས་ཟེར་བཤད་ཅི། ང་མང་ཤོས་ར་ལྕང་སྦང་ར་སྡོད་འོང་པ་ལགས། ཏེ་ལྕང་སྦང་ར་སྡོདཔ་ད་ནཱ་ལས་མང་ཤོས་ར་ལོ་ཀལ་ནང་འགྱོ་འོང་ལགས། ཏེ་ལོ་ཀལ་ནང་འགྱོཝ་ད་ལ་ལུ་གིས་200ལེན་མས། དེ་ལས་ལ་ལུ་གིས་འདི་150ལེན་མས་ལགས། ཏེ་ད་ལྟོ་ཚུན་ཚོད་འདི་རེཊ་ཨ་ནི་བཟུམ་ཡོད་ཟེར་ཤེས་མ་ཤེས་ལགས། གདན་འདི་མར་དེ་སྦེ་ལགས་ང་ཉུང་དུ་ཕུལ་ལགས། ཏེ་མར་ལས་ནཱ་ཊའུན་ཚུན་ཚོད་འབདཝ་ད་ལ་ལུ་གིས་འདི་80ལེན་མས་ལགས། ཏེ་ལ་ལུ་གིས་འདི་100ལེན་མས་པ་ལགས། ཏེ་ང་གིས་ཁོང་ཚུ་ནང་འདྲི་ནི་མེད་ལགས། ཀོ་ཤཱན་ཨ་ནེམ་ཅིག་པུཊ་ཨཔ་འབད་ནི་མེད་ལགས། 80ཨིན་མས་100ཨིན་མས་ཟེར། གླ་ཆ་ཡར་སེང་གི་སྐོར་ལས་གསལ་བསྒྲགས་འབད་བའི་ཤུལ་མི་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལུ་དཔེ་ཆ་མ་བལྟ་མི་ཚུ་གི་དོན་ལུ་གླ་ཆ་གསརཔ་གི་སྐོར་ལས་བརྡ་སྤྲོད་འབད་དགོ་པའི་བསམ་འཆར་ཚུ་བཀོད་ནུག། དེ་ལུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གླ་ཆ་བསྐྱར་ཞིབ་ཀྱི་སྐོར་ལས་བཱས་བཏང་མི་དང་གླ་འཁོར་ཚོགས་པ་ལུ་གོ་བརྡ་སྤྲོད་དོ་ཡོདཔ་ལས་སྡོད་ཡུལཔ་ཚུ་གིས་གླ་ཚུ་གི་སྐོར་ལས་ལེགས་ཤོམ་སྦེ་ར་ཤེས་ཟེར་ཨིན་པས། ད་རུང་དབང་འཛིན་གྱིས་གཞུང་ལམ་བདའ་སྟེ་ཧ་ཏོང་མ་ཞིབ་དཔྱད་ཚུ་འབད་དོ་ཡོད་རུང་ཡིག་ཚང་ནང་ལཱ་འབད་མི་ཚད་ཅིག་ལས་བརྒལ་མེདཔ་ལས་སྒྲིག་གཞི་ལམ་ལུགས་ཚུ་ལྟ་རྟོག་འབད་མ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་པས། དེ་དང་གཅིག་ཁར་འབྲུག་གླ་འཁོར་ཚོགས་པ་གིས་སླབ་མི་ནང་དབང་འཛིན་གྱིས་གླ་ཆ་བསྐྱར་ཞིབ་མ་འབད་བའི་ཧེ་མ་ཁོང་དང་གཅིག་ཁར་བསྟུན་གྲོས་རྐྱབ་ཚུགས་པ་ཅིན་ཁོང་གི་ཁ་ཐུག་ལས་གླ་ཆའི་ཚད་གཞི་གི་ཐད་ཁར་བསམ་འཆར་བཀོད་ཚུགས་ནི་མས་ཟེར་བཤད་ཅི། ཁོང་གི་ལམ་ལུགས་འདི་ནང་འབད་བ་ཅིན་ད་ང་བཅས་ད་དཔེར་ན་འབད་བ་ཅིན་ང་བཅས་ཀྱིས་མར་བར་པའི་ས་ལས་མི་གཅིག་བཙུགས་འབད་བ་ཅིན་ཏེ་ནཱ་ཐིམ་ཕུག་བསྐྱལ་ད་པ་ཅིན་ད་ཨ་ནཱ་ལུ་ཀི་ལོ་མི་ཊར་གྱི་ཧིང་སབ་སྦེ་ལས་ཏེ་པར་ཀི་ལོ་མི་ཊར་ལུ་25ཨིན་ཟེར་བ་ཅིན་25་ཨིན་ཊུ་9འདི་ཏེ་ཁོང་གཅིག་གིས་སྤྲོད་དགོ་པས་པ་ལགས། ད་ད་ལྟོ་བཟུམ་ཅིག་ད་ལྟོ་གི་ཐད་ནང་འབད་བ་ཅིན་ང་བཅས་ཀྱིས་བར་པའི་ས་ལས་མི་གཅིག་འབག་སྟེ་སྦེ་ང་བཅས་ཀྱིས་ནཱ་ཐིམ་ཕུག་བསྐྱལཝ་ད་ལུ་ང་བཅས་ཀྱིས་ཁོ་ལས་ཏི་རུ་50ཙམ་ཅིག་ལེན་ཏེ་ཡོད་པས་ལགས། ཨ་ནི་འབདཝ་ད་ལུ་ད་25ཨིན་ཊུ་9མི་གཅིག་ལུ་བསྐྱལཝ་ད་ལུ་ཁོང་གིས་ཏེ་སྤྲོད་ནི་གི་དམ་ཅིག་ལུ་འོས་འབབ་ག་དེ་སྦེ་ག། དབང་འཛིན་དང་འཁྲིལ་བ་ཅིན་གླ་ཆ་བསྐྱར་ཞིབ་འབད་བའི་སྐབས་སྡོད་ཡུལཔ་གི་དངུལ་ཕོགས་དང་འགྲོ་སོང་ས་སྣུམ་དང་གཞན་མི་ཟད་འགྲོ་ཚུ་བལྟ་སྟེ་བཟོ་དོ་ཟེར་ཨིན་པས། ག་དེམ་ཅིག་སྦེ་གླ་འཁོར་བཏང་མི་ཚུ་གིས་གླ་ཆ་གསལ་བསྒྲགས་འབད་མི་ལས་ལྷག་སྟེ་ལེན་པ་ཅིན་སྡོད་ཡུལཔ་དེ་ལུ་ཉེས་བྱ་དངུལ་ཀྲམ་1000བཀལ་ནི་དང་འགྲུལ་པ་ལས་གླ་ཐེབས་ལེན་མི་ཚུ་ལོག་སྤྲོད་དགོ་ཟེར་བཤད་ཅི། དེ་གིས་སྦེ་དབང་འཛིན་གྱི་ཁ་ཐུག་ལས་གླ་ཆ་དང་འབྲེལ་བའི་ལམ་ལུགས་ལུ་མ་གནས་མི་ཐོན་པ་ཅིན་འགྲུལ་པ་ཚུ་གི་ཉེ་འདབས་ལུ་ཡོད་མི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་དང་ཡང་ཅིན་ཁྲིམས་སྲུང་སྣུམ་འཁོར་བརྡ་འཕྲིན་ཡིག་ཚང་ནང་སྙན་ཞུ་འབད་དགོ་པའི་ཞུ་བ་འབདཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་བསྡུ་སྒྲིག་འབད་སྙན་ཞུ་ཕུལཝ་ཨིན། སློབ་གྲྭ་འགོ་བཙུགས་ཞིནམ་ལས་ཚུར་སློབ་ཕྲུག་ཚུ་ཆོས་དང་འབྲེལ་བའི་ལས་རིམ་ཚུ་ནང་བཅའ་མར་གཏོགས་ནི་གི་གོ་སྐབས་དེ་ཏེ་ཅིག་ར་མི་ཐོབ་དོ་ཡོདཔ་ཨིན། ཏེ་དེ་གིས་སྦེ་པདྨ་དགའ་ཚལ་རབ་སྡེའི་བླམ་གནས་བརྟན་གྱིས་སློབ་ཕྲུག་ཚུ་ལུ་དབང་གནང་ནི་དང་ཏེ་ནང་པའི་ཆོས་ཀྱི་སྐོར་ལས་གོ་བརྡ་སྤྲོད་ནི་གི་དོན་ལུ་ཟླཝ་གཅིག་གི་རིང་རྫོང་ཁག་ནང་འཁོད་ཀྱི་སློབ་གྲྭ་ཚུ་ནང་ཆོས་བཤད་གནང་པར་བྱོན་ནུག། ཏེ་ཆོས་བཤད་ལས་རིམ་གྱི་སྐབས་བཛྲ་གུ་རུ་དང་མ་ཎི་དེ་ལས་འཇམ་དཔལ་དབྱངས་ཀྱི་ལུང་ཚུ་གནང་དོ་ཡོདཔ་མ་ཚད་ཏེ་ནང་པའི་ཆོས་དང་འབྲེལ་བའི་བཀའ་བསྒོ་དང་ཆོས་བཤད་ཚུ་ཡང་གནང་ཡོདཔ་ཨིན་མས། ཏེ་སློབ་གྲྭའི་བདག་སྐྱོང་ཚུ་གིས་ར་འབད་རུང་ཏེ་སློབ་གྲྭ་ཚུ་ནང་ཆོས་ཕྱོགས་ཀྱི་ལས་རིམ་གནང་མི་དེ་གིས་སློབ་ཕྲུག་ཚུ་ལུ་ཕན་ཐོགས་དོ་ཡོདཔ་ལས་ཏེ་ཆོས་བཤད་འདི་ལོ་ལྟར་གྱི་ལས་རིམ་ཅིག་སྦེ་བཟོ་དགོ་པའི་ཞུ་བ་འབདཝ་ཨིན་མས། ཟླཝ་གཅིག་གི་ཆོས་བཤད་ཀྱི་ལས་རིམ་གྱི་སྐབས་རབ་སྡེ་གི་བླམ་གནས་བརྟན་གྱིས་སློབ་གྲྭ་20ལྷགཔ་ཅིག་ནང་ཆོས་བཤད་ཚུ་གནང་ཡོདཔ་ཨིན་པས། བླམ་གནས་བརྟན་གྱི་ཆོས་བཤད་ཀྱི་ལས་རིམ་འདི་ནང་ལུང་དང་བཀའ་བསྒོ་དེ་ལས་ཆོས་བཤད་ཚུ་གནང་དོ་ཟེར་བཤད་ཅི། སློབ་གྲྭ་ནང་སྡོདཔ་ད་ཁོང་ར་ཨ་ལུ་ཆ་ཁྱབ་ཁག་ཆེ་ཤོས་འདི་ར་ཏེ་ད་དཔེ་ཆ་ལྟ་བའི་སྐབས་ཏེ་རྗེ་བཙུན་འཇམ་པའི་དབྱངས་ལུ་གསོལཝ་བཏབ་དགོ་པས། ཨ་ནི་འབད་ནི་དེ་གིས་བློ་ཤེས་རབ་ཀྱི་རིག་པ་འདི་ཡར་འཕེལ་དགོ་པས། ཨ་ནི་གི་དོན་ལུ་ཏེ་ད་འཇམ་པའི་དབྱངས་ཀྱི་ཏེ་དབང་ཅིག་དང་འཇམ་པའི་དབྱངས་ཀྱི་ལུང་ཅིག་ཨ་ནི་ཏེ་ཨ་ལུ་ཆ་ཁྱབ་ལུ་ཁེ་ཕན་སྦོམ་འདུག་ཟེར། བླམ་གནས་བརྟན་གྱིས་སློབ་གྲྭ་ཚུ་ནང་ཆོས་བཤད་གནང་མི་དེ་ལུ་སློབ་ཕྲུག་དང་སློབ་གྲྭའི་བདག་སྐྱོང་ལས་ངོས་ལེན་དང་དགའ་ཚོར་སྦོམ་ཡོད་ཟེར་ཨིན་པས། མ་པ་ང་བཅས་སློབ་གྲྭ་ནང་ལུ་དཔེ་ཆ་སྟོན་ནི་ཙམ་ཅིག་མེན་པར་ཏེ་སློབ་ཕྲུག་འདི་ཚུ་གི་སེམས་ཁམས་དང་ཏེ་ཞི་བདེ་ཡང་གནམ་མེད་ས་མེད་ཁག་ཆེ་བས་པ་ལགས། ཨ་ནི་འབད་ནི་དེ་གིས་ཏེ་ལས་རིམ་མང་བཟུམ་ཅིག་ཏེ་ད་ལྟོ་རྫོང་ཁག་དང་ང་བཅས་པདྨ་དགའ་ཚལ་གྱི་རབ་སྡེ་གི་ཏེ་བླ་མ་གིས་དབུ་གཙོས་ཏེ་ལས་རིམ་འདི་གནམ་མེད་ས་མེད་ལེགས་ཤོམ་ཅིག་བརྩམས་སྦེ་འབདཝ་ད་ལུ་ཏེ་ང་བཅས་ལུ་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི། སློབ་ཕྲུག་ཚུ་སྨོ་ལགས་ཧེ་མ་ཡར་ལས་ར་དད་པ་འདི་ལགས་ཆེ་འདུག། དད་པ་ཡོད་དེ་འབད་རུང་ར་ལུང་འདི་ཚུ་མེད་ནི་འདི་གིས་དགེ་བ་འབད་དེ་འབད་རུང་ར་དགེ་བ་འདི་སྟོང་ལུ་འགྱོ་དོ་བཟུམ་ཅིག་ཡར་སོ་ཡི་པ་ལགས། ད་བཛྲ་གུ་རུ་གི་ལུང་འདི་གནང་ཞིནམ་ལས་འབད་བ་ཅིན་འདི་དགེ་བ་འབད་དེ་འབད་རུང་འདི་སྟོང་ལུ་མ་འགྱོཝ་ཅིག་སྦེ་འབདཝ་མ་ཚད་ང་བཅས་སློབ་ཕྲུག་ཚུ་གི་རྒྱུད་ལུ་ཡང་ཧེ་མ་ལས་ར་དད་པ་ཡོད་ས་ཅིག་ལུ་དད་པ་འདི་ཡང་ཧེང་སྐལ་ར་ཡར་འཕེལ་འགྱོ་ནི་ཟེར་ཞུ་ནི། ང་བཅས་ར་ད་ལྟོ་ལས་ར་ཏེ་རྗེ་བཙུན་འཇམ་དཔལ་དབྱངས་ལུ་གསོལཝ་བཏབ་བཛྲ་གུ་རུ་བགྱང་འབདཝ་ད་འདི་ཏེ་རིག་པ་འདི་ཧེང་སྐལ་ར་ཡར་རྒྱས་འགྱོ་འོང་ཟེར་ཏེ་བླམ་གིས་དེ་སྦེ་གསུངས་དོ་ལགས། ཨ་ནི་འབད་ནི་དེ་གིས་འདི་བཟུམ་ང་བཅས་བཀའ་བསྒོ་ཐོབ་ལུང་ཐོབ་འབདཝ་ད་ཏེ་ང་བཅས་ར་ཡུན་རིང་སློབ་གྲྭ་གི་སློབ་ཕྲུག་ག་ར་ལུ་ཏེ་བསམ་པ་རྫོགས་ཅི་ཟེར་ཞུ་ནི་སྦེ། འདི་དང་གཅིག་ཁར་སློབ་དཔོན་དང་སློབ་ཕྲུག་ཚུ་གིས་སླབ་མི་ནང་སློབ་གྲྭ་ནང་ལས་རིམ་འདི་གིས་སྦེ་ཁོང་གི་རྒྱུད་ལུ་ཞི་བདེ་དང་དགའ་སྐྱིད་འབྱུང་དོ་ཡོདཔ་མ་ཚད་ལོ་གཅིག་གི་རྐྱེན་དང་བར་ཆད་སེལ་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ང་བཅས་ར་དྲོ་པ་ཕྱི་རུ་མའི་ཁ་ཐུན་དགེ་སྦྱོར་ནང་ང་བཅས་ཀྱིས་བཏང་དང་བཏང་བཞིན་དུ་ར་ཡོད་ལགས། ཏེ་ང་བཅས་ད་ཁ་ཐུན་དགེ་སྦྱོར་བཏང་མི་འདི་ཏེ་ཆུད་ཟོས་མ་འགྱོ་བར་ཏེ་དོན་དང་ལྡནམ་སྦེ་འགྱོ་ནི་མས་ཟེར། ག་ཅི་སྨོ་ཟེར་བ་ཅིན་ཨ་ལུ་ཚུ་དོན་དག་ལེགས་ཤོམ་སྦེ་ཤེསཔ་ལས་བརྟེན་ཏེ་ཏེ་གནམ་མེད་ས་མེད་ཁུངས་དང་དགོས་པ་དང་སྦྲགས་ཏེ་འབད་བའི་སྒོ་ལས་ཏེ་ཕན་པ་ར་བསམ་གྱིས་མ་ཁྱབ་སྦེ་འོང་ནི་མས་ཟེར་ཞུ་ནི་ཨིན་ལགས། ང་བཅས་ར་ཡོན་ཏན་མ་ལྷབ་པའི་ཧེ་མ་ལུང་ཚུ་ཐོབ་དོ་ཅིག་འབད་བ་ཅིན་ང་བཅས་ར་མི་ཚེ་འདི་ནང་ལུ་ཡོན་ཏན་ལྷབ་ནི་དང་ལེགས་པའི་གི་དོན་དག་ལུ་ཧ་གོ་ནི་ཡང་མ་འདྲཝ་ཅིག་སྦེ་ར་ཚོར་མས་ཟེར་ཞུ་ནི་ཨིན། དེ་གིས་སྦེ་ང་བཅས་ར་ གཟུགས་ཁ་ལུ་ཡོད་པའི་གི་ཉོན་མོངས་པ་ལྔ་ཏེ་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཚུ་ཡང་ག་ར་ཞི་ཚུགས་པའི་གི་ནུས་པ་ཚུ་བྱུང་ཚུགས་དོ་བཟུམ་མཐོང་མས་ལགས། ཆོས་ཆོས་ཟེར་མི་འདི་ར་དང་པ་ར་སེམས་བཅོས་ཁ་རྐྱབ་ནི་འདི་མས་ལགས། ཏེ་ད་རེས་ཀྱི་ལས་རིམ་འདི་གིས་ཕན་སྦོམ་སྦེ་ར་ཐོགས་ཅི། ཏེ་ལས་རིམ་འདི་འདི་བཟུམ་ལོག་ཅི་ལོག་ཅི་ང་བཅས་ཀྱི་སློབ་གྲྭ་ནང་ལུ་འགོ་འདྲེན་འཐབ་སྦེ་འབད་བ་ཅིན་འདི་ཧེང་སྐལ་ར་སྤྲོ་བ་སྦོམ་སྦེ་ར་ཐོན་ནི་མས། དེ་དང་གཅིག་ལུ་དད་པ་དང་མོས་གུས་ཡང་སྔོན་ལས་ལྷག་པའི་གི་འོང་ནི་མས། རབ་སྡེའི་བསླབ་གནས་རྟེན་གྱི་སང་ཕོད་ལས་ཆོས་བཤད་ཀྱི་ལས་རིམ་ཚུ་སློབ་གྲྭ་འགོ་བཙུགས་ཚརཝ་ཅིག་ར་འགོ་བཙུགས་ནི་གི་རེ་བ་ཡོདཔ་ཨིན་པས། པདྨ་དགའ་ཚལ་རབ་སྡེ་དང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་མི་ཟླཝ་གཅིག་གི་ལས་རིམ་འདི་གཟའ་སྤེནམ་གི་ཚེ་ནང་སྐོར་སློབ་གྲྭ་ལྟེ་བ་ནང་ལུ་སྦེ་མཇུག་བསྡུ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལ་ཡི། དུས་ཅི་གི་བྷུ་ཊཱན་T20སི་མེཤ་གི་ཀྲི་ཀེཊ་འགྲན་བསྡུར་ནང་ལས་ཌེ་གོན་སི་ཊ་རའི་ཀརསི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་དེ་ཡང་ད་རེས་ཐིམ་ཕུག་འཇིགས་མེད་ཐང་ལུ་སྦེ་མཐའ་དཔྱད་འགྲན་བསྡུར་འབད་བའི་སྐབས་ཨིམ་ཊ་ཌན་ཌཱོག་ཌེ་གོན་སི་སྡེ་ཚན་འདི་ཝི་ཀེཊ་དགུ་གིས་ཕམ་སོཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་དེ་ནང་སྡེ་ཚན་བརྒྱད་ཀྱིས་གྲལ་ཁར་གཏོགས་ནུག། ཨིམ་ཊ་ཌན་ཌཱོག་ཌེ་གོན་སི་གིས་འགོ་དང་པ་བེ་ཊིང་རྐྱབ་མི་དང་བསྟུན་ཨོ་ཝརསི་དྲུག་ནང་ཝི་ཀེཊ་གཅིག་ར་མ་ཤོར་བར་རཱན་40བཟོ་ཚུགས་ནུག། ཨིན་རུང་ཤུལ་མའི་ཨོ་ཝརསི་གསུམ་ནང་ཝི་ཀེཊ་གཉིས་ཤོར་ཡོདཔ་མ་ཚད་དེ་གི་ཤུལ་ལས་བྱེལཝ་བྱེལ་ས་ར་ཝི་ཀེཊ་ཚུ་ཤོར་ཡོདཔ་ཨིན་མས། ཏེ་ཌེ་གོན་སི་ཊ་རའི་ཀརསི་གི་རྩེད་འགྲན་པ་ཀ་ཏཱན་ཀ་ལི་ཏ་གིས་ཝི་ཀེཊ་བཞི་ཐོབ་མི་དང་བསྟུན་ཨོ་ཝརསི་13ནང་ཨིམ་ཊ་ཌན་ཌཱོག་ཌེ་གོན་སི་གིས་རཱན་73དང་ཝི་ཀེཊ་བཞི་ཤོར་སོ་ནུག། མ་གཞི་ཨིམ་ཊ་ཌན་ཌཱོག་ཌེ་གོན་སི་གི་རྩེད་འགྲན་པ་ནི་ལེཤ་པ་ཊེལ་གྱིས་རཱན་38བཟོ་ཡོད་རུང་སྡེ་ཚན་དེ་གིས་ཨོ་ཝར་20ནང་རཱན་125ལས་བརྒལ་བཟོ་མ་ཚུགས་པས། ཏེ་ཌེ་གོན་སི་ཊ་རའི་ཀརསི་གིས་བེ་ཊིང་རྐྱབ་པའི་སྐབས་ཁོང་གི་རྩེད་འགྲན་པ་བསྟན་འཛིན་རབ་རྒྱས་ཀྱིས་རཱན་50ལྷགཔ་ཅིག་བཟོ་ཡོདཔ་མ་ཚད་རང་བྱུང་མི་བསྐྱོད་རྡོ་རྗེ་གིས་རྒྱབ་སྐྱོར་ཚུ་འབད་མི་དང་བསྟུན་སྡེ་ཚན་དེ་གིས་རཱན་126འདི་ཨོ་ཝརསི་13ནང་ར་བཟོ་ཚུགས་ནུག། ང་བཅས་ག་ར་གིས་ཊིམ་པར་ཕོར་མེནསི་འབད་ནི་ད་རིས་གལ་ཆེ་ཞུ་ནི་ལགས། ག་གིས་ཡང་ད་ཨིན་ཌི་བི་ཇུ་ཨལ་པར་ཕོར་མེནསི་ནང་ཕོ་ཀཱསི་མ་རྐྱབ་པར་ང་བཅས་བེ་སིཀ་ཀྲི་ཀེཊ་རྩེད་ནི་གི་ང་བཅས་right through the group stage ང་བཅས་ཀྱིས་བེ་སིཀ་ཀྲི་ཀེཊ་ཇསཊ་པོརོ་པར་ཀྲི་ཀེཊ་རྩེད་ནི་གི་ཨ་ནི་གལ་ཆེ་ཞུ་ནི་ལགས། ཨ་ནི་གིས་གནམ་མེད་ས་མེད་དགའ་ཡི་ལགས། I don't think, like, I would have changed anything. ཁོང་གིས་ལེགས་ཤོམ་སྦེ་ར་རྩེད་འགྲན་འབད་ཡི། ང་བཅས་ཀྱིས་བོལ་གཡུག་ནི་ནང་ཐབས་ཤེས་ག་དེ་སྦེ་བཏོན་ཏེ་འབད་རུང་འབད་མ་ཚུགས། རཱན་གཅིག་གི་དོན་ལུ་ཝི་ཀེཊ་གཉིས་དང་གསུམ་དེ་ཅིག་ཤོར་སོ་ཡི། དེ་འབདཝ་ལས་ངེའི་སྡེ་ཚན་གྱི་འཐུས་ཤོར་ཡོདཔ་ཨིན། 34 runs without loss of single wicket. རྩེད་འགྲན་པ་ཚུ་ལུ་གནམ་མེད་ས་མེད་གོ་སྐབས་སྦོམ་ཨིན་པས་ཟེར་ཞུ་ནི་སྦེ་ཨིན། ཏེ་གོ་སྐབས་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་རྩེད་འགྲན་པ་ཚུ་རུ་ཨ་ནི་བཟུམ་སྦེ་རྩེད་ནི་གི་གོ་སྐབས་མེད་པ་ཅིན་ཏེ་གཞན་ཁར་ག་ཏེ་ཨ་ནི་སྟོན་མི་ཚུགས་པས་ལགས། ཁོང་ར་གི་ཨ་ནི་སི་ཀིལསི་དང་ཨ་ནི་ཚུ། ཏེ་ཨ་ནི་འབད་ནི་དེ་གིས་ཨ་ནི་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་པས། ཏེ་ཨ་ནི་འབད་ནི་དེ་གིས་རུང་བྷུ་ཊཱན་ཀྲི་ཀེཊ་ཀྱིས་ལོ་ལྟར་འབད་རུང་བྷུ་ཊཱན་ཀྲི་ཀེཊ་འདི་ལྟ་བུ་ར་རུང་ཁོང་གིས་འགོ་འདྲེན་འཐབ་སྦེ་ར་དེ་སྦེ་བཅའ་མར་གཏོགས་ནི་གི་གོ་སྐབས་འདི་གནང་དོ་ཟེར་ཞུ་ནི་སྦེ་ཨིན། ཏེ་རྒྱལ་ཁ་ཐོབ་མི་སྡེ་ཚན་འདི་གིས་དངུལ་རྐྱང་གི་གསོལ་རས་འབུམ་གསུམ་དང་ཨང་གཉིས་པ་ཐོན་མི་སྡེ་ཚན་གྱིས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20ཐོབ་ནུག། དེ་བཟུམ་སྦེ་རྩེད་འགྲན་པ་དྲག་ཤོས་དང་ཝི་ཀེཊ་མཐོ་ཤོས་ཐོབ་མི་དེ་ལས་རཱན་མཐོ་ཤོས་བཟོ་ཚུགས་མི་རྩིས་ཏེ་ངོ་རྐྱང་གི་གསོལ་རས་ཚུ་ཡང་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསྟན་འཛིན་བློ་གྲོས་རྒྱལ་མཚན་དང་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རེས་ལྕང་གླིང་མི་ཐང་ནང་སྦེ་འབྲུག་དང་བང་ལ་དེཤ་གི་སྡེ་ཚན་གཉིས་ཀྱི་བར་ན་རྒྱལ་སྤྱིའི་རྐང་རྩེད་ཚོགས་པའི་མཐུན་འབྲེལ་གྱི་རྩེད་འགྲན་གཉིས་པམ་འདི་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་ཅི། དེ་ཡང་འབྲུག་པའི་སྡེ་ཚན་གྱིས་དུས་ཚོད་མཇུག་བསྡུ་རནམ་ཅིག་ཁར་གོལ་གཅིག་བཙུགས་ཏེ་རྒྱལ་ཁ་ཐོབ་ཡོདཔ་ཨིན། ཏེ་ཨིན་རུང་གཟའ་པ་སངས་ཀྱི་ཚེ་རྩེད་འགྲན་དང་པའི་སྐབས་ལུ་བང་ལ་དེཤ་གིས་གོལ་གཅིག་བཙུགས་ཏེ་རྒྱལ་ཡོདཔ་ལས་ཏེ་ད་རེས་ཀྱི་མཐུན་འབྲེལ་གྱི་རྐང་རྩེད་འགྲན་བསྡུར་འདི་རྒྱལ་ཕམ་ཕྱེ་མ་ཚུགསཔ་ཨིན། ཏེ་ད་རེས་རྒྱལ་སྤྱིའི་རྐང་རྩེད་ཚོགས་པའི་གནས་རིམ་ནང་ལུ་འབྲུག་པའི་སྡེ་ཚན་འདི་བང་ལ་དེཤ་ལས་གནས་རིམ་གཉིས་ཀྱིས་ཧེ་མ་ཡོདཔ་ཨིན་མས། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་དུས་ཅི་ཨེ་ཤི་ཡ་ལུ་རླུང་འཚུབ་ཤུགས་ཆེ་ཤོས་ཅིག་ཨིན་མི་ཡ་གི་འདི་གིས་གཟའ་ཟླཝ་གི་ཚེ་བྱང་ཕྱོགས་ཝེཊ་ནམ་དང་རྒྱ་ནག་གི་ཧའེ་ནན་མངའ་སྡེ་དེ་ལས་ཕི་ལི་པིནསི་ལུ་མི་ལེ་ཤ་ཅིག་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་ནུག། ཏེ་སྙན་ཞུ་དང་འཁྲིལ་བ་ཅིན་ད་རེས་ཝེཊ་ནམ་གྱི་གནམ་གཤིས་ལས་ཁུངས་ཀྱིས་རླུང་འཚུབ་ཀྱི་ཤུགས་ཚད་འདི་མར་ཕབ་སོང་སྟེ་ཡོདཔ་ཨིན་རུང་ཆུ་རུད་དང་ས་རུད་ཀྱི་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ནུག་ཟེར་ཨིན་མས། རྒྱལ་སྤྱིའི་གནས་ཚུལ་ལས་ཁང་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ཁ་ཙ་རླུང་འཚུབ་ཡ་གི་འདི་གིས་ཝེཊ་ནམ་གྱི་རྒྱལ་ས་ལྟེ་བ་ཧ་ནོའི་ལུ་གློག་མེ་དང་བརྒྱུད་འཕྲིན་གྱི་རྒྱུན་ལམ་ཚུ་མེདཔ་བཏང་ཡོདཔ་མ་ཚད་རླུང་འཚུབ་འདི་ལས་བརྟེན་ཆུ་རུད་སྦོམ་སྦེ་ཐོན་མི་དང་ཤིང་སྟོང་ཕྲག་ལས་བཅད་དེ་འགྱེལ་ཡོད་པའི་ཁར་ཁྱིམ་ཚུ་གུ་ལུ་གནོད་སྐྱོན་རྐྱབ་ཡོདཔ་ཨིན་མས། དེ་དང་གཅིག་ཁར་ཝེཊ་ནམ་གཞུང་གིས་རླུང་འཚུབ་འདི་གིས་སྦེ་མི་ས་ཡ་བརྒྱད་ལྷགཔ་ཅིག་ཡོད་མི་ཧ་ནོའི་ཁྲོམ་ཚོགས་ནང་མི་གསུམ་དེ་ཅིག་ལུ་ཤི་རྐྱེན་བྱུང་ནུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཧ་ནོའི་ལས་ལྷོ་ཁ་ཐུག་གི་མངའ་སྡེ་ཅིག་ནང་ས་རུད་ཆེ་མི་ལུ་བརྟེན་མི་བཞི་ལུ་ཤི་རྐྱེན་བྱུང་མི་རྩིཝ་ད་ད་ལྟོ་ཚུན་ཚོད་ཝེཊ་ནམ་ལུ་མི་14ལུ་ཤི་རྐྱེན་བྱུང་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ད་རེས་རླུང་འཚུབ་མར་ཕབ་འགྱོ་མི་དང་བསྟུན་སྲོག་སྐྱབས་ཀྱི་ལཱ་ཚུ་འབད་ནི་འགོ་བཙུགས་ནུག། དེ་ལས་རླུང་འཚུབ་དེ་གིས་རྒྱ་ནག་གི་ལྷོ་ཕྱོགས་མཚོ་གླིང་ཧའེ་ནན་ལུ་མི་བཞི་ལུ་ཤི་རྐྱེན་བྱུང་ཡོདཔ་སྦེ་ས་གནས་ཀྱི་དབང་འཛིན་ཚུ་གིས་སྙན་ཞུ་འབད་ཡོདཔ་ཨིན་མས། ཏེ་རླུང་འཚུབ་དེ་ཧེ་མའི་བདུན་ཕྲག་ནང་ཕི་ལི་པིནས་ཀྱི་རྒྱལ་ཁབ་ནང་འགོ་དང་པ་ཕོག་ནི་འགོ་བཙུགས་ཏེ་ཡོདཔ་ད་རྒྱལ་ཁབ་དེ་གི་ཞི་བའི་སྲུང་སྐྱོབ་ཡིག་ཚང་གིས་ཁ་ཙ་མི་16ལུ་ཤི་རྐྱེན་བྱུང་མི་དེ་ད་རེས་འབདཝ་ད་གྱངས་ཁ་དེ་20ལུ་ཡར་སེང་སོང་ཡི་ཟེར་བཤད་ཅི། དེ་བཟུམ་སྦེ་རོའི་ཊརསི་གིས་སྙན་ཞུ་འབད་མི་ནང་ད་ལྟོ་མི་22འཚོལ་མ་ཐོབ་པར་ཡོདཔ་སྦེ་ཨིན་མས། ཏེ་ཝེཊ་ནམ་གཞུང་དང་འཁྲིལ་བ་ཅིན་རླུང་འཚུབ་དེ་ཁ་ཙ་ཕྱི་རུ་ས་ཁར་ལྷོད་པའི་ཤུལ་མཚོའི་མཐའ་མར་ཡོད་མི་མངའ་སྡེ་ཚུ་ནང་རྒྱ་མཚོའི་རྦ་རླབས་དེ་མཐོ་ཚད་མི་ཊར་4དེ་ཅིག་གི་ཡར་སེང་འགྱོ་ཡོདཔ་ལས་དེ་གིས་གློག་མེ་དང་བརྒྱུད་འཕྲིན་གྱི་རྒྱུན་ལམ་མེདཔ་བཏང་མི་ཚུ་བརྟག་དཔྱད་འབད་ནི་ལུ་ལཱ་ཁག་བཏང་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་ཝེཊ་ནམ་གྱི་གནམ་གཤིས་ལས་ཁུངས་ཀྱིས་བྱང་ཕྱོགས་ཀྱི་ས་གནས་མང་ཤོས་ཅིག་གི་གཙང་ཆུ་དང་རོང་ཆུ་གི་ཉེ་འདབས་ལས་ཕར་ཆུ་རུད་ཐོན་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་ནུག། ཨིན་རུང་བྱང་ཕྱོགས་ཝེཊ་ནམ་གྱི་ནོའི་བཱའི་རྒྱལ་སྤྱིའི་གནམ་གྲུ་ཐང་དེ་གཟའ་ཉིམ་གི་དྲོ་པ་སྒོ་བསྡམས་པའི་ཤུལ་ད་རེས་ལོག་སྟེ་ར་སྒོ་ཕྱེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་སྤྱི་ལོ་2024ལས་2028ཚུན་གྱི་ལྷོ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེའི་གཙོ་འཛིན་འོགམ་སྦེ་བཙག་འཐུ་གྲུབ་ནུག། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྐྱེལ་འདྲེན་བཱས་དང་གླ་འཁོར་ཚུ་གི་གླ་ཚུ་ལམ་ལུགས་དང་འཁྲིལ་ཏེ་མ་ལེན་པ་ཅིན་ཉེས་བྱ་བཀལ་ནི་ཨིན་མས། འབྲུག་དང་བང་ལ་དེཤ་གི་སྡེ་ཚན་གཉིས་ཀྱི་བར་ན་རྒྱལ་སྤྱིའི་རྐང་རྩེད་ཚོགས་པའི་མཐུན་འབྲེལ་གྱི་རྩེད་འགྲན་གཉིས་པ་དེ་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་ཅི། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ནུབ་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉིན་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་གསོལ་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཉིན་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཅོག་ཟེར་སླབ་ཨིན་ལགས། ཏེ་ལོ་འབད་བ་ཅིན་ཏེ་86་ཨིན་ལགས། ཏེ་ད་ལཱ་ཟེར་སླབ་རུང་ད་གཞུང་གཡོགཔ་དང་འདི་ཚུ་འདི་ག་ནི་མེད་ལགས། ཏེ་ང་ར་ཧེ་མ་དཔེ་ཆ་ཅིག་ལྟ་སྦེ་དེ་ལས་དགེ་སློང་ནང་ཅིག་སྡོད་སྦེ་ཏེ་ང་ར་དགེ་སློང་བགྲེསཔ་ཅིག་ཨིན་ལགས། ད་རེས་ཀྱི་ཏེ་ང་བཅས་གསོ་བ་གི་ཁ་ཐུག་ལས་ཨ་ནི་གི་ལས་རིམ་འདི་ང་བཅས་ཕམ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ག་ཅི་ཧ་གོ་ཡི་ཟེར་བ་ཅིན་ཏེ་ང་བཅས་ར་ཨ་ལུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གི་ཁ་ཐུག་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ཏེ་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་བཅས་འདི་ཚུ་གི་བསླབ་བྱ་འདི་ཚུ་ཡང་ག་ནི་མེད་པས། ཏེ་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་ང་བཅས་ཚོགས་བརྡ་བཏང་སྟེ་ཨ་ནི་སྦེ་ཏེ་ང་བཅས་རའི་ཁ་ཐུག་ལས་ད་ད་རེས་ཚུན་ཚོད་ཏེ་མ་འབད་ཟེར་སླབ་ནི་མེད་ལགས། ཨ་ནི་བཟུམ་སྦེ་འབད་དོ་ཅི་ལགས། ཏེ་ད་ད་རེས་ཨ་ནི་བཟུམ་གྱི་ལས་རིམ་ཅིག་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ད་ཨ་ལུ་འདི་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། ད་རིས་ང་བཅས་སེ་ཤཱན་ཅིག་འབད་བ་འདི་སྨོ་ལགས། ཌེ་རི་ཨེན་མི་གི་སེ་ཤཱན་ཨ་ནཱ་ལུ་ཏེ་ང་བཅས་ཀྱིས་ད་ག་དེམ་ཅིག་ཨ་པ་དང་ཨའི་ཚུ་མོ་ཤོ་ཨ་པ་ཁག་ཆེ་ཨིན་ན་འདི་ང་བཅས་ཀྱིས་ཨ་ཙི་ཁོང་ལུ་ཤེག་སླབ་ཅི་པ། ད་ཨ་ནི་འབདཝ་ད་ནེགསི་ORC ནང་ལུ་ཕར་འདི་ཁོང་ཨ་ཙི་མོམ་སྦེ་ཐོན་འོང་ཟེར་ང་བཅས་རེ་བ་བསྐྱེད་དོ། ཏེ་ཐོན་འོང་ཟེར་ར་མནོ་མི་ལགས། ཨ་པ་འདི་ཚུ་ལུ་ཡང་ད་རེས་འདི་ད་ཅི་འགོ་དང་པ་ཕརསཊ་ཊའིམ་སྦེ་འབད་ནི་དེ་གིས་ནེགསི་ཊའིམ་ནང་ག་དེ་སྦེ་འོང་ག་སླབ་མི་ཤེས་པས། ང་གིས་འབད་བ་ཅིན་འོང་ཟེར་ར་མནོཝ་མས། བི་ཀོས་ཁོང་ཨ་ཙི་ཨིན་ཊེ་རེསཊ་ཅིག་ཤོར་འབད་ནི་འདུག་པ་ལགས། ཨ་ནི་ཕན་ཐོགས་པས། ཨ་ལུ་ཨ་ནི་བཟུམ་དགའ་ནི་མས་ཟེར་བ་ཅིན་ཏེ་ཁོང་ཡང་ཨ་ལུ་ལུ་དགའ་ནི་དེ་གིས་ཤུལ་ལས་ཨ་ལུ་ལུ་ཕན་ཐོགས་པས་ཟེར་མནོ་ནི་དེ་གིས་ཁོང་ཡང་ཨ་ཙི་སྤྲོ་བ་སྐྱེ་ནི་བཟུམ་མཐོངམ་མས་ལགས། ཏེ་དོ་རུང་ཨི་ཝན་ང་བཅས་ར་གི་ཝརཀ་ཨེ་རི་ཡ་ནང་ལས་ཕར་ཨ་ནི་མེལ་འདི་ཚུ་སྨོ་ལགས། ཕོ་སྐྱེས་འདི་ཚུ་ཁོང་ཡང་ཨ་པ་འབད་མི་འོང་མས་པ། ཏེ་ཁོང་ཡང་ཨ་ནི་གི་སྐོར་ལས་ཧ་གོ་འབདཝ་ད་ཝའེ་ང་ཡང་འགྱོ་དགོཔ་འདི་ཁག་ཆེ་མས་ཟེར་ཁོང་གི་ཁ་ཐུག་ལས་ར་ཨ་ནི་བཟུམ་སྦེ་འབད་འོངམ་ད་ལུ་ཏེ་ད་ལས་ཕར་ད་འབད་རུང་འོང་ཟེར་ར་མནོཝ་མས་ཨ་པ་འདི་ཚུ་ལུ། ཨ་ལུ་ཚུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ཨ་ལུ་ཚུ་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་སྐོར་ལས་ནཱ་ལས་མར་བཏུབ་སྦེ་གསུངས་དེས་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཧ་གོ་མི་འདི་ར་དང་པ་ར་ཕམ་ཨ་ལུ་སྐྱེ་བའི་གི་ཉིནམ་ལས་འགོ་བཙུགས་ཏེ་ཨ་ལུ་ལུ་ག་ཅི་ར་ཨ་ནི་གི་ཡང་ཅིན་ང་བཅས་ར་བསླབ་བྱ་གི་ཐོག་ལས་ཡང་ཅིན་ང་བཅས་ཀྱི་གཟུགས་ཀྱི་ཐོག་ལས་ཡང་ཅིན་ང་བཅས་ཀྱི་ཨ་ནི་ལགཔ་གི་ཕྱག་རྒྱ་གི་སྐོར་ལས་སྦེ་ཟླཝ་དྲུག་དང་བདུན་གྱི་བར་ན་ཨ་ནི་སྦེ་བསྟན་དགོ་ཟེར་མས། ནཱ་ལས་འདི་ཞབས་བྲོ་ཅིག་བསྟན་ཏེ་འབདཝ་ལགས། ཅེ་རེ་བཏང་ཅེ་རེ་བཏང་སླབ་མི་ཅིག་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་རུང་ཞབས་བྲོ་ནི་རྐྱངམ་ཅིག་མེན་པར་སོ་སོ་ཡང་ང་རའི་ཁ་ཐུག་ལས་བཟོ་སྦེ་ཨ་ལུ་ལུ་བསྟན་ནི་ཟེར་ལགས། ང་གིས་ཏེ་ཨ་ནི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་དང་ཏེ་ཨ་ལུ་ཕྱི་ཁ་ལས་ཕར་བཤལ་འཁྱིད་ཏེ་ནེ་ཅར་འདི་ཚུ་ཨ་ཙི་ཙི་ཁོང་ར་མིག་ཏོ་གིས་མཐོང་ནི་དང་ཏེ་ལྟདམོ་བལྟ་ནི་ཏེ་ཨ་ལུ་ལགཔ་འཁྱུ་ནི་དང་རྐངམ་འཁྱུ་ནི་ཨ་ལུ་གི་རྩེདམོ་རྩེ་ནི་གི་དོན་ལུ་ཆ་རོགས་འབད་ནི་འདི་ཁག་ཆེ་ཟེར་མནོཝ་མས་ལགས། ཨ་ལུ་ལུ་ཨ་ཙི་དཔེ་ཆ་བཟུམ་བསྟན་ནི་གི་དེ་ལས་ཅ་ལ་འདི་ཚུ་གི་ཅ་ཆས་ཀྱི་མིང་འདི་ཚུ་བསྟན་ནི་དེ་ལས་ཨ་ནི་འདི་ཚུ་གི་ཁག་ཆེ་མནོཝ་མས་ལགས། ད་འདི་ནང་འདི་ང་གིས་འབད་བ་ཅིན་འདི་ཌ་ནར་ར་འབད་དགོ་པས་མེན་ན་ལགས། ཨའི་རྐྱངམ་ཅིག་ལུ་འགན་ཁུར་ཕོག་སྡོད་མི་བཏུབ་པས་ལགས། ཏེ་ག་ཅི་སྨོ་སླབ་པ་ཅིན་ཨའི་ཡང་ཁྱིམ་མགུ་ཏོ་བཀལ་སྦེ་སྡོད་ནི་རྐྱངམ་ཅིག་མེན་པས་ལགས། ལཱ་ག་ཅི་མེད་ཐོནམ་མས་ལགས། ད་ཐེངས་ཐེངས་ག་ཏེ་འགྱོ་ནི་ཐོནམ་མས། ཐེངས་ཐེངས་ག་ཅི་འབད་དགོཔ་ཐོནམ་མས། ཨ་ནི་འབདཝ་ད་ཨ་པ་གཅིག་ཁར་ལུས་འོང་ལགས། ད་འགན་ཁུར་འདི་ཨ་པ་དང་ཨའི་ཌ་ནར་ར་འབག་པ་ཅིན་འདི་ར་དྲག་ནི་མས་ཟེར་མནོཝ་མས། ཨའི་འདི་ནཱ་འདྲཝ་ཅིག་འབད་བ་ཅིན་ཁྱིམ་ནང་ཨ་པ་རྐྱངམ་ཅིག་འབད་བ་ཅིན་ཨ་པ་གིས་འདི་ཆ་རོགས་འབད་མི་ཚུགས་མས་ལགས་ཨ་ལུ་ལུ། ད་ཨ་ནི་གིས་ཨའི་འདི་འབད་བ་ལུ་ར་ཌ་ནར་སྦེ་ར་ཕར་དང་ཚུར་ཁོ་གིས་ཙ་ཙ་སྦེ་ཨ་ནི་ཆ་རོགས་འབད་དགོ་པས་ཟེར་སླབ་ཨིན་ལགས། ཨའི་དང་ཨ་པ་ཟེར་མི་འདི་ང་གིས་འབད་བ་ཅིན་གཉིས་ཆ་ར་ཅོག་ར་འཐདཔ་སྦེ་ད་འགན་ཁུར་གཉིས་ཆ་ར་ཌ་ནར་ར་འབག་དགོ་པས་ཟེར་ཞུ་ནི། ད་ཨའི་དེ་འབདཝ་ད་ཨའི་གིས་འབད། ཨ་པ་དེ་འབདཝ་ད་ཨ་པ་གིས་འབད། ཏེ་གཅིག་གཅིག་ལུ་ཨན་ཌར་སི་ཊེན་ཌིང་གི་ཐོག་ལུ་འབད་དགོ་པས་ཟེར་ཞུ་ནི། ཏེ་ད་ང་རའི་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ལས་རིམ་འགོ་འདྲེན་འཐབ་པ་ཅིན་ཏེ་ནཱ་ལས་ཕར་འཕྲོ་མཐུད་དེ་ར་བཅའ་མར་གཏོགས་ནི་གི་ཏེ་མནོ་བསམ་ཡོད་ཟེར་ཞུ་ནི། ཨ་ལུ་གི་ཨ་པ་འདི་ཚུ་ལས་ཏེ་ང་རའི་ཁ་ཐུག་ལས་ཏེ་ནེམ་ཅིག་ཞུ་ནི་ལགས། ད་རེས་ཀྱི་ཏེ་ལས་རིམ་འདི་ཏེ་ང་བཅས་ར་ཨ་ལུ་གི་གཅེས་སྐྱོང་གི་དོན་ལུ་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་པས་ལགས། སྐྱེ་འཚར་ཡར་མི་ཨ་པ་ཚུ་གིས་རང་སོའི་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བའི་ཐོག་ལས་གསོ་སྐྱོང་འབདཝ་ཨིན། གསོ་བའི་ལས་བྱེདཔ་ཚུ་གིས་འབྲུག་རྒྱལ་ཁབ་ཐེམ་ཐེ་ཁ་ལས་ཕར་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བ་བཟོ་ནིའི་དོན་ལུ་རྩོདམ་དར་ཁྱབ་བཏང་དོ། མི་དམངས་གསོ་བའི་ལྟེ་བ་དང་གྲོང་གསེབ་སྨན་བཅོས་ཁང་ཚུ་ནང་C4CD པླཱས་ཀྱི་ལས་རིམ་ཕུལཝ་ཨིན། དེ་ཡང་གསོ་བའི་ལས་བྱེདཔ་ཚུ་གིས་ཕམ་ཚུ་ལུ་རྩེད་རིགས་ཅན་གྱི་ཨ་ལུ་སྐྱོང་ཐངས་ཀྱི་སྐོར་ལས་སྟོན་བྱིནམ་མ་ཚད་ཨ་ལུ་ཚུ་ལུ་ཁག་ཆེ་བའི་དུས་དང་དུས་སུའི་བརྟག་ཞིབ་ཚུ་ཡང་འབད་བྱིནམ་ཨིན། ལས་རིམ་ཚུ་གི་སྐོར་ལས་ཁ་སྐོང་ཤེས་ནི་དང་བཅའ་མར་གཏོགས་ནི་དང་འདོད་ཡོད་པ་ཅིན་རང་སོའི་གསོ་བའི་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་། 2005གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེ་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་གཏན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲིག་ཆས་ཀྱི་རིགས་བཀྲམ་སྤེལ་དང་ནེཊ་ཝརཀ་དང་སར་ཝར་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་1དེ་ལས་གློག་འཕྲིན་ཁ་བྱང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའུ། ད་རིས་འདི་ཨོམ་ཉལ་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་ནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཨེ། ལས་ད་གེ་སི། མི་ཆེན། ད་སླབ་ཤིག། ད་མི་ཆེན་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དེ་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིས་ཊམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1་ཀླད་ཀོར་95དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་ཐེ་ཚོ་རྒེད་འོག་དབྱིངས་རིན་ཆེན་སྒང་ལས་སྐྱེས་ལོ་25ལང་མི་ངོ་སྤྲོད་ལག་ཁྱེར་ཨང་11915་0035ཅན་མ་འཆང་མི་ངོམ་ཕུརཔ་རྡོ་རྗེ་འདི་སྤྱི་ཟླ་8པའི་སྤྱི་ཚེས་25ལས་ག་སོ་མེདཔ་བྱང་དཔ་ལས་མི་ངོམ་འདི་ག་གིས་ར་མཐོང་རུང་77430004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་6གི་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་ཀེ་ཝི་33འབད་མི་འདི་གློག་ནི་བླུག་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏེ་དེ་ཤུལ་ལས་ནཱ་ལས་ཀྱི་ཨ་ནི་ལུད་འདི་བཏོན་སྦེ་ས་མར་བླུགས་འགྱོ་ཅི་འབད་བ་ཅིན་དེ་བཅུད་མ་པ་ལས་མེད་པ་ལགས། དར་ལེབ་འདི་ང་བཅས་ར་ཨ་ནི་ནང་བཀང་བླུགས་པ་ཅིན་བཅུད་འདི་དར་ལེབ་འདི་ང་མེད་པ་ཏེ་ལགས། མ་པ་ང་བཅས་ར་ཐོག་ནང་འདི་ང་བཅས་ར་ནང་གི་ལུད་ར་དགའ་ཡི་ལགས། རྒྱ་གར་ལུད་དཀརཔོ་འདི་གིས་འདི་ས་ཡང་ས་ཏྲ་འགྱོཝ་མས། ད་ང་བཅས་ནཱ་འདི་ང་བཅས་ར་གི་ཏེ་སོ་མ་དེ་ར་ཨིན་ལགས། ཏེ་སོ་མ་དེ་ར་སྦེ་ཏེ་ད་མ་པ་ཡར་ལས་བླུགས་ཚུགས་པ་ཅིན་འདི་ཏེ་ཤོམ་ལ་དེ་དགའ་ལགས། ཏེ་དད་པ་མེད་ལ་མེན་འདི་གིས་ཏེ་ཤོམ་ལ་བླུགས་མ་ཚུགས། ཏེ་ང་བཅས་ར་གི་སོ་མ་དེ་ར་ས་སྦེ་སྦེ་ཏེ་ཨ་ནི་སྦེ་ར་བཀལ་དོ་ལགས། ནོར་གྱི་ལུད་འདི་གིས་ང་བཅས་རའི་སའི་བཅུད་ཡོདཔ་བཟོ་སྟེ་ལོ་ཐོག་གི་ཐོན་ཤུགས་ཡར་སེང་འབད་ནི་དང་ཡུན་བརྟན་སྦེ་བཞག་ཚུགསཔ་ཨིན། ཨ་ནི་འབད་ནི་འདི་གིས་ང་བཅས་ར་མི་རབས་ལས་བཅད་དེ་ནོར་གྱི་ལུད་འདི་ཞིང་ལཱ་འབདཝ་ད་ཁག་ཆེ་ཤོས་ཅིག་སྦེ་བརྩིཝ་ཨིན། ད་ད་རིས་རྒྱལ་ཡོངས་སའི་ཞབས་ཏོག་ལྟེ་བ་གི་འགོ་འདྲེན་གྱི་ཐོག་ལས་སྦེ་ཏེ་ནོར་གྱི་ལུད་གུ་གཞི་བཞག་སྟེ་ཏེ་དུས་མཐུན་གློག་བརྙན་ཐུང་ཀུ་ཅིག་བཟོ་དགོ་པའི་དམིགས་ཡུལ་གཙོ་བོ་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་སོ་ནམ་ས་གཞི་ནང་ལུ་ཕྱག་ལཱ་གནང་མི་མི་སེར་ཆ་ཁྱབ་ཀྱིས་ཏེ་ཁོང་ར་གི་ས་གི་བཅུད་ཏེ་བདག་འཛིན་འཐབ་ནི་དང་ཏེ་ས་གི་བཅུད་ཡར་དྲག་བཏང་སྟེ་སྦེ་ཏེ་ལོ་ཐོག་གི་ཐོན་ཤུགས་ཏེ་ཡར་སེང་བཏང་ནི་གི་དོན་ལུ་ཏེ་ད་རིས་རྒྱལ་ཁབ་ཀྱི་གོང་འཕེལ་གྱི་འགྱུར་བ་དང་བསྟུན་ཏེ་སྦེ་ཏེ་ཕྱི་ལས་ནང་འདྲེན་འབད་ཡོད་པའི་གི་རྫས་ལུད་འདི་ཚུ་ཏེ་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི། ཏེ་ཨིན་རུང་རྒྱ་ཆེ་བ་ཅིག་ཏེ་ང་བཅས་ད་རིས་ནོར་གྱི་ལུད་འདི་ར་ཏེ་གཙོ་བོ་བཏོན་ཏེ་སྦེ་ཏེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། ཞིབ་འཚོལ་སྙན་ཞུ་དང་འཁྲིལ་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་མི་སེར་ཞིང་པ་བརྒྱ་ཆ་63དེ་ཅིག་གིས་ཏེ་རྩ་བ་ཏེ་ནོར་གྱི་ལུད་འདི་གུ་ར་ཏེ་གདམ་ཁ་རྐྱབ་སྟེ་སྦེ་ཏེ་དེ་སྦེ་ལག་ལེན་འཐབ་སྟེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་ལོ་རེ་ནང་ལུ་ཏེ་ནོར་གྱི་ལུད་མེ་ཊིག་ཊོན་འབད་བ་ཅིན་ཡོདཔ་ཅིག་30,000དེ་རེ་ཏེ་བཏོན་དོ་ཡོད་པའི་གི་ཚུལ་མས་ལགས། ཏེ་ང་བཅས་ཏེ་ད་ཨེ་ཀར་རེ་གི་རྩིས་ཕབ་བལྟ་བ་ཅིན་ཏེ་ཨེ་ཀར་རེ་ནང་ལུ་ནོར་གྱི་ལུད་ཏེ་ཊོན་རེ་རེ་རྩིས་བླུག་དོ་ཡོད་པའི་གི་དེམ་ཅིག་མཐོང་སྣང་འདུག་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ཏེ་ད་རྒྱ་ཆེཝ་སྦེ་ལག་ལེན་འཐབ་ཡོད་པའི་གི་ཏེ་ནོར་གྱི་ལུད་ཀྱི་སྐོར་ལས་བཟོ་ཐངས་ག་དེ་སྦེ་ཨིན་མས་ག། དེ་ལས་འདི་ནང་ལུ་སྤུས་ཚད་ག་དེ་སྦེ་འདུག་ག། ཏེ་ཞིང་ནང་ལུ་ལག་ལེན་འཐབ་ད་གི་ཏེ་ལག་ལེན་ག་དེ་སྦེ་འཐབ་དོ་ག། དེ་ཚུ་སྐོར་ལས་ཏེ་ལེགས་ཤོམ་སྦེ་བལྟ་དགོཔ་ཅིག་དང་ཤེས་དགོཔ་ཅིག་འདུག་ཟེར། ཏེ་འདི་ནང་དོན་ཉིད་ལས་ཏེ་འདི་ནང་ལུ་ཏེ་ལེགས་བཅོས་རེ་འབད་དགོ་པའི་གི་ས་གོ་རེ་ཡོད་པ་ཅིན་ཏེ་ལེགས་བཅོས་ག་དེ་རེ་འབད་དགོཔ་འདུག་ག། ཏེ་འདི་ནང་ལུ་ལེགས་བཅོས་ག་དེ་སྦེ་འབད་ན་འདི་ཚུ་གི་སྐོར་ལས་ཏེ་མི་སེར་ལུ་གོ་བརྡ་ཅིག་སྤེལ་ཚུགས་པ་ཅིན་ཟེར་ཏེ་ཁོང་ལུ་ཕནམ་ཅིག་ཡོད་པ་ཅིན་ཟེར་མནོ་སྟེ་སྦེ་ཏེ་ང་བཅས་ད་རིས་དུས་མཐུན་གློག་བརྙན་ཐུང་ཀུ་ཅིག་བཟོ་དགོ་པའི་གི་དམིགས་ཡུལ་གཙོ་བོ་ར་འདི་ཨིན་ཟེར་ཞུ་ནི། ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྤྱི་ལོ་1960་གྲངས་ལས་འགོ་བཙུགས་ཏེ་ལོ་ལྔའི་གོང་འཕེལ་གྱི་འཆར་གཞི་གི་ནང་ལུ་སོ་ནམ་སྡེ་ཚན་འདི་གཙོ་རིམ་ཅན་ཅིག་སྦེ་བརྩིས་ཏེ་རྒྱབ་སྐྱོར་ཚུ་ལེགས་ཤོམ་སྦེ་ར་གནང་སྟེ་ཡོདཔ་ཨིན། ད་རེས་སོ་ནམ་སྡེ་ཚན་གྱིས་རྒྱལ་ཡོངས་བཟའ་འཐུང་དང་ཟས་བཅུད་ཉེན་སྲུང་གི་དམིགས་ཡུལ་སྒྲུབ་ནི་ལུ་ཁེ་ཕན་བྱུང་སྟེ་ཡོདཔ་མ་ཚད་འབྲུག་མི་44%་དེ་ཅིག་རྩིས་འཚོ་བ་སོ་ནམ་ལུ་བརྟེནམ་ཨིནམ་ད་ནང་འཁོད་ཐོན་སྐྱེད་ཡོང་འབབ་ལུ་15%་དེ་ཅིག་ལྷན་ཐབས་འབད་དོ་ཡོདཔ་ཨིན། དེ་འདས་པའི་ལོ་ངོ་བཅུ་ཕྲག་གི་ནང་འཁོད་སོ་ནམ་གོང་འཕེལ་ལས་བརྟེན་སོན་རིགས་དང་ལྕང་སོན་ལེགས་ཤོམ་སྦེ་ལག་ལེན་འཐབ་ནི། ས་གཞི་འཛིན་སྐྱོང་འབད་ནི། དེ་ལས་སོ་ནམ་འཕྲུལ་ཆས་དང་ས་བཅུད་འཛིན་སྐྱོང་འཐབ་ནི་ཚུ་སྔར་བ་ལྷགཔ་སྦེ་དང་ལེན་འབད་དེ་སོ་ནམ་གྱི་ལཱ་འབད་ཐངས་ཡང་ཧེ་མ་འབད་བ་ཅིན་རང་ལངམ་ཅིག་གི་དོན་ལུ་འབད་དོ་ཡོདཔ་ཨིན་རུང་ད་རེས་ཚོང་འབྲེལ་གྱི་དོན་ལུ་འབད་ནི་ལུ་ཤུགས་ལང་སྟེ་ཡོདཔ་ཨིན། འགྱུར་བ་གི་ནང་ལས་འགྱུར་བ་སྦོམ་ཤོས་ཅིག་འདི་ས་བཅུད་འཛིན་སྐྱོང་འབད་ནི་ཨིན་ན་སོང་སྟེ་ཡོདཔ་ཨིན། དེ་དང་ཕུ་འབད་བ་ཅིན་ནོར་གྱི་ལུད་ལག་ལེན་འཐབ་སྟེ་ས་བཅུད་བདག་འཛིན་འཐབ་སྲོལ་ཡོད་མི་འདི་ད་རེས་རྫས་ལུད་ལག་ལེན་འཐབ་སྟེ་ས་བཅུད་ལེགས་བཅོས་འབདཝ་ཨིན་མས། དེ་སྤྱི་ལོ་2021གི་ལོ་ལུ་འབྲུག་རྒྱལ་ཁབ་ཀྱིས་རྫས་ལུད་མི་ཊིག་ཊོན་3600དེ་ཅིག་ལག་ལེན་འཐབ་སྟེ་ཡོདཔ་ད་དེ་རྩིས་ཕབ་བལྟ་བ་ཅིན་ས་གཞི་ཨེ་ཀར་རེ་ནང་ལུ་རྫས་ལུད་ཀེ་ཇི་5.43དེ་ཅིག་གི་རྩིས་ཨིན་པས། སོ་ནམ་གྱི་ལཱ་འབད་ཐངས་ལུ་འགྱུར་བཅོས་སྦོམ་སོང་སྟེ་ཡོད་རུང་ད་རེས་འབྲུག་པའི་གི་སོ་ནམ་ཞིང་ལཱ་འབད་མི་37%དེ་ཅིག་གིས་རྫས་ལུད་དང་འབུབ་སྨན་ཚུ་ལག་ལེན་འཐབ་ཡོདཔ་མ་གཏོགས་གཞན་ག་ར་ནོར་ལུད་དང་རང་བཞིན་གྱི་ལུད་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཏེ་ད་ལུད་བཀལ་མི་དང་མ་བཀལ་མི་ཁྱདཔ་ད་འདི་ཏེ་ད་མ་བཀལ་བར་ཐང་ཐང་བཞག་རྒྱ་གར་ལུད་འདི་ར་གཏོར་ཏེ་ང་བཅས་འབྲུག་པའི་ལུད་འདི་མ་བཀལ་བར་བཞག་པ་ཅིན་ཏེ་ས་འདི་ཨ་ཙི་ཙི་མི་འདྲ་ལགས། ཏེ་ས་འདི་ང་བཅས་ཀྱིས་ལུད་བཀལ་མི་དང་མ་བཀལ་བར་ན་ཁྱད་པར་ཡང་ཡོད་ལགས། ཏེ་ང་བཅས་ར་གི་སོ་མ་ཅིག་ར་ཨིན་རུང་བཀལ་མི་འདི་ལོ་ལུད་བཀལ་ལས་ཨ་ཙི་ཕོག་ཕོག་ཚར་ཅིག་སྦེ། ཏེ་རྒྱ་གར་ལུད་འདི་ར་གཏོར་ད་ར་ལོ་དུས་ཅི་ཙམ་ཧེ་མེད་པར་གཏོར་ད་ར་སྡོད་པ་ཅིན་ཨ་ཙི་ས་ཡང་ཏེ་ཨ་ཙི་ཅ་ཏྲ་ཚར་ཅིག་ཨིན་མས་ལགས། ཨ་ནི་སྨོ་ནཱ་ཡང་ས་ཏྲ་ཚར་ཅིག་ཏེ་ལྟོ་བཀོ་མི་ཚུགས་པས་ར་ཨ་ཙི་ས་ཏྲ་ཚར་ཅིག་སྦེ་སྦེ། ཏེ་ང་བཅས་ར་ཨ་ནི་སྦེ་བཀལ་སོང་སྟེ་འདི་ཏེ་དུམ་གྲ་རེ་འདི་ཏེ་འཕྲུལ་ཆས་བཟུམ་སྦེ་མཉམ་ད་རུང་ཏེ་སྤུས་ཚད་ཡོད་ལགས། ད་རེས་ལོ་གཅིག་གི་ནང་ལུ་འབྲུག་མི་སོ་ནམ་ཞིང་ལཱ་འབད་མི་ཆ་ཁྱབ་ཀྱིས་ནོར་ལུད་མི་ཊིག་ཊོན་30000དེ་རེ་བཏོན་དོ་ཡོདཔ་ད་ས་གཞི་ཨེ་ཀར་རེ་ལུ་ནོར་གྱི་ལུད་ཊོན་རེ་གི་རྩིས་བླུག་དོ་ཡོདཔ་ཨིན་པས། དེ་གིས་སྦེ་ང་བཅས་རའི་ས་བཅུད་བདག་འཛིན་འབད་ཐངས་འདི་ནོར་ལུད་དང་རྫས་ལུད་གཉིས་ཟུང་འབྲེལ་སྦེ་ལག་ལེན་འཐབ་སྟེ་འཛིན་སྐྱོང་འཐབ་དོ་ཡོད་པའི་གི་བརྡ་མཚོན་སྟོནམ་ཨིན་མས། དེ་ལས་དགུན་འདི་ད་ཟླཝ་དང་པའི་ནང་ལས་སྦེ་འགོ་བཙུགས་ཏེ་ཞིནམ་ལས་ཟླཝ་ལྔ་པ་ཏིག་ཏིག་འདི་ལུད་ཉོ་མི་གནམ་མེད་ས་མེད་ལུད་ཉོ་མི་ཨོ་ཌར་ཐོན་འོང་ལགས། ང་བཅས་ཀྱིས་ལུད་འབྲུ་སེམས་གཉིས་གཉིས་གསུམ་གསུམ་ཊི་པར་སྦེ་བཀལ་དོ་ལགས། ཏེ་བཀལཝ་ད་ལུ་ལུད་བོ་ར་རེ་རེ་ལུ་150སྦེ་ང་བཅས་ཀྱིས་བཙོང་དོ་ལགས། ཟེར་གཟའ་ཟླཝ་སྦེ་སྦེ་འབདཝ་ད་འདི་མི་མངམ་ཐོན་འོང་ལགས་ལུད་ཉོ་བར། ཏེ་ག་ཅི་སྨོ་ཟེར་བ་ཅིན་ས་གོ་ནང་ལུ་ལུད་ལེགས་ཤོམ་འདུག་ཟེར། ཏེ་ག་ར་ད་ད་ནངས་པ་མར་རྒྱ་གར་གྱི་ལུད་འདི་མེན་མ་ཤེས་ན་ང་བཅས་ར་གི་ནཱ་གི་ལུད་འདི་ཏེ་བཅུད་ཤོས་འདི་ཨིན་མས་ཟེར་འབད་ད་ཞིནམ་ལས་མི་ག་ར་གིས་ཨོ་ཌར་རྐྱབ་སྦེ་ལེན་པར་ཐོན་འོང་ལགས། ལྟ་བུ་ན་བུ་ར་ཐོན་འོང་ལགས། འདས་པའི་ལོ་ངོ་བརྒྱ་ཕྲག་གི་ཧེ་མ་ལས་འབྲུག་པའི་སོ་ནམ་པ་ཚུ་གིས་སོ་ནམ་ཞིང་ལཱ་འབད་ཐངས་འདི་དང་ཕུ་ཕ་མའི་ཡོན་ཏན་དང་བསླབ་བྱ་ལུ་གཞི་བཞག་སྟེ་འབད་དོ་ཡོདཔ་ཨིན། དེ་གི་ནང་དོན་ཉིད་ལས་ནོར་ལུད་བླུགས་ཏེ་ས་བཅུད་ཡར་དྲག་བཏང་ནི་དང་འཛིན་སྐྱོང་འཐབ་ནི་འདི་དུས་དང་ཕུ་ཕ་མའི་སྒང་ལས་ར་ཡོདཔ་ཨིན། ས་འདི་བཟའ་འཐུང་འབྱུང་ས་གི་རང་བཞིན་གྱི་མཐུན་རྐྱེན་མེད་ཐབས་མེདཔ་ཅིག་ཨིན། དེ་བཟའ་འཐུང་95%དེ་ཅིག་ས་ལས་བརྟེན་ཏེ་ཐོན་དོ་ཡོདཔ་ཨིན། ཨིན་རུང་སྤྱིར་བཏང་འབྲུག་པའི་གི་ས་བཅུད་ལུ་བལྟ་བ་ཅིན་དེ་ཅིག་ར་ལེགས་ཤོམ་མེདཔ་ཨིན། དེ་གུ་ཆར་ཆུ་ལས་བརྟེན་ལོ་རེ་ལུ་ས་གཞི་ཨེ་ཀར་རེ་ལས་བཅུད་ཡོད་པའི་གི་ས་ཊོན་3དེ་ཅིག་ས་རུད་ཀྱིས་ཁྱབ་འབག་དོ་ཡོདཔ་ཨིན། ས་རུད་ལས་བརྟེན་ས་ཡི་འཕྲོད་བསྟེན་ལུ་གནོད་པ་སྦོམ་ཡོད་པའི་གི་ཁར་ལུ་བཟའ་འཐུང་ཉེན་སྲུང་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། དེ་དང་གཅིག་ཁར་གཞན་སེམས་ཁར་བཞག་དགོཔ་འདི་ས་བཅུད་ཅན་སེན་ཊི་མི་ཊར་1བཟོ་ནི་གི་དོན་ལུ་ལོ་སྟོང་ཕྲག་རེ་རེ་འགོར་དོ་ཡོདཔ་ཨིན་མས། ཏེ་ང་བཅས་རའི་གི་རྒྱལ་ཡོངས་བཟའ་འཐུང་དང་ཟས་བཅུད་ཚུ་ཉེན་སྲུང་དང་ལྡནམ་སྦེ་བཟོ་དགོ་པ་ཅིན་ས་ཡི་འཕྲོད་བསྟེན་ལེགས་ཤོམ་དང་ཐོན་ཁུངས་ཅན་དགོཔ་འདི་གཙོ་ཆེ་ཤོས་ཅིག་ཨིན། ས་ཡི་འཕྲོད་བསྟེན་ལེགས་ཤོམ་མེད་པ་ཅིན་དེ་གི་ལོ་ཐོག་ཚུ་སྤུས་ཚད་དང་ཟས་བཅུད་མེདཔ་ཐོནམ་ཨིན། དཔྱེ་འབད་བ་ཅིན་ཡུ་ཀེ་དང་ཡུ་ཨེསི་ཨེ་རྒྱལ་ཁབ་ཀྱི་ཞིབ་དཔྱད་སྙན་ཞུ་དང་འཁྲིལ་བ་ཅིན་ འདས་པའི་ལོ་ངོ་70་དང་ཕྱེདཔ་ད་ཚོད་བསྲེ་དང་ཤིང་འབྲས་ཀྱི་ཟས་བཅུད་ཚུ་ཉུང་སུ་འགྱོ་དོ་ཡོདཔ་ཨིན་པས། དེ་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ས་བཅུད་ཉམས་འགྱོ་མི་དང་འབུབ་སྨན་དང་ཟས་བཅུད་ཚད་ལས་བརྒལ་ལག་ལེན་འཐབ་མི་ལས་བརྟེན་ཏེ་ཨིནམ་སྦེ་བཀོད་དེ་འདུག། འབྲུག་པའི་སོ་ནམ་པ་ཚུ་གིས་ནོར་གྱི་ལུད་བཟོ་ནི་གི་དོན་ལུ་ཐབས་ལམ་མ་འདྲཝ་བཏོན་ཏེ་ཡོདཔ་ཨིན། དེ་ག་དེ་སྦེ་ཨིན་ན་ཟེར་བ་ཅིན་དང་པ་ར་ཚལ་མ་ནང་ལས་སོ་ཆག་འབག་འོང་སྟེ་ནོར་ཁྱིམ་ལུ་བསྣུན་ནི་དང་དེ་ལས་ཕྱི་ཁར་བཏོན་ཏེ་སྤུངས་བཞག་སྦེ་རུལ་བཅུགཔ་ཨིན་མས། ཞིང་གི་ས་བཅུད་འདི་ཡར་དྲག་གཏང་དགོཔ་འདྲཝ་འབད་བ་ཅིན་ཕྱི་ཁ་གི་སྨན་རྫས་རྐྱངམ་ཅིག་བླུགས་ཏེ་གི་སྦེ་ཏེ་ཡར་དྲག་གཏང་ཚུགས་པར་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་རང་བཞིན་ལས་ཐོན་པའི་གི་ལུད་འདི་ཚུ་བླུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་རང་བཞིན་གྱི་ལུད་བཟོ་ནི་འདི་ཡང་ཏེ་ཐབས་ཤེས་རྣམ་པ་སྣ་ཚོགས་ལེ་ཤ་ར་འདུག། ཏེ་ཡོད་པའི་གི་གྲས་ལས་ད་སྲོག་ཤིང་ཚུ་ནགས་ཚལ་ལས་ད་བསྡུ་ལེན་འབད་དེ་གི་སྦེ་བཟོ་ནི་གི་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་སྲོག་ཤིང་སི་སི་ཤིང་དང་དེ་ལས་སྡོང་ཕུང་ཤིང་གི་འདབ་མ་ཚུ་བསྡུ་ལེན་འབད་དེ་གི་སྦེ་བཟོཝ་ཨིན་པས། ཏེ་ཨ་ནི་ཚུ་བཟོ་སྦེ་ཏེ་ང་བཅས་ར་གི་ཞིང་ནང་བླུགསཔ་འདྲཝ་འབད་བ་ཅིན་ཏེ་ས་བཅུད་ཏེ་ནའི་ཊོ་ཇེན་དང་དེ་ལས་ཕོསི་ཕོ་རཱས་པོ་ཊེ་ཤི་ཡམ་ཚུ་མི་ཡར་དྲག་གཏང་ཚུགས་ཟེར་ཞུ་ནི་ལགས། དེ་ཡང་ག་དེ་སྨོ་ཟེར་བ་ཅིན་ཏེ་རང་བཞིན་གྱི་ལུད་སྲོག་ཤིང་དང་དེ་ལས་སྡོང་ཕུང་ཤིང་གི་འདབ་མ་གིས་བཟོ་སྟེ་གི་སྦེ་བླུགསཔ་འདྲཝ་འབད་བ་ཅིན་ཞིང་ནང་ལུ་ཏེ་ང་བཅས་ཀྱིས་ཀེ་ཇི་1000་ཨ་ནི་ལུད་འདི་བླུགསཔ་འདྲཝ་འབད་བ་ཅིན་ནའི་ཊོ་ཇེན་ཀེ་ཇི་5་དང་6་གི་བར་ན་ཐོབ་ཚུགས་ཟེར་ཞུ་ནི། དེ་ལས་ཕོསི་ཕོ་རཱས་འདི་འབད་བ་ཅིན་ཀེ་ཇི་1་དང་2་ཀྱི་བར་ན་ཐོབ་ཚུགས་ཟེར་ཞུ་ནི་ལགས། ཏེ་པོ་ཊེ་ཤི་ཡམ་འདི་འབད་བ་ཅིན་ཀེ་ཇི་5་དང་6་གི་བར་ན་ཐོབ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་ས་བཅུད་གསུམ་འདི་གནམ་མེད་ས་མེད་ཏེ་ངེས་པར་དུ་ཁག་ཆེ་བའི་གི་ས་བཅུད་ཅིག་ཨིན། ཏེ་འདི་ཚུ་ཏེ་ང་བཅས་ར་གི་རང་བཞིན་ལས་བརྟེན་ཏེ་གི་བཟོ་བའི་གི་ལུད་ནང་ལས་ཐོབ་ཚུགས་ཟེར་ཞུ་ནི་ལགས། རང་ལུགས་ཀྱི་ཐོག་ལས་ནོར་གྱི་ལུད་བཟོ་ནི་དང་ལག་ལེན་འཐབ་ནི་གི་ཐད་ས་མཐོ་དམན་གྱི་ཁྱད་པར་དང་སོར་ཆགས་ནི་དང་སོ་མ་ཡོད་ག་མེད་དེ་ལས་མི་ལཱ་ཡོད་མེད་དང་འཁྲིལ་ཏེ་གི་སྦེ་སོ་སོ་སྦེ་འོངམ་ཨིན། ད་རེས་ནངས་པ་ནོར་གྱི་ལུད་ཚུ་མང་ཤོས་ར་སྡོང་ཕུང་འདབ་མ་དང་སི་སི་ཤིང་གི་འདབ་མ་དེ་ལས་ཀེམ་དང་སོ་མ་ཚུ་ལག་ལེན་འཐབ་ཨིན། ང་བཅས་རི་ཁ་ལས་ཨ་ནི་སྡོང་ཕུང་དག་ལས་དེ་ལས་སི་སི་གི་དག་ལས་པུ་ར་བུད་མེད་འདི་སླ་བསྲེ་ཆགས་དོ་ལགས། དེ་ལས་ལུད་འདི་མ་པ་སི་སི་དག་ལས་དང་ཨ་ནི་བྱི་ཤིང་དག་ལས་ཡོད་པ་ཅིན་ལུད་བཅུད་ཆེ་ལགས་སྡོང་ཕུང་འདི། ཏེ་ང་བཅས་མ་པ་སླ་བསྲེ་ཏེ་ར་ཆགས་དོ་ལགས་ཆགས་ནི་འདི། དག་ལས་འདི་ང་བཅས་ར་ཨ་ནི་ནང་ཁོངས་ལུ་འབད་བ་ཅིན་བཅུད་འདི་དག་ལས་འདི་ང་མེན་པ་ཏེ་ལགས། ཨ་ནི་ང་བཅས་སོ་མ་གནམ་མེད་ས་མེད་བཅུད་ཅིག་མིན་ནུག་པ་ཏེ། ཏེ་རང་ཁོངས་ལུ་ཡོད་པའི་འབད་ས་འདི་ང་བཅས་ཨ་ནི་ཁོངས་དག་ལས་ཁོངས་ཤིག་ནང་བླུགས་པས། ཏེ་རང་ད་ཕྱི་ནང་པ་མེད་མི་རང་རྐྱངམ་ཅིག་འབད་དེ་ཏེ་ཨིན་མས་ལགས་སབ་ཅིག་ལགས་ཅིག་ཨ་ནི་ཅིག་འབད་འབད་ས་ཏེ་མ་པ་ལས་ར་ང་བཅས་ཨ་ནི་ཁོངས་ལུ་ལོག་ལོག་མེད་ལགས་ད། ང་བཅས་རའི་འབྲུག་གི་ས་ཡི་ཆགས་ཚུལ་དང་བསྟུན་སོ་ནམ་པ་ཚུ་གིས་ལོ་ཐོག་ལེགས་ཤོམ་སྦེ་སྐྱེ་ནི་གི་དོན་ལུ་ཧེ་མའི་གི་ལམ་ལུགས་སྦེ་ནོར་གྱི་ལུད་ལག་ལེན་འཐབ་ནི་འདི་ར་གཙོ་བོ་བཏོནམ་ཨིན་པས། ཏེ་ནོར་གྱི་ལུད་ལག་ལེན་འཐབ་མི་འདི་གིས་ཕན་ཐོགས་ལེ་ཤ་ཡོད་རུང་སོ་ནམ་པ་ཚུ་ལུ་ནོར་ལུད་བཟོ་ནི་དང་འབྲེལ་བའི་གི་གདོང་ལེན་ལེ་ཤ་ར་ཡོདཔ་ཨིན་པས། དེ་ལུད་ཀྱི་དོན་ལུ་སི་སི་དང་སྡོང་ཕུང་འདབ་མ་ཀེམ་དེ་ལས་སོ་མ་ཚུ་འཇམ་ཏོང་ཏོ་དང་དུས་རྒྱུན་ཐོབ་མི་ཚུགས་དོ་ཡོདཔ་ད་མི་ལཱ་མེད་པའི་དཀའ་ངལ་སྦོམ་སྦེ་ར་ཡོདཔ་ཨིན་མས། ཨིན་རུང་འབྲུག་པའི་སོ་ནམ་པ་ཚུ་གིས་དེ་བཟུམ་གྱི་དཀའ་ངལ་ཡོད་རུང་ནོར་གྱི་ལུད་ཀྱི་ཁེ་ཕན་ཚུ་ཧ་གོ་སྟེ་དཀའ་ངལ་ཚུ་སེལ་ནི་གི་དོན་ལུ་དེང་སང་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན། ནོར་གྱི་ལུད་འདི་གིས་ལོ་ཐོག་ལུ་དགོ་པའི་གི་བཅུད་ནའི་ཊོ་ཇེན་དང་ཕོསི་ཕོ་རཱས་དེ་ལས་པོ་ཊེ་ཤི་ཡམ་ཚུ་བྱིན་དོ་ཡོདཔ་ཨིན། དེ་གིས་ས་ཡི་འཕྲོད་བསྟེན་ལེགས་ཤོམ་བཟོ་ནི་དང་ས་བཅུད་མར་ཕབ་ནི་དེ་ལས་ས་ཡི་སྐྱེ་ལྡན་རིགས་སྣ་ཡར་དྲག་གཏང་ནི་ལུ་ཡང་ཕན་ཐོགས་སྦོམ་ཡོདཔ་ཨིན། སོ་ནམ་གྱི་ལཱ་འདི་ཡུན་བརྟན་སྦེ་གནས་ཐབས་དང་དེ་སྒང་ལག་ལེན་འཐབ་སྲོལ་ཡོད་པའི་ནོར་གྱི་ལུད་ལག་ལེན་འཐབ་ནི་འདི་ཁག་ཆེ་ཤོས་ཅིག་སྦེ་ཆ་བཞགཔ་ཨིན་པས། ནོར་གྱི་ལུད་འདི་ས་བཅུད་དང་ལྡནམ་བཟོ་ནི་གི་དོན་ལུ་ཁག་ཆེ་ཤོས་ཅིག་ཨིན་རུང་ལུད་བཟོ་ནི་དང་ས་བཞག་ནི་དེ་ལས་ལུད་བླུག་ནི་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་ལུད་ནང་ཡོད་པའི་བཅུད་ཚུ་ཡར་ལངམ་དང་མར་ཆུ་ནང་ཐོན་འགྱོ་སྟེ་ལུད་ཀྱི་སྤུས་ཚད་མར་ཉམས་འགྱོ་ནི་གི་ཉེན་ཁ་ཡོདཔ་ཨིན། ཨ་ནི་ཁྱིམ་ཐོག་མ་བཀལ་བ་ཅིན་འདི་ཏེ་ཆརཔ་རྐྱབ་པའི་སྒང་ལས་ང་བཅས་ར་འབབ་ད་ལྗིད་འདུག་སྨོ་ལགས། དེ་ལས་མར་ཆརཔ་རྐྱབ་པའི་སྒང་ལས་བཅུད་འདི་པུ་ར་མར་ཨ་ནི་འབག་འགྱོ། འབད་བའི་སྒང་ལས་ཞིང་ཁར་བཀལ་རུང་བཅུད་མིན་ནུག་ལགས། ཏེ་ང་བཅས་ཁྱིམ་ཐོག་བཀལ་བ་ཅིན་ལུད་ཡང་མ་ལོ་མར་ལུད་བཅུད་ཆེ་བ་ལོ་ས་ལུ་ཨ་ནི་ཐོག་ལས་མ་ལོ་ཨ་ནི་སྦེ་ཨིན་པས་ལགས། དེ་ལས་ལུད་ཞིང་ཁར་བསྐྱལཝ་ད་ཟླཝ་ལས་བཅད་དེ་ཞིང་ཁར་ཧེ་མ་ལས་བསྐྱལ་བཞག་དོ་ཡོདཔ་ལས་དེ་གིས་ལུད་ཀྱི་བཅུད་ཚུ་ཧེང་སྐལ་ཉམས་འགྱོ་དོ་ཡོདཔ་ལས་རབ་བྱུང་པ་ཅིན་ལུད་འདི་ཞིང་གྲ་སྒྲིག་མ་བཟོ་བའི་གི་ཉིནམ་དག་པ་ཅིག་གི་ཧེ་མ་ཞིང་ཁར་བསྐྱལ་ཞིནམ་ལས་ཡུན་མ་རིངམ་ལས་ས་དང་གཅིག་ཁར་སླ་བསྲེ་དགོཔ་ཨིན། ནོར་གྱི་ལུད་འདི་གིས་ས་ལུ་དགོ་པའི་གི་བཅུད་ཚུ་བྱིན་ཚུགསཔ་མ་ཚད་ནཱ་རླུང་ཚུ་ནམ་མཁའ་ལས་ས་ནང་འཐེན་ཏེ་ས་བཞའ་ཞིནམ་ལས་གནམ་གཤིས་འགྱུར་བ་ལུ་གནོད་པ་ཡོད་མི་ཚུ་ཡང་མར་ཕབ་འབད་ཚུགསཔ་ཨིན། དེ་འབདཝ་ལས་ནོར་ལུད་ཀྱི་སྤུས་ཚད་འདི་ག་དེ་དྲག་དྲག་བདག་འཛིན་འཐབ་ནི་དང་ཡར་དྲག་བཏང་ནི་འདི་ཁག་ཆེ། དེ་རྫས་སྦྱོར་གཞན་དཔྱེ་འབད་བ་ཅིན་ཨི་ཨེམ་ཁུར་བ་འབྲུག་སོ་ནམ་འཕྲལ་ཕུགས་ཁུར་བ་ཚུ་སླ་བསྲེ་རྐྱབ་སྟེ་གིས་སྦེ་བླུག་དགོཔ་ཨིན། ལུད་འདི་བཟོ་ཚར་ཞིནམ་ལས་ཉིམ་དང་ཆརཔ་གི་བཅུད་ཉམས་མ་བཅུག་པར་བཞག་ནི་གི་དོན་ལུ་ལྟག་ལས་ལྕགས་ཤོག་དང་ཡང་ན་ཤིང་ལེབ་དང་བག་ལེབ་བཀབ་བཞག་དགོཔ་དང་དེ་མེན་རུང་ཆུ་ཤོག་དང་ཤིང་གི་འདབ་མ་ཚུ་ལེགས་ཤོམ་སྦེ་སྤུར་བཞག་དགོ། ད་ཨི་ཨེམ་ཟེར་མི་འདི་མ་པ་ཁོ་སྦྱོར་ཆུ་ཅིག་མས་པ་ལགས། ད་སྦྱོར་ཆུ་ཟེརཝ་ད་ལུ་རོགས་ཚན་རིག་མཁས་མཆོག་འདི་ཚུ་གིས་རོགས་ལུད་བཟོ་ནི་གི་དོན་ལུ་ཕྲ་ཕུང་ནུས་པ་ཡོད་པའི་གི་ཕྲ་ཕུང་འདི་ཚུ་བསྡུ་ལེན་འབད་དེ་གིས་སྦེ་གཞན་མི་རྫས་སྦྱོར་དང་གཅིག་ཁར་སླ་བསྲེ་སྟེ་གིས་བཟོ་བཟོཝ་གི་སྦྱོར་ཆུ་ཅིག་ཨིན་པས་ལགས། མ་སུན་ངོ་མ་འདི་ཏེ་མར་ཇ་པཱན་ལས་སྦེ་ནང་འདྲེན་འབད་དགོ་ལགས། ཏེ་སོན་ངོ་མ་འདི་ནང་འདྲེན་འབད་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རུང་རྫས་སྦྱོར་གཅིག་ཁར་སླ་བསྲེ་སྟེ་གིས་སྦེ་མངམ་སྦེ་ཏེ་ང་བཅས་ནཱ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ལས་ཏེ་མངམ་སྦེ་བཟོ་སྟེ་གིས་སྦེ་དེ་ལས་སྤུས་ཚད་ཅིག་དབྱེ་ཞིབ་རྐྱབ་སྤུས་ཚད་ལེགས་ཤོམ་སྦེ་བཟོ། དེ་ལས་དགོ་འདོད་ཡོད་མི་གི་མི་སེར་ག་ར་བྱོན་ཏེ་གིས་འབད་རུང་ཏེ་ང་བཅས་ནཱ་ལས་རིན་མེད་སྟོང་པ་སྦེ་ཏེ་ག་དེམ་ཅིག་བཞེས་དགོ་རུང་ཏེ་ནཱ་ལས་ཕུལ་ཆོག་ཆོག་སྦེ་ཏེ་ནཱ་ལས་བཟོ་སྟེ་གིས་བཀྲམ་སྤེལ་འབད་དོ་ཞུ་ནི། ད་ཨ་ནི་ཨི་ཨེམ་འདི་ནམ་ལས་འགོ་བཙུགས་ཡི་ག་ཟེར་བ་ཅིན་ལགས། གནམ་ལོ་1995ལས་གཞི་བཙུགས་འབད་དེ་གིས་སྦེ་ཏེ་ད་ལྟོ་ཚུན་ཚོད་ང་བཅས་ཀྱི་ཨི་ཨེམ་འདི་ཏེ་ནཱ་མ་ཆད་པ་ལས་ར་ཏེ་ནཱ་ལས་བཟོ་སྟེ་གིས་སྦེ་ཏེ་མི་སེར་ལུ་ཏེ་རིན་མེད་སྟོང་པ་སྦེ་ཏེ་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་ང་གིས་ནཱ་ལས་མར་ཨི་ཨེམ་འདི་ལག་ལེན་ག་ཏེ་ལུ་འཐབ་ཨིན་ན། ཏེ་ཨི་ཨེམ་ལག་ལེན་འཐབ་པའི་སྐབས་སུ་ལུ་ཏེ་ཁོ་ལུ་ཁེ་ཕན་ག་ཅི་ཡོདཔ་ཨིན་ན་ཏེ་འགྲེམས་སྟོན་དང་སྦྲགས་ཏེ་དུམ་གྲ་ཅིག་ཞུ་གེ་ཞུ་ནི། ཨི་ཨེམ་ཟེར་མི་འདི་གོང་ལུ་ཞུ་དོ་བཟུམ་སྦེ་ཨི་ཨེམ་ནང་ལུ་ལུ་ད་ང་བཅས་ཀྱི་ཕྲ་ཕུང་ལགས། མིག་གིས་མ་མཐོང་པའི་ཕྲ་ཕུང་མའི་ཀོརོབསི་སླབ་མས་ལགས། ཨ་ནི་ཁོང་གསུམ་འདི་ཅིག་ང་བཅས་རུལ་སྡོད་པའི་གི་ཅ་ནམ་འདི་ཚུ་མགྱོགས་པ་ར་རུལ་ཚུགས་པའི་གི་ནུས་པ་སྦོམ་ཡོད་མི་གི་ཕྲ་ཕུང་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་ད་རེས་ནངས་པ་ང་བཅས་ཀྱིས་གཡུས་ཁ་ལས་ཕར་འགྱོ་སྦེ་བལྟཝ་ད་ལུ་ནོར་ཁྱིམ་གྱི་ཕྱི་ཁ་ལས་ཕར་ཏེ་སྤུངས་བཞག་སྟེ་དེ་སྦེ་མཐོངམ་ཨིན་པས་ལགས། དེ་ལྟ་བའི་སྒང་ལས་ཏེ་ནོར་གྱི་གདན་འདི་ཚུ་ཏེ་ལེགས་ཤོམ་སྦེ་རུལ་མ་བཏུབ་པའི་གི་ཏེ་མཐོང་སྣང་ལེ་ཤ་ར་མཐོང་ཡི་ལགས། ད་དེ་ལེགས་ཤོམ་སྦེ་རུལ་ནི་གི་དོན་ལུ་ཏེ་ཨི་ཨེམ་འདི་ཏེ་ནམ་བྱོན་སྦེ་སྦེ་ཏེ་ཕར་ལུད་བཏོན་ནི་བཏོན་ས་ལུ་ཏེ་ཨ་ནི་ཐོག་ཁ་ལས་མར་ང་བཅས་ཨི་ཨེམ་འདི་ཏེ་ཨ་ནི་སྦེ་གཏོར་སྦེ་སྦེ་ཏེ་འབད་བ་ཅིན་ད་དཔེ་མ་ཤེས་ན་ནོར་གྱི་གདན་སྐྱེམས་འདི་ཏེ་དེ་སྦེ་ར་འདུག་ལགས། ད་ང་ད་ཡུདཔ་ཅིག་ཟླཝ་བཞི་ལྔ་དེ་ཅིག་ཡར་སོངམ་འོང་ནི་མས། མ་རུལ་བས་ལགས་ད་ལྟོ། ད་ཨ་ནི་ལེགས་ཤོམ་སྦེ་རུལ་ཚུགས་ནི་གི་དོན་ལུ་ཏེ་ང་བཅས་ཨི་ཨེམ་འདི་གཏོར་དགོ་ཞུ་ནི་ལགས། ད་དེ་ཡང་ཕར་ལུད་བཏོན་ནི་བཏོན་ས་ལུ་ཏེ་ང་བཅས་ཀྱིས་ཨི་ཨེམ་འདི་ཨ་ནི་ཚར་རེ་གཏོར་སྦེ་སྦེ་ལགས། ཏེ་ད་རུང་ཕར་ལས་ནོར་གྱི་ཁྱིམ་ནང་ལས་ལུད་ཐོན་པའི་སྐབས་སུ་ལུ་ད་རུང་དེའི་ཐོག་ཁར་ལུད་འདི་ནཱ་བཏོན། དེ་ལས་ད་རུང་ང་བཅས་ཨི་ཨེམ་འདི་ཏེ་གཏོར་བ་ཅིན་ཏེ་དེའི་ཁེ་ཕན་འདི་དང་པ་ལུ་ལེགས་ཤོམ་སྦེ་རུལ་བཏུབ་པའི་གི་ནུས་པ། གཉིས་པ་ལུ་ནོར་གྱི་ལུད་ཁོ་ར་བཅུད་ཡོད་པའི་ཁར་ལུ་ད་རུང་ཧེང་སྐལ་ཏེ་བཅུད་འདི་ཡར་འཕེལ་འགྱོ་ནི་གི་ཏེ་ནུས་པ་འདི་ང་བཅས་ཨི་ཨེམ་གྱིས་བཟོཝ་ཨིན་ཞུ་ནི་ལགས། ལགས་སོ་ལགས། ད་ཨི་ཨེམ་འདི་ཕར་ལུད་ཕྱི་ཁར་བཏོན་ཞིནམ་ལས་ལུད་སྤུངས་བཞག་ས་ལུ་གཏོར་ནི་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ནོར་བཏགས་ས་གི་ནོར་གྱི་ཁྱིམ་ནང་ན་ལུ་གདན་བཏིང་སྟེ་འདུག་པ། ནོར་གྱི་གདན་ལགས། ད་ཨ་ནི་ནོར་གྱི་གདན་གྱི་ཐོག་ཁ་ལས་ད་ང་བཅས་ཨ་ནི་སྦེ་གཏོར་བཞག་པ་ཅིན་ཏེ་ལུད་འདི་ཕར་ཕྱི་ཁར་བཏོན་པའི་སྐབས་སུ་ལུ་ཏེ་ཨི་ཨེམ་འདི་ལེགས་ཤོམ་སྦེ་སླ་བསྲེ་སྦེ་འགྱོ་ནི་གི་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ནོར་གྱི་ཁྱིམ་ནང་ན་ལུ་ནོར་གྱི་གདན་བཏིང་ས་ལུ་ད་ཨ་ནི་གཏོར་བ་ཅིན་ཏེ་ལེགས་ཤོམ་ཨིན་པས། ལྷག་པར་དུ་ད་ལྟོ་ང་བཅས་ནཱ་འགྱོ་རེ་སི་སི་ལགས། དྲིམ་དུག་དྲགས་འདི་ཚུ་ཏེ་དྲིམ་འདི་ཚུ་བཀག་ཚུགས་པའི་ནུས་པ་ཡོད་ལགས། འབྲུག་གཞུང་གིས་ཡུན་བརྟན་སོ་ནམ་ལཱ་གི་དོན་ལུ་ནོར་གྱི་ལུད་འདི་ཁག་ཆེཝ་གཟིགས་ཏེ་ནོར་གྱི་ལུད་གུ་ལུ་ཤུགས་བཏོན་ཏེ་གིས་སྦེ་ལག་ལེན་འཐབ་བཅུག་ནི་གི་དོན་ལུ་སྲིད་བྱུས་ཚུ་ཡང་གཞི་བཙུགས་འབད་དེ་ཡོདཔ་ཨིན། དེ་མ་ཚད་སྦྱོང་བརྡར་དང་གཞན་རྒྱབ་སྐྱོར་ཚུ་ཡང་གནང་སྟེ་ར་ཡོདཔ་ཨིན། ལྷག་པར་དུ་ས་ཡི་འཕྲོད་བསྟེན་ཡར་དྲག་གཏང་ནི་དང་རྫས་ལུད་མར་ཕབ་འབད་ནི་གི་དོན་ལུ་ནོར་ལུད་དང་གཞན་རང་བཞིན་གྱི་ལུད་ཚུ་ལུ་གཙོ་བོ་བཏོན་དོ་ཡོདཔ་ད་དེ་ལུ་གཞུང་གི་ཧོངས་ལས་རྒྱབ་སྐྱོར་ཚུ་ཡང་འཕྲོ་མཐུད་དེ་ར་གནང་དགོཔ་འདི་གལ་ཆེ་ནི་མས། ས་འདི་ང་བཅས་ར་འགྲོ་བ་མི་དང་སེམས་ཅན་ག་ར་གི་འཚོ་བ་འབྱུང་ས་ཡི་གཞི་རྟེན་གཙོ་བོ་ཅིག་ཨིན། དེ་འབདཝ་ལས་ང་བཅས་ག་ར་གིས་ཐབས་ཤེས་དང་རིག་པ་གསརཔ་བཏོན་ཏེ་མ་འོངས་བུ་རྒྱུད་ཀྱི་དོན་ལུ་ས་ཡི་འཕྲོད་བསྟེན་ལེགས་ཤོམ་སྦེ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ། མིའི་འཕྲོད་བསྟེན་འདི་ས་ཡི་འཕྲོད་བསྟེན་ལུ་རག་ལསཔ་ཨིན། ས་ཡི་འཕྲོད་བསྟེན་འདི་ར་ལེགས་ཤོམ་ཡོད་པ་ཅིན་ལོ་ཐོག་དང་མིའི་འཕྲོད་བསྟེན་དེ་ལས་རང་བཞིན་མཐའ་འཁོར་གྱི་འཕྲོད་བསྟེན་ཚུ་ཡང་རང་བཞིན་གྱིས་སྒྲིང་སྒྲིང་དང་ཡར་དྲག་འགྱོཝ་ཨིན། དེ་འབདཝ་ལས་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་གནས་ནི་དང་མ་འོངས་ཡུན་བརྟན་གྱི་དོན་ལུ་ང་བཅས་རའི་ས་གཞི་ཚུ་བདག་འཛིན་ལེགས་ཤོམ་སྦེ་འཐབ་གེ།2005གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་རྒྱུན་ལྡན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲིག་ཆས་ཀྱི་རིགས་བཀྲམ་སྤེལ་དང་ནེཊ་ཝརཀ་དང་སར་ཝར་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་ཞིབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་1དེ་ལས་གློག་འཕྲིན་ཁ་བྱང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨའུ། ད་རིས་འདི་ཨོམ་ཉལ་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ས་ཅིག་བལྟ་བར་འགྱོ་གེ་ནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཨེ། ཡར་བལྟ་གེ་ཟེར། མི་ཅི། ད་སླབ་ཤིག། ད་མི་ཅི་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དེ་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1་ཀླད་ཀོར་95དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་ཐེ་ཚོ་རྒེད་འོག་གཡུས་རིན་ཆེན་སྒང་ལས་སྐྱེས་ལོ་25ལང་མི་ངོ་སྤྲོད་ལག་ཁྱེར་ཨང་1191500135135ཅན་མ་ཆགས་མི་ངོམ་ཕུརཔ་རྡོ་རྗེ་འདི་སྤྱི་ཟླ་8པའི་སྤྱི་ཚེས་25ལས་ག་སོང་མེདཔ་བྱང་དཔ་ལས་མི་ངོམ་འདི་ག་གིས་ར་མཐོང་རུང་77430004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་6གི་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་KV33འབད་མི་འདི་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་7ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the BBS News with me, Kulawati Kurakai. In the headlines. His Royal Highness Prince Jigyel Ugyen Wangchuck elected as the Vice President of Olympic Council of Asia. Bhutan Construction and Transport Authority revises taxi and bus fare rates, many not aware about official rates. And Bhutan defeats Bangladesh 1-0 in the last of two FIFA international friendly matches. His Royal Highness Prince Jigyel Ugyen Wangchuck has been elected as the Vice President of the Olympic Council of Asia for South Asia for the term 2024 to 2028. The election took place during the 44th OCA General Assembly held in New Delhi, India. His Royal Highness, the sole candidate for the position, received overwhelming support with 42 votes in favor. As Vice President, he will promote Olympic values and enhance sports development across the region. His leadership is expected to bring renewed energy, focus, and commitment to the OCA's initiatives and goals. The Olympic Council of Asia is the governing body for the Asian Olympic Movement and is responsible for organizing the Asian Games and other regional sporting events. More than 150 students from various schools and institutions participated in the Bhutan Ecological Society's Plastic Free Rivers Hackathon today. During the competition, the participants devised solutions to reduce plastic waste in their schools and communities. The hackathon is aimed to empower youth to take the lead in addressing Bhutan's plastic pollution challenges. When we teach them what the scope of the problem looks like, what potential solutions look like, and then think, "Okay, this is how the plastic situation in my school or community looks like. This is what other people across Bhutan are already doing to solve this issue. Why can't I do something similar in my school?" That's when they add two and two together and start solving the problem in their schools. And one of the components of the hackathon we're putting together is how much can the students also promote plastic waste literacy in their schools. The team members worked together and brainstormed strategies to reduce plastic waste. Participants included teams from monastic schools and Wangsel Institute, among others, highlighting the engagement of students from different educational backgrounds. The solution that we came up with to reduce plastic waste in our school was to collect the waste and make mini furnitures. Then also, we also wanted to replace the wood carving material with materials made out of plastic. So with this project, we hope to be able to create awareness in our community about things that we can make from plastics. So in future, we hope that our school and the community people can work collaboratively to reduce plastic. The team from the College of Natural Resources won the hackathon with their circular economy idea. They were followed by the Motithang Higher Secondary School, who presented the Plastbetta storage idea. Circular economy འདི་ཀོན་སེཔཊ་འདི་ག་དེ་སྨོ་ཟེར་བ་ཅིན་འབད་བ་ཅིན་ཨ་ནི་ Concept of circular economy is that when we use any kind of items, it looks at how long we can make use of it without becoming waste. And our concept is to ensure this. ནཱ་ལུ་ཆགས་ནི་གནམ་མེད་ས་མེད་ཅིག་ཝེསཊ་གནམ་མེད་ས་མེད་ཅིག་མེདཔ་སྦེ་ཨ་ནི་བཟུམ་བཟོ་ནི་མས་པ་ལགས། Plast means plastic and pe means paper and ter means litter. So this Plastbetta storage has a sensor that will just analyze if that waste is a plastic or paper. So if it is a plastic, then it will dump it in the plastic section, and if it is a paper, then it will dump it in the paper section, so that people don't need to segregate the waste manually, and then it's very convenient and easy la. The winning team from the College of Natural Resources not only received a cash prize but also earned the opportunity to represent Bhutan at a regional hackathon organized by the World Bank in Sri Lanka later this year. With additional information from Pema Tshomo, this is Deki Lhazom for BBS News. The Bhutan Construction and Transport Authority recently revised fare rates for public transport buses and taxis. While the increase is not substantial, it is the first revision since August last year. According to the Road Safety and Transport Regulations 2021, fares are revised every 6 months. However, many people are unaware of the officially approved rates, especially for taxi fares. For a taxi ride within the city, the rate for a 5 to 6-seater taxi has increased to 25.81 ngultrum per kilometer for the entire vehicle. If the ride is shared, the fare must be divided among the passengers. For travel between districts, the rate for a 5 to 6-seater taxi has been raised to 23.31 ngultrum per kilometer. Fares are slightly higher for taxis with more seats. Despite the existence of official rates, people BBS spoke to and many on social media said that they were unaware of the rates. They also said that while fares for shared rides are close to the official rates, they differ when a passenger reserves the entire taxi. ང་མང་ཤོས་ར་ལྕང་བང་ར་སྡོདཔ་མས་ལགས། I live in Changbangdu and I always go local in a taxi. Some ask for 200 and some ask for 150. I did not know there was such a rate by the BCTA. ཨ་ནི་བཟུམ་ཡོད་ཟེར་ཤེས་མ་ཤེས་ལགས། གདན་འདི་མར་སྡོདཔ་ལགས་ང་། I live in Luntefu and till town. Some ask for 80 ngultrum and some 100 ngultrum, but I do not really question them regarding the price. 80 ཨིན་མས, 100 ཨིན་མས་ཟེར། Following the revised fare announcement, people on social media suggested that the authority should inform people who cannot access websites and social media about the new rates. In response, the BCTA said that they inform bus operators and the taxi association about any fare revisions, so drivers should be fully aware of the updated rates. The authority also added that while they conduct ad hoc checks along highways, limited human resources pose a challenge to effective monitoring. Meanwhile, the Bhutan Taxi Association said that if the BCTA consulted with them before making any revisions, they could suggest more practically applicable fares. ཁོང་གི་ལམ་ལུགས་འདི་ནང་འབད་བ་ཅིན་ད་ང་བཅས་ད་དཔེར་ན་འབད་བ་ཅིན་ང་བཅས་ཀྱིས་མར་བར་པའི་ས་ལས་མི་ཅིག Regarding the revised fare by the BCTA, we support the new rates. However, according to their regulation, if we take one passenger from Babesa to town and the per kilometer cost is 25 ngultrum, the passenger should pay 25 ngultrum multiplied by nine, considering all the unoccupied seats. Currently, even when we take one passenger from Babesa to town, we only charge them 50. This discrepancy raises the question of whether a passenger can pay 25 ngultrum for each of the nine seats. ཡང་མི་གཅིག་ལུ་བཀལཝ་ད་ལུ་ཁོང་གིས་ཏེ་སྤྲོད་ནི་གི་དམ་ཅིག་ལུ་འོས་འབབ་ག་དེ་སྦེ་ག། According to the BCTA, each fare revision considers capital expenses, driver salaries, fuel costs, and mileage, among other factors. If a taxi fare exceeds the approved rate, the driver is liable for a 1,000 ngultrum penalty and the affected passenger will receive a fare refund. The authority urges commuters to report any non-compliance to the nearest BCTA office or traffic office. Singye Dema, BBS News. School students often get less opportunity to participate in religious events once schools open. To help students receive blessings and learn about Buddhism, the Lam Neten of Pema Gatshel Rabdey visited schools in the district for a month. During his visit, he gave Bazakuru and Jamyang oral transmissions and other teachings on Buddhism. The school administration has found the visit beneficial and requested that it become an annual program. For nearly 4 hours, the students and teachers gathered to receive Bazaguru and Jampeyang empowerment from the Lam Nete. During the month-long program, the Lam Nete visited more than 20 schools in the district. ད་སློབ་གྲྭ་ནང་སྡོདཔ་ད་ཁོང་ར་ཨ་ལུ་ཆ་ཁྱབ་ཁག་ཆེ་ཤོས་དེ་ར་ཏེ། Students spend most of their time studying, so praying to Jampeyang is important. Thus, the program initiated by the district and Rabdey was to empower students with the Jampeyang Lung and Wang. ལུང་ཅིག་ཨ་ནི་ཏེ་ཨ་ལུ་ཆ་ཁྱབ་ལུ་ཁེ་ཕན་སྦོམ་འདུག་ཟེར། The visit of Lam Nete brought joy to both students and the school administration. They expressed deep respect and appreciation for introducing such a meaningful program to their schools. These days, it is not just about teaching and learning, but also important to foster harmony in the minds of students. That is why the program initiated by the district and the Rabdey has been very significant for us. As students, we are devoted to the Dharma. However, without the transmission, our efforts felt incomplete. Now that we have received the Bazaguru transmission, it will help us accumulate merit moving forward. This visit has also deepened our devotion to the Dharma. ང་བཅས་ར་ད་ལྟོ་ལས་ར་ཏེ་རྗེ་བཙུན་འཇམ་དཔལ་དབྱངས་ལུ་གསོལཝ་བཏབ་བ་ཛ། The Lam Nete told us that chanting Bazaguru and praying to Manjushri will enhance our knowledge. We are grateful for the opportunity to receive the blessing and transmission of Bazaguru. Moreover, teachers and students added that having such a program in schools helps them maintain a positive mindset, ensuring a smooth academic year without obstacles. We recite prayers in the morning and evening. However, understanding their meaning helps us gain more merit than simply reciting them. Receiving these transmissions makes it easier for us to learn and understand when teachers instruct us. This kind of teaching also helps us to eliminate the five defilements of the mind. The Dharma helps us change our minds. Today's program was very beneficial, and we would be grateful if similar programs could be coordinated more often. It helps increase our devotion and respect. The Lamnete said that starting next year, the Rabde will prioritize these program at the beginning of the academic session. The month-long program organized by the Rabde and the district administration concluded on Friday at the Nangkor Central School. For Thinley Dorji in Pemagatshel, Sonam Pem for BBS News. In sports and cricket, Team Dragon Strikers defeated Imtra Dundalk Dragons by 9 wickets to win this year's Bhutan T20 Smash Final at Jigmethang in the capital today. The two teams reached the final as group toppers after both semi-finals were abandoned due to rain. A total of eight teams participated in this year's T20 tournament. Imtrat Dantag Dragons won the toss and chose to bat first, which initially seemed to be a good decision. They got off to a flying start, scoring 40 runs without losing a wicket in the power play overs. However, Dragon Strikers quickly slowed their momentum, taking two wickets in the following three overs. Imtrat Dantag Dragons struggled to capitalize on their strong start as they continued to lose consecutive wickets. By the 13th over, Imtrat Dantag Dragons were reduced to 73 for 5, with Dragon Strikers' Katan Kalita taking four crucial wickets. Dragon Strikers maintained pressure on the Imtrat Dantag Dragons batters, restricting them to striking at a run a ball. Despite Nilesh Patel's spirited knock of 38 runs, Imtrat Dantag Dragons could only manage to score 125 runs in their allotted 20 overs. In response, Dragon Strikers swiftly chased down the low target. Led by teenager Tenzin Rabgye's half century and supported by a steady knock from Rangjung Mekyo Dorji, Dragon Strikers reached the target with seven overs to spare. I think our team keep it very simple. We just play simple cricket, stick to our basics, and that's the reason why we won today. Right from the group stages, all the boys have been contributing. It's not about individual performance, it was a team performance. Having said that, I think today, in today's game, our fielding, bowling and batting were, they did really good. That's the reason we won. I don't think, like, I would have changed anything. They have played wonderfully. Like, we tried all the options which we had, the bowling options. The batting line actually collapsed. We lost around two, three wickets in a matter of one run. So that was a major setback for my team. Otherwise, the opening partnership was very good. They were around, like, in six overs, they made 34 runs without loss of single wicket. Bhutan Cricket always organizes annually on the basis that it is very critical for the Bhutan cricket to develop, and even for selection purpose, it is very critical. And not only that, I think it gives a platform for our younger players who have no opportunity to play out in any other platform. So I think it serves as a very good platform for one is for the younger players. The winning team took home a cash prize of 300,000 ngultrum, while the runners-up received 120,000 ngultrum. Prizes and trophies were also awarded for the player of the tournament, emerging player of the tournament, best wicket keeper, highest wicket taker, and the highest run scorer. For Tenzin Lodey Gyalsey and Sangay Chozom, this is Sherab Dorji, BBS News. Paro FC forward Kinga Wangchuk's solitary goal was the difference as Bhutan sealed a laboured win in the second match of the FIFA International Friendly tonight. Having won the first match, Bangladesh yet again relied on a defensive approach. While the crowd going impatient as the match headed for a draw, Bhutan's offensive paid off when forward Kinga Wangchuk blasted the ball that kindly fell for him in the 6-yard box in the second half added time. With this, Bhutan and Bangladesh have sealed a win each in this two-match international friendly. In international news, Typhoon Yagi, Asia's most powerful storm this year, was downgraded to a tropical depression on Sunday after wreaking havoc in northern Vietnam, China's Hainan and the Philippines, claiming dozens of lives, according to preliminary reports. News agency Reuters has reported that Vietnam's meteorological agency issued the downgrade today but cautioned about the ongoing risk of flooding and landslides. According to Reuters, yesterday Typhoon Yagi disrupted power supplies and telecommunications in Vietnam's capital, Hanoi, causing extensive flooding, felling thousands of trees and damaging homes. The Vietnamese government said the storm has led to at least three deaths in Hanoi, a city of 8.5 million people, with these figures being preliminary. 14 people have died in Vietnam so far, according to reports, including four from a landslide in a province 100 kilometers south of Hanoi. Conditions allowed for rescue operations to begin only today. Meanwhile, in China, Yagi has claimed the lives of four people on the southern island of Hainan, according to the latest update from local authorities. In the Philippines, the first country Yagi hit after forming last week, the Civil Defense Office raised the death toll to 20 today from 16 yesterday. Reuters reported that 22 people remained missing. According to the Vietnamese government, after Yagi made landfall yesterday afternoon, it triggered waves as high as 4 meters in coastal provinces, leading to extended power and telecommunication outages that have complicated damage assessment. The Vietnamese Meteorological Agency warned of continued risk of flash floods near small rivers and streams and landslides on steep slopes in many places in its northern mountainous areas. Hanoi's Noi Bai International Airport, the busiest in northern Vietnam, reopened today after closing on Saturday morning. Sherab Dorji, BBS News. A reminder of the headlines. His Royal Highness Prince Jigyel Ugyen Wangchuck elected as the Vice President of Olympic Council of Asia. Bhutan Construction and Transport Authority revises taxi and bus fare rates, many not aware about official rates. And Bhutan defeats Bangladesh 1-0 in the last of two FIFA international friendly matches. In the weather forecast from the NCHM, the next 3 days will be partly to mostly cloudy with light rain expected over the country and with isolated moderate rainfall over the southwestern region. Thunderstorms are likely over the isolated places of the country during the same period. Now, following the announcements, we have a documentary on Gyalsung. Do join us. And that is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. See you next time. Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. This maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website, www.bbs.bt. Candidates are requested to report to the BBS office as follows: morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. The Royal Monetary Authority of Bhutan invites sealed bids from eligible and qualified bidders for the supply of livery items, supply, installation, commissioning, and testing of network and server. A complete set of bidding documents can be downloaded from www.rma.org.bt, and it must be submitted within 8th of October 2024 before 11 a.m., and it will be opened on the same day at 2 p.m. For further information, please contact the administrative section at 02323111 or extension number 101 during office hours, or you may email at ugyenl@rma.org.bt. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Khorlochhu Hydropower Limited in Trashiyangtse will be charging the 33 kV line from Khorlung substation to dam via Adit 2 on 6th of September 2024 from 9 a.m. and shall be kept charged thereafter. Therefore, the general public is advised to keep themselves and their animals away from the above electrical systems and refrain from any activities leading to the damages of electrical systems. The KHPL shall not be responsible for any mishaps for non-compliance to this notification. Discover Nobu's Bure, where authentic hand-woven clothing meets timeless style. Explore our exclusive collection featuring gos and kiras for traditional elegance with unique patterns and designs. Tegos and wanjus in a variety of colors and designs. Kapnes and rachus for versatile styles suitable for all, and raisins for high-ranking officials, all crafted to perfection. We also offer premium yarns including silk, raw silk, acrylic, them, and pure wool. At Nobu's Bure, we celebrate heritage through masterful craftsmanship and unmatched quality. Whether you're preparing for a special event or enhancing your daily wardrobe, our designs ensure you stand out with grace. Elevate your style, embrace your heritage. Visit us at Karma Khansa Building, second floor, or call in the given numbers. Mr. Phup Dorji, bearing citizenship identity card number 11915001335, 25 years, from Rinchekang of Theso Gewog under Wangdue Phodrang Dzongkhag, has gone missing since 25th of August 2024 at around 11 a.m. During the time of missing, he was wearing black pant and red jacket. Therefore, anyone coming across him may call 77430004. ད་རྒྱལ་ཁབ་ནང་མནོ་བསམ་ལེ་ཤ་སྦེ་བཏང་སྟེ་ལགས། ཚ་གྱང་འབག་སྟེ་སྦེ་སྨོན་ལམ་བཏབ་སྟེ་ད་རྒྱལ་སྲུང་ཟེར་མི་ཅིག་འགོ་བཙུགས་དགོ་པས་ཟེར། National Service ཟེར། དེ་བཟུམ་གྱི་ལས་རིམ་གཞན་དང་མ་འདྲཝ་ཅིག་ད་གཞི་བཙུགས་ནི་ཟེར། དེ་བཙུགས་དགོ་མི་དེ་ཁྱེད་ཀྱི་ཨ་ལུ་གི་དོན་ལས། ངེ་གི་ཨ་ལུ་གི་དོན་ལས། ང་བཅས་ཨ་ལུ་གི་དོན་ལས། མ་འོངས་པ་གི་མི་སེར་དང་བུ་གཞི་གི་དོན་ལས། ག་ར་སྒྲིང་སྒྲི་བཟོ་ནི། མགུ་འཐོམ་བཟོ་ནི། དགོཔ་ཤེསཔ་བཟོ་ནི། མནོ་ཤེསཔ་བཟོ་ནི། ད་རང་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་མནོ་བསམ་བཏང་སྟེ་སྦེ་ད་རྒྱལ་སྲུང་ཟེར་ལོ་གཅིག་གི་སྦྱོང་བརྡར་གྱི་ལས་རིམ་ཅིག་ན་གཞོན་ཚུ་གི་དོན་དག་ལས་བཟོ་དགོ་པས་ཟེར། ཏེ་ན་གཞོན་སྐྱེས་ལོ་18ལང་མི་ག་ལས་ཏེ་དེ་ནང་ལུ་བཅའ་མར་གཏོགས་དགོ་པས། On the 5th of September, over 2,000 young men and women embarked on a historical journey. From across the nation and different parts of the world, young Bhutanese gathered at the four Gyalsung academies to begin their national service. From every corner of the kingdom, they come, united by a shared vision, a shared duty. Amongst the hundreds is 19-year-old Sezan Burja, coming all the way from Australia. He was only 12 when he left the country. He says he was nervous the first time he found out he had to come back for the National Service Program. But now that he is here, he believes in making the most of it. After I got here, I would say it was a little bit scary at the start, but after I met my roommates, I think it was much more comfortable. What I want to achieve in Gyalsung training is self-discipline and I think more confidence in myself as well. Meta Yangki Tsering finished her schooling in Sikkim, India. Unlike most of the Gyalsups, this isn't the first time she's been away from her family. But like most of the ones here, she did not quite understand what national service would entail. When I first heard about Gyalsung, the first thought that came in my mind was, "Oh, it's gonna be really strict, and then, like, we won't have as much freedom." But then, like, as I stayed my first night here, it was not so bad, with just a little bit of language problem since most of them were Sharshops, and then I was not being able to understand. But then it's like a learning curve for me as well, so I can learn their language and also converse with them. So it's like a learning curve everywhere I go. As these young men and women march into their future, they are not just preparing themselves for national service. They are being equipped with the values, skills, and resilience to lead Bhutan through the challenges and opportunities of tomorrow. His Majesty's royal address at Gyalsung's opening ceremony gives a new sense of hope, assurance, and also a sense of responsibility to these young cadets. National service has been built based on who we really are. It's based on our courage, our resilience, our humility, our righteousness. It's based on our discipline. our culture, and our values. It's also built upon what we want to do, where we see Bhutan in the future. We're not going to leave anything to chance. Everything is going to be by design. It's providence. ད་ང་བཅས་ར་མ་འོངས་པ་མ་འོངས་པ་ཟེར་དེ་སྦེ་བདག་མེད་སྦེ་བཀོ་མ་བཞག་པར་ད་ལས་ཕར་འགོ་བཟུང་ང་བཅས་ར་གི་བུང་དང་ཤུགས་རིག་པ་གནས་སྐབས་བསྟུན་ཏེ་ལཱ་ག་ར་ཏེ་ལགཔ་མཐུད་གཅིག་མཐུན་གྱི་ཐོག་ལས་སྦེ་རྩ་འགེངས་ཏེ་སྦེ་གཞན་དང་མ་འདྲཝ་གི་རྒྱལ་ཁབ་སྒྲིང་སྒྲིང་ངལ་རངས་ཏོག་ཏོ་ཚ་ཐང་ཐང་ཅིག་བཟོ་ནི་གི་ང་བཅས་ལམ་སྟོན་དོ་ས། So national service is based on our greatest strength, and that is unity, sir, cohesion, trust, and respect for each other. National service is about building this great future. And let me remind you, great things are not achieved easily. Great things can only be accomplished when you overcome great adversity, when you're putting an enormous amount of work, when you're willing to sacrifice, delay gratification, when you show resolve, grit, good attitude, good spirit, and when you want to succeed, when you desire to build that future. So, ཁྱེད་ར་ག་ར་སེམས་ཁར་བཞག་ན། ཏེ་ད་རིས་ང་བཅས་ར་ནཱ་དགའ་ཏོག་ཏོ་སྦེ་གཅིག་ཁར་འཛོམས་སྦེ་སྡོདཔ་ད་ལུ་ཏེ་རྒྱལ་རབས་ནང་ཚུད་པའི་གི་ཉིནམ་ཅིག་ཨིན་ས། ད་ད་ལས་ཕར་འགོ་བཟུང་བསྐལ་པ་མ་སྟོངས་ཀྱི་བར་དུ་ཟེར་ལོ་སྟོང་ཕྲག་གཅིག་གི་རྒྱབ་ལས་ང་བཅས་འབྲུག་རྒྱལ་ཁབ་འདི་རྒྱལ་ཁབ་སྦེ་ར་རང་དབང་མ་ཤོར་བར་སྒྲིང་སྒྲི་སྦེ་སྡོད་དགོ་པ་ཅིན་ཏེ་ད་རིས་ཀྱི་ལཱ་འདི་གནམ་མེད་ས་མེད་གལ་ཆེ་ས། Our children, our grandchildren, our great-grandchildren, long after we are dead and forgotten, what we do here today will live on, sir. This is a building block. This is a very powerful instrument to where we see ourselves in the future. ད་ང་བཅས་ར་ནཱ་འབྲུག་རྒྱལ་ཁབ་འདི་སྒྲིང་སྒྲི་བཟོ་ཐབས་ཀྱི་དོན་ལས་ད་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཅི་ས། ཁྱེད་ར་གིས་སྒྲུང་འདྲ་ཅིག་གོ་གོ་འོང་ལགས། In a catchment area of 2 billion people, we're talking of India, one of our most important neighbors, close to 1.5 billion citizens. We're talking of Bangladesh, more than 170 million, Pakistan, more than 240 million, Nepal, 33 million, Sri Lanka, 22 million, and so on. We want to make sure that Bhutan becomes one of the most relevant countries. We want to punch above our own weight. We're going to also have to make up for the numbers that we do not have with talent, with coordination, discipline, intellect. And we have to understand the world that we live in, every minute detail. And we're going to have to take full advantage of our sovereign prerogatives with our sensibility and our ambition. So that work begins now. And it's going to take a long while before it reaches fruition. But that is our responsibility, our future, and our task. And our good fortune that we get this honor and privilege of building that beautiful Bhutan. We all love our country very much. We are proud of who we are. But I truly believe that we can become even better. The world hasn't seen who we really are and what we are capable of. I intend to unleash that. So every single step has been taken so far to amplify who we are, to reinforce who we are, and to align it to a prosperous, stable, bright future. So ཨ་ནི་འབདཝ་ད་ལུ་ད་ད་ལས་ཕར་འགོ་བཟུང་སྟེ་སྦེ་བཅའ་ར་ནང་ལས་སྦྱོང་བརྡར་མཐར་འཁྱོལ། དེ་ཚེ་གཅིག་རྩ་འགེངས་ཏེ་སྦེ་ཕྱག་ཞུ་ས། ང་བཅས་རྒྱལ་ཁབ་འདི་གཞན་དང་མ་འདྲཝ་གི་རྒྱལ་ཁབ། སྐད་ཅིག་མིང་གཅིག་གི་རྒྱལ་ཁབ། ང་བཅས་ར་མི་སེར་གངས་མེད་མི་འབུམ་བདུན་ལྷགཔ་ཅིག་ར་ཨིན། གཅིག་བ་གཅིག་སྒྲིང་སྒྲི་ངལ་རངས་ཏོག་ཏོ་སྦེ་བཟོ་ར་བཟོ་ཚུགས་ས། ག་བ་ང་བཅས་དྲག་སྦེ་ཐོན། ག་བ་ང་བཅས་མཁསཔ་སྦེ་ཐོན་ས། རྒྱུ་ཆ་གི་ཐད་ཁར་འབད་རུང་ར་ཏེ་ང་བཅས་འབྲུགཔ་འདི་ཤུལ་མ་རང་གི་མི་ཚེ་འདི་ནང་རོགས་གཞན་དང་ཕྱདཔ་ད་ང་བཅས་ཕྱུགཔོ་སྦེ་ཐོན་ལགས། So, I'm very happy to be standing in front of you. It took a while for us to get here, but now the journey has begun, sir. ཏེ་ང་ར་ཁ་ཐུག་ལས་སྨོན་ལམ་བཏབ་བཏབ་ས་ར་ཨིན་ལགས། ཏེ་ང་བཅས་ཀྱི་མི་ཚེ་འདི་ནང་ལུ་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་བསྟན་པ་འདི་ཉམས་མ་བཅུག་ཟེར། ཨོ་རྒྱན་གུ་རུ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་ང་ར་ཡབ་ཀྱིས་ཏེ་ལུང་བསྟན་ཅན་གྱི་རྒྱལཔོ་ཟེར་རུང་སྐུ་ཚེ་གཅིག་རྒྱལ་ཁབ་ཕྱག་ཞུ་ང་བཅས་མནོ་མ་ཤེས་མི་རོགས་ཞབས་ཀྱིས་གཟིགས་སྦེ་ཏེ་ཕྱག་ལཱ་ཚུ་ཧེ་མ་ལས་ར་མཛད་གནང་ཡི་ས། ཏེ་ཨ་ནི་འདི་འབདན་འཕྲོ་བརླག་བཏང་ནི་ར་མི་འོང་ལགས། We mustn't squander this opportunity away ལགས། ཏེ་ཨ་ནི་འབད་ནི་འདི་གིས་ར་ད་ང་བཅས་ར་ཉན་མ་ཚུགས་པར་ལཱ་འདི་ར་གཙོ་བོ་བཏོན། ཐབས་ཤེས་གནས་སྐབས་བཏོན། ཏེ་ལྷག་བསམ་རྣམ་དག་གི་ཐོག་ལས་འཇིགས་སྣང་མེད་པར་ཕྱག་ཞུ་ནི་ས། So anyway, boys and girls, our Gyalsups, every month I will come and visit you. Each month, I have no doubt that I'll see tremendous progress. You will see great transformation even within yourself and amongst yourselves. And then slowly, you truly represent Bhutan's future, sir. Again, let me remind you, our humility, our confidence, clarity, discipline, cohesion, trust, respect, our courage, and our ability to work together and achieve great things. ད་ཨ་ནི་འདི་ག་ར་ཆད་ལས་སྦེ་ཐོན་ལགས། ཏེ་ངེའི་ཁ་ཐུག་ལས་ད་རིས་ཐེབས་ག་ནི་མེད། Gyalsung National Service is designed to shape Bhutan's youth to become more capable, committed, and confident citizens with the strength of character and discipline that fosters integrity, excellence, accountability, and loyalty to the Tsawa Sum. My first impression towards Gyalsung Academy was I felt very happy, fortunate, because I feel happy because I made plenty of friends. The discipline and the food was very good there. I'm hoping to achieve by attending Gyalsung, like in the future, to get the right tools to serve His Majesty, the country and the people there. efforts of His Majesty the King, Gyalsung will provide direction and encourage youth to be strong, independent thinkers capable of serving the country. It will bring the youth of Bhutan together in a shared experience and act as a rite of passage, irrespective of their economic or regional backgrounds. In the months ahead, these cadets will undergo basic military training, develop life skills, and learn the essence of leadership and service. Through rigorous training and discipline, but as they discover their physical resilience and strength, these young boys and girls will also learn valuable lessons on teamwork, mental strength, and resilience. This is their journey, a path that has only begun, and their stories that only begin to take this true form. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website, www.bbs.bt. Candidates are requested to report to the BBS office as follows: morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. The Royal Monetary Authority of Bhutan invites sealed bids from eligible and qualified bidders for the supply of livery items, supply, installation, commissioning, and testing of network and server. A complete set of bidding documents can be downloaded from www.rma.org.bt, and it must be submitted within 8th of October 2024 before 11 a.m., and it will be opened on the same day at 2 p.m. For further information, please contact the administrative section at 02323111 or extension number 101 during office hours, or you may email at ugyenl@rma.org.bt. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Khorlochhu Hydropower Limited in Trashiyangtse will be charging the 33 kV line from Khorlung substation to dam via Adit 2 on 6th of September 2024 from 9 a.m. and shall be kept charged thereafter. Therefore, the general public is advised to keep themselves and their animals away from the above electrical systems and refrain from any activities leading to the damages of electrical systems. The KHPL shall not be responsible for any mishaps for non-compliance to this notification. Discover Nobu's Bure, where authentic hand-woven clothing meets timeless style. Explore our exclusive collection featuring gos and kiras for traditional elegance with unique patterns and designs. Tegos and wanjus in a variety of colors and designs. Kapnes and rachus for versatile styles suitable for all, and raisins for high-ranking officials, all crafted to perfection. We also offer premium yarns including silk, raw silk, acrylic, them, and pure wool. At Nobu's Bure, we celebrate heritage through masterful craftsmanship and unmatched quality. Whether you're preparing for a special event or enhancing your daily wardrobe, our designs ensure you stand out with grace. Elevate your style, embrace your heritage. Visit us at Karma Khansa Building, second floor, or call in the given numbers. Mr. Phup Dorji, bearing citizenship identity card number 11915001335, 25 years, from Rinchengang of Thegsho Gewog under Wangdue Phodrang Dzongkhag, has gone missing since 25th of August 2024 at around 11 a.m. During the time of missing, he was wearing black pant and red jacket. Therefore, anyone coming across him may call 77430004. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website www.bbs.bt. Candidates are requested to report to the BBS office as follows. Morning session by 9 a.m., afternoon sessions by 1:30 p.m. For inquiries, contact HR section at 322-600 during office hours. The Royal Monetary Authority of Bhutan invites sealed bids from eligible and qualified bidders for the supply of livery items, supply, installation, commissioning, and testing of network and server. A complete set of bidding documents can be downloaded from www.rma.org.bt and it must be submitted within 8th of October 2024 before 11 a.m. and it will be opened on the same day at 2 p.m. For further information, please contact the administrative section at 02323111 or extension number 101 during office hours, or you may email at ugyenl@rma.org.bt. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Khorlochhu Hydropower Limited in Trashiyangtse will be charging the 33 kV line from Korlung substation to dam via Adit 2 on 6th of September 2024 from 9 a.m. and shall be kept charged thereafter. Therefore, the general public is advised to keep themselves and their animals away from the above electrical systems and refrain from any activities leading to the damages of electrical systems. The KHPL shall not be responsible for any mishaps for non-compliance to this notification. Discover Nobu's Bure, where authentic hand-woven clothing meets timeless style. Explore our exclusive collection featuring gos and kiras for traditional elegance with unique patterns and designs. Tegos and wanjus in a variety of colors and designs. Kapnes and rachus for versatile styles suitable for all, and rezines for high-ranking officials, all crafted to perfection. We also offer premium yarns including silk, raw silk, acrylic, them, and pure wool. At Nobu's Bure, we celebrate heritage through masterful craftsmanship and unmatched quality. Whether you're preparing for a special event or enhancing your daily wardrobe, our designs ensure you stand out with grace. Elevate your style, embrace your heritage. Visit us at Karma Khansa Building, second floor, or call in the given numbers. Mr. Phup Dorji, bearing citizenship identity card number 11915001335, 25 years, from Rinchengang of Thegsho Gewog under Wangdue Phodrang Dzongkhag, has gone missing since 25th of August 2024 at around 11 a.m. During the time of missing, he was wearing black pant and red jacket. Therefore, anyone coming across him may call 77430004. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kunley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the BBS News with me, Kulawati Guragai. In the headlines. His Royal Highness Prince Jigyel Ugyen Wangchuck elected as the Vice President of Olympic Council of Asia. Bhutan Construction and Transport Authority revises taxi and bus fare rates, many not aware about official rates. And Bhutan defeats Bangladesh 1-0 in the last of two FIFA international friendly matches. His Royal Highness Prince Jigyel Ugyen Wangchuck has been elected as the Vice President of the Olympic Council of Asia for South Asia for the term 2024 to 2028. The election took place during the 44th OCA General Assembly held in New Delhi, India. His Royal Highness, the sole candidate for the position, received overwhelming support with 42 votes in favor. As Vice President, he will promote Olympic values and enhance sports development across the region. His leadership is expected to bring renewed energy, focus, and commitment to the OCA's initiatives and goals. The Olympic Council of Asia is the governing body for the Asian Olympic Movement and is responsible for organizing the Asian Games and other regional sporting events. More than 150 students from various schools and institutions participated in the Bhutan Ecological Society's Plastic Free Rivers Hackathon today. During the competition, the participants devised solutions to reduce plastic waste in their schools and communities. The hackathon is aimed to empower youth to take the lead in addressing Bhutan's plastic pollution challenges. When we teach them what the scope of the problem looks like, what potential solutions look like, and then think, "Okay, this is how the plastic situation in my school or community looks like. This is what other people across Bhutan are already doing to solve this issue. Why can't I do something similar in my school?" That's when they add two and two together and start solving the problem in their schools. And one of the components of the hackathon we're putting together is how much can the students also promote plastic waste literacy in their schools. The team members worked together and brainstormed strategies to reduce plastic waste. Participants included teams from monastic schools and Wangsel Institute, among others, highlighting the engagement of students from different educational backgrounds. The solution that we came up with to reduce plastic waste in our school was to collect the waste and make mini furnitures. Then also, we also wanted to replace the wood carving material with materials made out of plastic. So with this project, we hope to be able to create awareness in our community about things that we can make from plastics. So in future, we hope that our school and the community people can work collaboratively to reduce plastic. The team from the College of Natural Resources won the hackathon with their circular economy idea. They were followed by the Motithang Higher Secondary School, who presented the Plastbetter storage idea. Circular economy འདི་ཀོན་སེཔཊ་འདི་ག་དེ་སྨོ་ཟེར་བ་ཅིན་འབད་བ་ཅིན་ཨ་ནི་ Concept of circular economy is that when we use any kind of items, it looks at how long we can make use of it without becoming waste. And our concept is to ensure this. ནཱ་ལུ་ཆགས་ནི་གནམ་མེད་ས་མེད་ཅིག་ཝེསཊ་གནམ་མེད་ས་མེད་ཅིག་མེདཔ་སྦེ་ཨ་ནི་བཟུམ་བཟོ་ནི་མས་པ་ལགས། Plas means plastic and pe means paper and ter means litter. So this Plastbetter storage has a sensor that will just analyze if that waste is a plastic or paper. So if it is a plastic, then it will dump it in the plastic section, and if it is a paper, then it will dump it in the paper section, so that people don't need to segregate the waste manually, and then it's very convenient and easy la. The winning team from the College of Natural Resources not only received a cash prize but also earned the opportunity to represent Bhutan at a regional hackathon organized by the World Bank in Sri Lanka later this year. With additional information from Pema Tshomo, this is Deki Lhazom for BBS News. The Bhutan Construction and Transport Authority recently revised fare rates for public transport buses and taxis. While the increase is not substantial, it is the first revision since August last year. According to the Road Safety and Transport Regulations 2021, fares are revised every 6 months. However, many people are unaware of the officially approved rates, especially for taxi fares. For a taxi ride within the city, the rate for a 5 to 6-seater taxi has increased to 25.81 ngultrum per kilometer for the entire vehicle. If the ride is shared, the fare must be divided among the passengers. For travel between districts, the rate for a 5 to 6-seater taxi has been raised to 23.31 ngultrum per kilometer. Fares are slightly higher for taxis with more seats. Despite the existence of official rates, people BBS spoke to and many on social media said that they were unaware of the rates. They also said that while fares for shared rides are close to the official rates, they differ when a passenger reserves the entire taxi. ང་མང་ཤོས་ར་ལྕང་སྦང་ར་སྡོད་འོང་པ་ལགས། I live in Changbangdu and I always go local in a taxi. Some ask for 200 and some ask for 150. I did not know there was such a rate by the BCTA. རེཊ་ཨ་ནི་བཟུམ་ཡོད་ཟེར་ཤེས་མ་ཤེས་ལགས། དེང་འདི་མ་དེ་སྦེ་ལགས་ང་། I live in Luntefo and till town. Some ask for 80 ngultrum and some 100 ngultrum, but I do not really question them regarding the price. 80 ཨིན་མས་100 ཨིན་མས་ཟེར། Following the revised fare announcement, people on social media suggested that the authority should inform people who cannot access websites and social media about the new rates. In response, the BCTA said that they inform bus operators and the taxi association about any fare revisions, so drivers should be fully aware of the updated rates. The authority also added that while they conduct ad hoc checks along highways, limited human resources pose a challenge to effective monitoring. Meanwhile, the Bhutan Taxi Association said that if the BCTA consulted with them before making any revisions, they could suggest more practically applicable fares. ཁོང་གི་ལམ་ལུགས་འདི་ནང་འབད་བ་ཅིན་ད་ང་བཅས་ད་དཔེར་ན་འབད་བ་ཅིན་ང་བཅས་ཀྱིས་མར་བ་སྦིས་ས་ལས་མི་ཅིག Regarding the revised fare by the BCTA, we support the new rates. However, according to their regulation, if we take one passenger from Babesa to town and the per kilometer cost is 25 ngultrum, the passenger should pay 25 ngultrum multiplied by nine, considering all the unoccupied seats. Currently, even when we take one passenger from Babesa to town, we only charge them 50. This discrepancy raises the question of whether a passenger can pay 25 ngultrum for each of the nine seats. ཡང་མི་གཅིག་ལུ་བཀལཝ་ད་ལུ་ཁོང་གིས་ཏེ་སྤྲོད་ནི་གི་དམ་ཅིག་ལུ་འོས་འབབ་ག་དེ་སྦེ་ག། According to the BCTA, each fare revision considers capital expenses, driver salaries, fuel costs, and mileage, among other factors. If a taxi fare exceeds the approved rate, the driver is liable for a 1,000 ngultrum penalty and the affected passenger will receive a fare refund. The authority urges commuters to report any non-compliance to the nearest BCTA office or traffic office. Singye Dema, BBS News. School students often get less opportunity to participate in religious events once schools open. To help students receive blessings and learn about Buddhism, the Lam Neten of Pema Gatshel Rabdey visited schools in the district for a month. During his visit, he gave Bazaguru and Jamyang oral transmissions and other teachings on Buddhism. The school administration has found the visit beneficial and requested that it become an annual program. For nearly 4 hours, the students and teachers gathered to receive Bazaguru and Jampeyang empowerment from the Lam Nete. During the month-long program, the Lam Nete visited more than 20 schools in the district. ད་སློབ་གྲྭ་ནང་སྡོདཔ་ད་ཁོང་ར་ཨ་ལུ་ཆ་ཁྱབ་ཁག་ཆེ་ཤོས་འདི་ར་ཏེ། Students spend most of their time studying, so praying to Jampeyang is important. Thus, the program initiated by the district and Rabdey was to empower students with the Jampeyang Lung and Wang. ལུང་ཅིག་ཨ་ནི་ཏེ་ཨ་ལུ་ཆ་ཁྱབ་ལུ་ཁེ་ཕན་སྦོམ་འདུག་ཟེར། The visit of Lam Nete brought joy to both students and the school administration. They expressed deep respect and appreciation for introducing such a meaningful program to their schools. These days, it is not just about teaching and learning, but also important to foster harmony in the minds of students. That is why the program initiated by the district and the Rabdey has been very significant for us. As students, we are devoted to the Dharma. However, without the transmission, our efforts felt incomplete. Now that we have received the Bazaguru transmission, it will help us accumulate merit moving forward. This visit has also deepened our devotion to the Dharma. ང་བཅས་ར་ད་ལྟོ་ལས་ར་ཏེ་རྗེ་བཙུན་འཇམ་དཔལ་དབྱངས་ལུ་གསོལཝ་བཏབ་བ་ཛ། The Lam Nete told us that chanting Bazaguru and praying to Manjushri will enhance our knowledge. We are grateful for the opportunity to receive the blessing and transmission of Bazaguru. སློབ་ཕྲུག་ག་ར་ལུ་ཏེ་བསམ་པ་རྫོགས་ཅི་ཟེར་ཞུ་ནི་སྦེ། Moreover, teachers and students added that having such a program in schools helps them maintain a positive mindset, ensuring a smooth academic year without obstacles. We recite prayers in the morning and evening. However, understanding their meaning helps us gain more merit than simply reciting them. Receiving these transmissions makes it easier for us to learn and understand when teachers instruct us. This kind of teaching also helps us to eliminate the five defilements of the mind. The Dharma helps us change our minds. Today's program was very beneficial, and we would be grateful if similar programs could be coordinated more often. It helps increase our devotion and respect. The Lamnete said that starting next year, the Rabde will prioritize these program at the beginning of the academic session. The month-long program organized by the Rabde and the district administration concluded on Friday at the Nangkor Central School. For Thinley Dorji in Pemagatshel, Sonam Pem for BBS News. In sports and cricket, Team Dragon Strikers defeated Imtra Dundalk Dragons by 9 wickets to win this year's Bhutan T20 Smash final at Jigmethang in the capital today. The two teams reached the final as group toppers after both semi-finals were abandoned due to rain. A total of eight teams participated in this year's T20 tournament. Imtrat Dundalk Dragons won the toss and chose to bat first, which initially seemed to be a good decision. They got off to a flying start, scoring 40 runs without losing a wicket in the power play overs. However, Dragon Strikers quickly slowed their momentum, taking two wickets in the following three overs. Imtrat Dundalk Dragons struggled to capitalize on their strong start as they continued to lose consecutive wickets. By the 13th over, Imtrat Dundalk Dragons were reduced to 73 for 5, with Dragon Strikers' Katan Kalita taking four crucial wickets. Dragon Strikers maintained pressure on the Imtrat Dundalk Dragons batters, restricting them to striking at a run a ball. Despite Nilesh Patel's spirited knock of 38 runs, Imtrat Dundalk Dragons could only manage to score 125 runs in their allotted 20 overs. In response, Dragon Strikers swiftly chased down the low target. Led by teenager Tenzin Rabgye's half century and supported by a steady knock from Rangjung Mekyo Dorji, Dragon Strikers reached the target with seven overs to spare. I think our team keep it very simple. We just play simple cricket, stick to our basics, and that's the reason why we won today. Right from the group stages, all the boys have been contributing. It's not about individual performance, it was our team performance. Having said that, I think today, in today's game, our fielding, bowling and batting were, they did really good. That's the reason we won. I don't think, like, I would have changed anything. They have played wonderfully. Like, we tried all the options which we had, the bowling options. The batting line actually collapsed. We lost around two, three wickets in a matter of one run. So that was a major setback for my team. Otherwise, the opening partnership was very good. They were around, like, in six overs, they made 34 runs without loss of single wicket. Bhutan Cricket always organizes annually on the basis that it is very critical for the Bhutan cricket to develop, and even for selection purpose, it is very critical. And not only that, I think it gives a platform for our younger players who have no opportunity to play out in any other platform. So I think it serves as a very good platform for the younger players. The winning team took home a cash prize of 300,000 ngultrum, while the runners-up received 120,000 ngultrum. Prizes and trophies were also awarded for the player of the tournament, emerging player of the tournament, best wicket keeper, highest wicket taker, and the highest run scorer. For Tenzin Lodey Gyalsey and Sangay Chozom, this is Sherab Dorji, BBS News. Paro FC forward Kinga Wangchuk's solitary goal was the difference as Bhutan sealed a laboured win in the second match of the FIFA International Friendly tonight. Having won the first match, Bangladesh yet again relied on a defensive approach. While the crowd going impatient as the match headed for a draw, Bhutan's offensive paid off when forward Kinga Wangchuk blasted the ball that kindly fell for him in the 6-yard box in the second half added time. With this, Bhutan and Bangladesh have sealed a win each in this two-match international friendly. In international news, Typhoon Yagi, Asia's most powerful storm this year, was downgraded to a tropical depression on Sunday after wreaking havoc in northern Vietnam, China's Hainan and the Philippines, claiming dozens of lives, according to preliminary reports. News agency Reuters has reported that Vietnam's meteorological agency issued the downgrade today but cautioned about the ongoing risk of flooding and landslides. According to Reuters, yesterday Typhoon Yagi disrupted power supplies and telecommunications in Vietnam's capital, Hanoi, causing extensive flooding, felling thousands of trees and damaging homes. The Vietnamese government said the storm has led to at least three deaths in Hanoi, a city of 8.5 million people, with these figures being preliminary. 14 people have died in Vietnam so far, according to reports, including four from a landslide in a province 100 kilometers south of Hanoi. Conditions allowed for rescue operations to begin only today. Meanwhile, in China, Yagi has claimed the lives of four people on the southern island of Hainan, according to the latest update from local authorities. In the Philippines, the first country Yagi hit after forming last week, the Civil Defense Office raised the death toll to 20 today from 16 yesterday. Reuters reported that 22 people remained missing. According to the Vietnamese government, after Yagi made landfall yesterday afternoon, it triggered waves as high as 4 meters in coastal provinces, leading to extended power and telecommunication outages that have complicated damage assessment. The Vietnamese Meteorological Agency warned of continued risk of flash floods near small rivers and streams and landslides on steep slopes in many places in its northern mountainous areas. Hanoi's Noi Bai International Airport, the busiest in northern Vietnam, reopened today after closing on Saturday morning. Sherab Dorji, BBS News. A reminder of the headlines. His Royal Highness Prince Jigyel Ugyen Wangchuck elected as the Vice President of Olympic Council of Asia. Bhutan Construction and Transport Authority revises taxi and bus fare rates, many not aware about official rates. And Bhutan defeats Bangladesh 1-0 in the last of two FIFA international friendly matches. In the weather forecast from the NCHM, the next 3 days will be partly to mostly cloudy with light rain expected over the country and with isolated moderate rainfall over the southwestern region. Thunderstorms are likely over the isolated places of the country during the same period. Now, following the announcements, we have a documentary on Gyalsung. Do join us. And that is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. See you next time. Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website, www.bbs.bt. Candidates are requested to report to the BBS office as follows: morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. The Royal Monetary Authority of Bhutan invites sealed bids from eligible and qualified bidders for the supply of livery items, supply, installation, commissioning, and testing of network and server. A complete set of bidding documents can be downloaded from www.rma.org.bt, and it must be submitted within 8th of October 2024 before 11 a.m., and it will be opened on the same day at 2 p.m. For further information, please contact the administrative section at 02323111 or extension number 101 during office hours, or you may email at ugyenl@rma.org.bt. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Khorlochhu Hydropower Limited in Tashiantse will be charging the 33 kV line from Korlung substation to dam via Adit 2 on 6th of September 2024 from 9 a.m. and shall be kept charged thereafter. Therefore, the general public is advised to keep themselves and their animals away from the above electrical systems and refrain from any activities leading to the damages of electrical systems. The KHPL shall not be responsible for any mishaps for non-compliance to this notification. Discover Nobu's Bure, where authentic hand-woven clothing meets timeless style. Explore our exclusive collection featuring gos and kiras for traditional elegance with unique patterns and designs. Tegos and wanjus in a variety of colors and designs. Kapnes and rachus for versatile styles suitable for all, and raisins for high-ranking officials, all crafted to perfection. We also offer premium yarns including silk, raw silk, acrylic, them, and pure wool. At Nobu's Bure, we celebrate heritage through masterful craftsmanship and unmatched quality. Whether you're preparing for a special event or enhancing your daily wardrobe, our designs ensure you stand out with grace. Elevate your style, embrace your heritage. Visit us at Karma Khansa Building, second floor, or call in the given numbers. Mr. Phup Dorji, bearing citizenship identity card number 11915001335, 25 years, from Rinchengang of Theso Gewog under Wangdue Phodrang Dzongkhag, has gone missing since 25th of August 2024 at around 11 a.m. During the time of missing, he was wearing black pant and red jacket. Therefore, anyone coming across him may call 77430004. Kuzuzangpo and welcome to Bhutan This Week, our weekly news magazine program with me, Kinzang Lhaden. In our top stories this week, His Majesty the King visits Pemathang Gyalsung Academy in Samdrup Jongkhar ahead of Thursday's Gyalsung launch. Government points to factors beyond 2022 tax revisions for recent vehicle price hike. Nhikachu hydropower plant generates around 514 million ngultrum in revenue since its commissioning in January. His Majesty the King visited Pemathang Gyalsung Academy in Samdrup Jongkhar on Tuesday to inspect the place before the launch of Gyalsung on Thursday. Pemathang in Samdrup Jongkhar is one of four Gyalsung academies spread across the country, together with Khotokha in Wangdue Phodrang, Gyalpozhing in Mongar and Jamtsoling in Samtse. The young men and women who have enrolled as the first cohort have arrived at the academies and are being housed in temporary accommodations. Meanwhile, construction of the main facilities continues unhindered and will be completed next year. During the visit, His Majesty met with the Gyalsups and the team at Pemathang responsible for the running of the program. His Majesty reminded the team that the physical and mental well-being of the Gyalsups will be of paramount importance. His Majesty the King announced the introduction of Gyalsung, Bhutan's national service, during National Day in 2019 as a landmark initiative to empower all Bhutanese youth to become successful, capable citizens and ensure their bright future. Sonam Pem for BBS News. While it is not clear the government will set up youth centres in all districts as pledged during its run-up to the fourth parliamentary elections, the government during the Meet the Press session last week emphasized that with changing times, it has become the government's priority to create enough job opportunities for the youth. The current government committed to achieving full employment by the end of their term. In the next 5 years, around 70,000 graduates are expected to enter the job market. According to the government's pledge, the youth centres will provide various services, including youth employment facilitation, entrepreneurship development, rehabilitation, business incubation, recreational activities, and skills training, among others. According to the National Statistics Bureau's second quarter Labour Force Survey report for 2024, youth unemployment stands at 19.2%. If the youth centres are established, it will benefit us greatly. As I am unemployed, I am personally planning to start a private company. However, I am challenged with financial constraints. ང་ར་གིས་ཨ་ནི་པ་རའི་ཝེཊ་ཀམ་པ་ནི་ཅིག་ཨ་ནི་ཨོ་པན་འབད་ནི་ཨིན་ལགས། ཏེ་འདི་བཟུམ་མའི་གི་ང་བཅས་ན་གཞོན་ཚུ་གི་དོན་ལུ་ཡུཐ་སེན་ཊར་ཟེར་བཙུགས་མི་འདི་གནམ་མེད་ས་མེད། Such youth centres will benefit us greatly. It is because many people are leaving abroad for work. Most youth leave to either get employed or make money to start a business. If the country can provide such opportunities, I think it will stop the trend of Bhutanese youth leaving the country. ཐབས་ཤེས་ཅིག་སྒྲིག་སྟེ་ཨིན་པས་ལགས། ཏེ་ང་བཅས་ར་རྒྱལ་ཁབ་ནང་ལས་ར་དེ་བཟུམ་མའི་གི་གོ་སྐབས་བྱིན་ཚུགས་པ་ཅིན་ཁོང་མར་ཕྱི་ཁར་འགྱོ་མི་ཚུ་ཡང་བཀག་ཐབས་འབད་ཚུགས་པས་ཟེར་ཞུ་དོ་ལགས། The existing 13 youth centers are run by the Ministry of Education and Skills Development. The centers only provide recreational services to youth as of now. Meanwhile, during the Meet the Press session today, the Prime Minister and the Industry, Commerce and Employment Minister said that supporting youth in finding jobs has become increasingly important for the government and that it is the government's key area of focus. ཤེས་རིག་ལྷན་ཁག་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་འདི་བདག་འཛིན་འབད་དོ་ཟེར་ཞུ་ནི། འདི་གི་ཞབས་ཏོག་འདི་ང་བཅས་ན་གཞོན་ཚུ་ལུ་བྱིན་དོ། The existing youth centers have mostly been providing recreational services to youth, additional training and career counseling and programs. With the change in time, our youth need employment opportunities, career support and business incubation. So such services are being focused. ལྟག་སྒོ་ལ་སོགས་པ་བྱིན་ནི་ཨིན་ཀིའུ་བེ་ཤཱན་གྱི་ཞབས་ཏོག་བྱིན་ནི་ཨ་ནི་ཚུ་ལུ་གཙོ་བོ་བསྟེན་དོ་ཟེར་ཞུ་ནི། Employment Service Centers ཟེར། Similarly, our ministry has employment service centers. It is not that we have made the pledge, but creating job opportunities has now become very important and it is our priority. There are five regional offices of the ministry to provide support to youth in regional areas. A program called Youth Employment and Livelihood Program, YELP, has also been established to provide training to interested youth and connect them to employers in the region. གྲོགས་རམ་གྱི་ཏེ་ད་ལས་རིམ་ཅིག་འགོ་བཙུགས་ཏེ་ཡོད། Ministry officials said that as part of the economic stimulus plan, the government has allocated approximately 40 million ngultrum to employment service centers to provide support for youth employment. This is Sonam Yuden for BBS News. The national guideline for patient referral outside Bhutan will be reviewed. However, as of now, it is uncertain when it will be reviewed. During the Meet the Press session, the health minister said this is to address issues related to referral cases and to ensure timely treatment. According to the minister, the government spends at least 700,000 ngultrum for each referral case. According to the health minister, referral cases in Bhutan are determined by the referral committee upon doctor's recommendation when patients cannot be treated within the country. The minister was asked about the government's plans to build capacity of the existing workforce to address late or close to death referrals. To this, the minister said the ministry is planning to establish a strong diagnostic arrangement to improve referral system. མི་སེར་ལུ་ཨ་ནི་སྤུས་ཚད་ཅན་ཅིག་སྦེ་འབད་དགོ་པས་ཟེར་མནོ་སྦེ་འབད་ནི་དེ་གིས་ཏེ་ང་བཅས་ཀྱིས་གཙོ་བོ་འདི་ར་ཏེ་ང་བཅས་ར་གི་ལྕོགས་གྲུབ་ capacity of our healthcare. For a good public healthcare service, we are focusing on healthcare professional capacity building, such as specialization, developing partnerships with international medical institutions, and introducing advanced diagnostic technology. ཨ་ནི་དེ་གུ་ལུ་ཏེ་དེ་ལས་ introducing advanced diagnostic technologies དེ་ཚུ་ནང་ཨ་ནི་སྦེ། The minister added that incidents such as close to death patient referral occur when patients are sent for end-of-life care services, a healthcare provided in the time leading up to a person's death. Such referrals are usually done when the National Referral Hospital is unable to treat them or when they are terminally ill. According to the minister, between 2022 and 2023, close to 2% of referral cases to Kolkata succumbed to illnesses. Some of them were referred for end-of-life care services. However, the minister said 85% of them returned completely cured or with improved health. The minister added that the ministry strengthened the referral committee by appointing a chief and by initiating other plans to improve referral system. ད་ང་བཅས་ཀྱི་ཕྱི་ཁར་ཡོད་པའི་ལགས་མ་ནེམ་དང་འཛོམས་མི་ཀལ་ཀ་ཊ། We have officials overseas, three in Kolkata, two in Vellore, and one in Delhi. We interact with them and discuss how to improve the healthcare services for the referred patients. We are also starting a robust monitoring and evaluation mechanism. གི་མེ་ཀ་ནི་ཛམ་ཅིག་འགོ་བཙུགས་དོ། He added the new mechanism will send either a weekly or monthly report to update the ministry on whether referred patients are receiving required services or not. According to the minister, the ministry spent close to 600 million ngultrum for referral cases between last year and until June this year. Similarly, the government spent more than 500 million ngultrum between 2022 and 2023, and over 200 million ngultrum between 2021 and 2022, and almost 130 million ngultrum between 2020 and 2021 on referral cases. This is Singye Dema for BBS News. During the Meet the Press session, Finance Minister Lekey Dorji said that the recent increase in vehicle prices is not only due to the 2022 tax revisions. A multi-sectoral committee identified other contributing factors such as currency exchange fluctuations, shipping charges, and environmental standards, among others. The committee included representatives from the Royal Monetary Authority, the Department of Trade, the Ministry of Finance, and the Competition and Consumer Affairs Authority. The finance minister highlighted that not all vehicle categories have seen price increase. The committee found that while taxes in one category of buses were decreased by 10%, taxes on vehicles above 1,200 cc were increased and taxes on utility vehicles stayed the same. The multi-sectoral committee found that no taxes have been increased for vehicles below 1,000 cc. However, going by the price in the market for vehicles under 1,200 cc, prices have still surged, ranging between 57,000 to 200,000 ngultrum despite no tax hike. The study team also compared the selling prices of vehicles in 2022 to those currently sold. They found that prices were affected by changes in vehicle models, added features, production costs, insurance, shipping costs, currency fluctuations, and dealer margins. ཨ་ནི་ཨལ་ཊོ་དང་དེ་ལས་ཀི་ཡ་སོ་ནེཊ་དང་དེ་ལས་ཝེ་གོན་ཨར་འདི་ཚུ་མེན་པ་ལགས། ཨ་ནི་འདི་ཚུ་ལུ་ཁྲལ་ང་བཅས་ཀྱིས། Despite no increase in taxes on vehicles below 1,200 cc, three popular brands, Alto K10 998 cc, WagonR 1,147 cc, and Kia Sonet 1,197 cc, saw increase in its price. For the coaster bus, the tax has decreased from 40 to 30%. As per this, the price should actually decrease by 800,000 ngultrum. But if you look at the current price, the price has in fact gone up by nearly 1.9 million ngultrum. As said earlier, this change is due to change in model and features of the car. གོང་འདི་ག་ནི་ཡང་ང་བཅས་ཀྱི་ཁྲལ་འདི་ཚུ་ཡང་ག་ནི་ཡང་སྤྲོ་ར་མ་སྤྲོ་སྔོན་མ་བཟུམ་སྦེ་ར་བཞག་ཡི། The most significant price hikes were seen in popular models like Toyota Hilux and Prado, where non-tax related factors contributed the most to the increase. The study found that while tax hike does affect vehicle prices, other factors often have an even greater impact. ང་བཅས་ཝིན་ཊར་སེ་ཤཱན་ལུ་བཙུགས་ཚུགས་ག་ཟེར་བ་ཅིན། If you ask whether we can put the tax revision for the vehicle during winter parliament session, we just can't take a political decision. We will, of course, be happy to decrease the tax if people are happy, but it could impact the health of our country's economy in long run. ཤུལ་མ་ང་བཅས་རྒྱལ་ཁབ་ལུ་གནམ་མེད་ས་མེད་གནོད་ནི་གི་ཉེན་ཁ་འདུག་པ་ལགས། The finance minister added that the government will look into other factors beyond taxation that are contributing to the vehicle price hike and will implement necessary policy measures to address the issue. He further added that the government is committed to improving public transportation and public services. Samten Dolkar, BBS News. For the 13th Five-Year Plan, the Ministry of Agriculture and Livestock has allocated 5 billion ngultrum to implement fencing technology across all 20 districts, making it the highest budget allocation among all agricultural projects. This initiative aims to reduce crop loss caused by wildlife damage by expanding the current fencing from 87 kilometers to 3,400 kilometers. In 2023, the government installed fencing along 87 kilometers in 19 districts except for Haa. This time, the target is to extend to 3,400 kilometers across all 20 districts. In the first year, the government plans to cover more than 530 kilometers of fencing. This will increase to 1,141 kilometers in the second year, 1,923 kilometers in the third year, and 2,700 kilometers in the fourth year, ultimately reaching 3,487 kilometers by 2029. Every year, wildlife depredation on crops remains a consistent issue, with human-wildlife conflict involved in 19 and 43% of these cases. This conflict is forcing people to abandon their villages and homes. The cost of fencing, which is around 1.5 million ngultrum per kilometer, makes it a significant investment. Nevertheless, in the 13th Five-Year Plan, our target is to protect at least 51,000 acres of farmland. He added that this time the ministry will adopt innovative fencing techniques. This will include both electric fencing and barbed wire fencing. In some areas, chain link fencing will be combined with barbed wire on top. We have established an eligibility criteria for fencing. Farmers with more than 30 acres of farmland will qualify, as the investment required for protecting just 1 or 2 acres is substantial compared to the area being protected. We need to carefully determine the eligibility. Additionally, we also have crop-related criteria where only farmers who grow paddy, maize, potatoes, and vegetables are eligible. Today, farmers leave their land fallow in many parts of the country due to human-wildlife conflicts, and those who continue farming often have to spend sleepless nights guarding their crops. At the moment, we neither have electric fencing nor chain link fencing, but we were told that we will get either of the two very soon. The fencing will benefit us immensely to protect our crops from the wild animals. Today, in absence of fencing, wild boars attack our crops at night and monkeys during the day. We have cultivated on our 30 to 50 acres of land, but our crops have been destroyed and it looks like we won't be able to harvest anything this year. If we receive fencing, we will protect the crops and ensure that the investment is not wasted. This support will also give us an opportunity to make a good living. The government is funding the project with an additional 1.5 billion ngultrum in project-tied assistance from the Indian government. By the end of 2029, the Ministry of Agriculture and Livestock aims to increase agri-food sector's GDP contribution from 31 billion ngultrum to 50 billion ngultrum. Samten Dolkar, BBS News. The Pema Secretariat is building Pema Home in Thimphu to support children in difficult circumstances and those in conflict with the law. Set to open by the end of next month, this facility will provide a dedicated interim shelter, offering a safe space for children. Pema Home aims to address mental health concerns, support survivors of violence, and provide alternative care and adoption options. The Pema Home is designed to act as a stabilization home, addressing the immediate needs of children, including evacuation, psychosocial support, and necessary medical interventions. Dasho Dechen Wangmo, head of the Pema Secretariat, said that this facility is not intended to overlap with existing services such as the Gawaling Home of Renew, which provides long-term shelter. So the objective of Pema Home is to provide that safe haven for that child in difficult circumstances, children in conflict with law, children who are abused, children who are abandoned, children with severe mental health issues. So that home is a transit place where we will stabilize the child socially, physically, and mentally as well. The facility will have designated staff, including matrons and counselors, available round the clock to act as caregivers. The Pema Secretariat will also collaborate with Renew and Kidu Medical Services with on-call doctors and psychiatrists to provide additional support. The PEMA Secretariat is focusing on family intervention to enhance parents' capacity to provide proper child care with the aim of reuniting children with their families once adequate support is given. The head of the secretariat said that there is currently no safe place for children who are removed from unsafe environments by protection officers. The facility, being built by renovating a property in the Changangkha, will accommodate at least 15 children. The secretariat is also undertaking initiatives such as providing diversion and counseling services and working with school counselors, district or Thromde gender and child focal persons, CSOs, and local governments to reach vulnerable children across the country. If you feel that there is a child in distress, there's a child that needs support, we've been saying that please reach out to us. We have a 24/7 hotline, 1010 or 1098. For example, substance use or alcohol, you know, people should refrain from selling those to children, or cigarettes or drugs, because at the end of the day, a child is getting spoiled or the child is getting affected. The Secretariat is also looking at addressing child protection in emergencies at the national level. It plans to develop mechanisms to prevent and respond to violence against children during emergencies such as disasters and pandemics. For Sonam Dendup, this is Kinzang Lhaden, BBS News. Since its commissioning in January, the 118 megawatt Nikachu hydropower plant in Trongsa has already generated approximately 514 million ngultrum in revenue. This was made from over 155 million units of electricity exported to India. Since its commissioning on 25th January, the Nikachu hydropower plant in Trongsa has been exporting electricity to the Power Trading Company of India at a rate of 3.3 ngultrum per unit. This is in accordance with the 25-year power purchase agreement signed between the two countries. The power generated by the Nikachu hydropower plant was first connected to Bhutan's national grid on 18th January. As of last month, the plant has distributed over 38 million units of electricity domestically, earning more than 146 million ngultrum in revenue at the domestic rate of 3.89 ngultrum per unit. This project is implemented by Tangsabji Hydro Energy Limited, the implementing agency of the Nikachu project. Till date, our machine is working fine, and our team is continuously monitoring day and night, and we ensured our machine will work fine. And we are sure Nikachu is going to benefit to our nation. The Nikachu power plant is expected to generate around 491 million units of electricity annually. This is expected to yield an annual revenue of approximately 1.6 billion ngultrum. As for the power generation, so we are left with 2 to 3 months of monsoon season. So we are hoping that if there is rainfall at the upper stream, Pelela, Ragubchi and Chenchibchi area, so we are sure that we are going to achieve our generation target. During the lean months from November to April, the plant is projected to produce approximately 105 million units of electricity. Once this off-peak season ends, the plant anticipates exporting all of its generated power to India. The project was funded by the Asian Development Bank, South Indian Bank, Export-Import Bank of India, and the Druk Green Power Corporation. For Karma Samten Wangdue in Trongsa, this is Kipchu for BBS News. The country is set to have its first private helicopter company called Heli Bhutan with an Airbus H125, a single-engine light utility helicopter expected to arrive in January next year. The company aims to boost connectivity and promote tourism across the country by offering a range of helicopter services. Heli Bhutan is founded by a Bhutanese man along with three foreign individuals from the United States, Germany, and Canada. The company is currently in final phase of obtaining its air operator certificate from the Bhutan Civil Aviation Authority after nearly 5 years of effort to bring the project to fruition. As a foreign direct investment company, Heli Bhutan is funded with 70% of the investment coming from foreign shareholders and the remaining 30% from the Bhutanese partner. The company will provide various services such as scenic tours, passenger transportation, and rescue operations, among others. H125 helicopter is a versatile high-altitude aircraft made in France that can accommodate up to six passengers. The company said their presence will provide another option to people for helicopter services in the country. Moreover, apart from western regions, Heli Bhutan hopes that their services can enhance tourism in other parts of the country as well. We're committed to helping Bhutan in boosting the tourism sector and helping the aviation sector grow. So there's a few ways we see that happening. One is enhancing the connectivity of the country. Two, developing Bhutanese human resources and attracting young talent. And three, also to support His Majesty's vision of the Gelephu Mindfulness City in providing connectivity and infrastructure development. Heli Bhutan said that its safety measures will meet international standards. Currently, the company is hiring two European pilots to join their team. We see a lot of potential in growth in the helicopter industry in Bhutan. We hope to not only fill the void, but also to grow the sector. We have plans to add to our fleet in the near future. The company launched its website today and will be accepting pre-bookings by October this year. Kinzang Lhaden, BBS News. Bhutan is set to host the first ever Bhutan T20 International Men's Quad Series from the 16th to 27th October 2024 in Gelephu Mindfulness City. The tournament will feature national men's teams from Bhutan, Thailand, Maldives and Indonesia competing for the coveted trophy. All matches will take place at the Gelephu International Cricket Ground, promising an exciting series of games for cricket fans in the region. That is all we have for this week. Thank you for joining us. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website www.bbs.bt. Candidates are requested to report to the BBS office as follows. Morning session by 9 a.m., afternoon sessions by 1:30 p.m. For inquiries, contact HR section at 322-600 during office hours. The Royal Monetary Authority of Bhutan invites sealed bids from eligible and qualified bidders for the supply of livery items, supply, installation, commissioning, and testing of network and server. A complete set of bidding documents can be downloaded from www.rma.org.bt and it must be submitted within 8th of October 2024 before 11 a.m. and it will be opened on the same day at 2 p.m. For further information, please contact the administrative section at 02323111 or extension number 101 during office hours, or you may email at ugyenl@rma.org.bt. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Khorlochhu Hydropower Limited in Tashiantse will be charging the 33 kV line from Korlung substation to dam via Adit 2 on 6th of September 2024 from 9 a.m. and shall be kept charged thereafter. Therefore, the general public is advised to keep themselves and their animals away from the above electrical systems and refrain from any activities leading to the damages of electrical systems. The KHPL shall not be responsible for any mishaps for non-compliance to this notification. Discover Nobu's Bure, where authentic hand-woven clothing meets timeless style. Explore our exclusive collection featuring gos and kiras for traditional elegance with unique patterns and designs. Tegos and wanjus in a variety of colors and designs. Kapnes and rachus for versatile styles suitable for all, and raisins for high-ranking officials, all crafted to perfection. We also offer premium yarns including silk, raw silk, acrylic, them, and pure wool. At Nobu's Bure, we celebrate heritage through masterful craftsmanship and unmatched quality. Whether you're preparing for a special event or enhancing your daily wardrobe, our designs ensure you stand out with grace. Elevate your style, embrace your heritage. Visit us at Karma Khansa Building, second floor, or call in the given numbers. Mr. Phup Dorji, bearing citizenship identity card number 11915001335, 25 years, from Rinchekang of Theso Gewog under Wangdue Phodrang Dzongkhag, has gone missing since 25th of August 2024 at around 11 a.m. During the time of missing, he was wearing black pant and red jacket. Therefore, anyone coming across him may call 77430004.